238་དང་སྤ་རོ་ལུ་237་ཤི་ཡོདཔ་ཨིན་མས། སྒོ་ནོར་ལས་ཁུངས་ཀྱིས་སྨན་ཁབ་ལས་རིམ་འདི་ད་རེས་ཀྱི་ཟླ་མཇུག་ཁར་འགོ་འདྲེན་འཐབ་ཚར་བའི་དམིགས་གཏད་བསྐྱེདཔ་ཨིན་མས། ལ་བརྒལ་ཏེ་ལུང་ཕུག་ཆུ་བརྒལ་ཏེ་འདམ་ནང་ལས་ཕར་ཐིམ་རུང་ཡང་ཏེ་སྙིང་རུས་འདི་ཏེ་རི་རབ་ཆེན་པོ་བཟུམ་སྦེ་ཏེ་བསྐྱེད་དེ་གིས་སྦེ་ཏེ་མ་བཏུབ་བཏུབ་སྦེ་ཏེ་སྨན་ཁབ་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མ་ས་དམའ་ས་འབད་བ་ཅིན་ཏེ་ད་ལྟོ་གནམ་བྱཱར་འདི་མཇུག་མ་བསྡུ་ཅིག་ཁར་སྦེ་འབདཝ་ད་ལུ་ཆརཔ་དང་ཉིམ་གིས་སྦེ་ཏེ་དཀའ་སྡུག་ག་དེ་སྦེ་སྦོམ་ཕོག་སྟེ་འབད་ས་ཅིག་རུང་ཏེ་ང་བཅས་ར་ཆ་རོགས་ཚུ་གིས་མ་བཏུབ་བཏུབ་སྦེ་སྨན་ཁབ་ཚུ་སྙིང་རུས་སྦོམ་བསྐྱེད་དེ་སྦེ་རྐྱབ་སྟེ་ཏེ་ད་རེས་གྲུབ་འབྲས་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ནད་གཞི་འདི་ལུ་བརྟེན་ཏེ་སྦེ་རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་ཚུ་ལང་མ་ཚུགས་པའི་གནས་སྟངས་རེ་ཐོན་ཏེ་འབད་རུང་ལས་ཁུངས་ཀྱིས་རྒྱལ་ཁབ་གཞན་ཚུ་ལས་ནང་འདྲེན་འབད་ཆོགཔ་སྦེ་འདུག་ཟེར་ཨིན་མས། ད་ལྟོ་གི་དུས་ལུ་འབད་བ་ཅིན་ནད་གཞི་འདི་ལས་བརྟེན་ཏེ་གིས་སྦེ་ཐོན་སྐྱེད་ལུ་ཐོ་སྦོམ་ཕོག་སྟེ་མེད། ཏེ་ཨིན་དེ་འབད་ས་ཅིག་རུང་ཐོ་སྦོམ་ཕོག་སྟེ་ང་བཅས་ར་མི་སེར་ཚུ་ལུ་ཏེ་ལོངས་སྤྱོད་ནི་གི་དོན་ལུ་མ་ལང་པ་ཅིན་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ཏེ་ད་ནང་འདྲེན་འབད་ནི་གི་ཏེ་འཆར་གཞི་ཚུ་དེ་སྦེ་བརྩམ་འོང་ཟེར་ཞུ་ནི་ལགས། ཧེ་མའི་ཟླཝ་ནང་གཞུང་གིས་ཊར་ཀི་ལས་དངུལ་ཀྲམ་ས་ཡ་2105000་གནས་པའི་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་བཀག་ནི་གི་སྨན་ཁབ་338,000་ལྷགཔ་ཅིག་ཉོ་ཡོདཔ་ཨིན། ཏེ་དུས་ཅི་སྤྱི་ཟླ་དང་པའི་ནང་ནད་གཞི་དེ་བསམ་རྩེ་ལས་སྦེ་ཐོན་པའི་གི་ཤུལ་རྒྱལ་ཁབ་ནང་འཁོད་ལུ་ནོར་སེམས་ཅན་2000་ལྷགཔ་ཅིག་ཤི་ཡོདཔ་མ་ཚད་གཞན་མི་17000་ལྷགཔ་ཅིག་ལུ་གནོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་ཨོ་རྒྱན་རྩེ་རྒེད་འོག་རྒྱ་རི་ཐང་གཡུས་ཚན་ནང་ལུ་གླངམོ་ཆེ་མཚོ་རྒྱལ་ཁྱིམ་གུང་པ་གཉིས་ཀྱིས་བྱ་གཞི་ཨེ་ཀར་1་དེ་ཅིག་མེདཔ་བཏང་སྟེ་ཡོདཔ་ཨིན་མས། ཏེ་མི་སེར་ཚུ་གིས་འབད་བ་ཅིན་གླངམོ་ཆེ་མཚོ་ཡང་དག་ས་དྲོ་པ་ཧ་སག་སྟེ་འོང་ནུག་ཟེར་ཨིན་མས། ད་རུང་མི་ཚུ་གིས་སླབ་མི་ནང་ལུ་བྱ་གཞི་བྱ་དེ་ཚུ་ཏེ་འཚོ་ཞིནམ་ལས་མངགས་ཆོག་ཆོག་སྦེ་ཡོད་ཟེར་ཨིན་མས། ཏེ་གཡུས་ཁ་གི་ཚོགས་པ་གིས་སླབ་མི་ནང་ལུ་ན་ཧིང་ཡང་གླངམོ་ཆེ་ཚུ་འོང་སྟེ་གནོདཔ་བཀལ་ཡི་ཟེར་བཤད་ཅི། བསམ་གྲུབ་ལྗོངས་མཁར་ལུ་རྒྱུན་འགྲུལ་འཐབ་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལབ་རྩ་ཟོར་དང་བསམ་རང་རྒེད་འོག་གི་བར་ན་ཀི་ལོ་མི་ཊར་9་འབད་མི་ལམ་དེ་རྩི་ནག་བཏང་དགོཔ་སྦེ་ཨུ་ཚུགས་བཀལ་དོ་ཡོདཔ་ཨིན་མས། ཏེ་ད་རེས་ལམ་དེ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལམ་དང་ཧོ་ཀ་ཡོད་མི་དང་འདམ་པ་ཚུ་ལས་ཟུར་འགྱོ་དོ་ཡོདཔ་ཨིན་མས། ལམ་དེ་རྒྱལ་ཡོངས་གཞུང་ལམ་ཅིག་སྦེ་སྤྱི་ལོ་2013་ལུ་བསལ་ཡོད་རུང་ཀི་ལོ་མི་ཊར་15་དེ་ཅིག་ལས་བརྒལ་རྩི་ནག་མ་བཏངམ་ཨིན་མས། སྣུམ་འཁོར་བདའ་སྟེ་འགྱོ་མི་ཚུ་ལབ་རྩ་ཟོར་ལས་བསམ་རང་ཁ་ཐུག་འགྱོཝ་ད་ལམ་རག་རོག་བདའ་སྟེ་འགྱོ་དགོཔ་ཨིན་མས། ཏེ་ལམ་གྱི་གནས་སྟངས་སྐྱོ་སུ་སྦེ་ཡོདཔ་ལས་རྒྱུན་འགྲུལ་འཐབ་ད་ལུ་དུས་ཚོད་ཐེབས་དགོཔ་མ་ཚད་སྣུམ་འཁོར་ཚུ་ཡང་མེདཔ་བཏང་དོ་ཡོདཔ་ཨིན་མས། དེ་གུ་ལམ་དེ་རྩི་ནག་མ་བཏང་པར་ཡོདཔ་ལས་གནམ་བྱཱར་གྱི་སྐབས་ཐལཝ་དང་འདམ་པ་ཁོ་ཁོ་སྦེ་ཡོདཔ་མ་ཚད་ཧོ་ཀ་ཚུ་ཡང་ཐོན་དོ་ཡོདཔ་ཨིན་མས། ཏེ་ཀི་ལོ་མི་ཊར་24་འབད་མི་ལམ་དེ་གིས་བསམ་གྲུབ་ཆོས་གླིང་དྲུང་ཁག་དེ་བསམ་རང་རྒེད་འོག་དང་ཆ་མཐུནམ་ཨིན་མས། बर्खामा अब गाडीहरू अब हामी त मार्शल नानीहरू लगाएको छ। ལམ་འདི་གནས་སྟངས་སྐྱོ་དྲགས་སྦེ་ཡོད། ང་བཅས་ཨ་ལུ་ཚུ་མར་ཤལ་སློབ་གྲྭ་ནང་དཔེ་ཆ་ལྟ་དོ་ཡོད་རུང་ལམ་ལེགས་ཤོམ་མེདཔ་ལས་ཁོང་ཆ་ཁྱབ་ཕྱད་པར་ལྷོད་མི་ཚུགས་པས། ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་ལམ་འདི་ནཱ་ཏེ་ར་རྩི་ནག་བཏང་རན། के अरे अब सक्यो, अब लगान चाहिँ राम्रो हुन्थ्यो। ཁག་ཆེ་བ་ལ་ལ་འོང་ནི་ད། ཨུམ་ལམ་ངམ་སུ་ཧེ་ནི། རྩི་ནག་མ་བཏངམ་ལས་ཕར་ཚུར་འགྱོ་མི་ང་བཅས་བཟུམ་ཚུ་ལཱ་ཁག་བཏངམ་མས། གནམ་བྱཱར་ཨ་ལུ་ཚུ་སློབ་གྲྭ་ནང་སྐྱེལ་བར་ཡང་འགྱོ་མ་ཚུགས་པའི་ཁར་གློ་བུར་གྱི་གནས་སྟངས་རེ་ཐོནམ་ད་གནམ་མེད་ས་མེད་ལཱ་ཁག་བཏངམ་མས། ད་རེས་བསམ་གྲུབ་ཆོས་གླིང་ལུ་ལྷོད་ལྷོད་དུས་ཡུན་ཆུ་ཚོད་2་དེ་ཅིག་ར་འགོརཝ་མས། ཏེ་རྩི་ནག་བཏང་ད་པ་ཅིན་དུས་ཡུན་སྐར་མ་30་དེ་ཅིག་ལས་མི་འགོར། 30 minutes optur phanga sekpela ni. Misri ka nangkara gari ba. ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་སྟབས་བདེ་ཏོག་ཏོ་འོང་། སྣུམ་འཁོར་ཚུ་ཡང་མེདཔ་མི་འཐོན་ཨིནམ་མ་ཚད་ཕར་ཚུར་འགྱོཝ་ད་ཡང་འཇམ་ཏོང་ཏོ་འོང་། བདེ་ཏོག་ཏོ་སོང་བག་པོ་ནི་སྟབས་བདེ་ཏོག་ཏོ་ཧེ་ལ་ཞུན་ཆ་ལགས། གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུའི་སྐབས་ལུ་གསུང་གྲོས་གནང་ནུག། ཏེ་བསམ་རང་རྒཔོ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་སུ་སྦེ་ཡོད་མི་དེ་གིས་ཉིན་ལྟར་བཞིན་དུ་རྒྱུན་འགྲུལ་འཐབ་མི་ཚུ་སྟབས་མི་བདེ་བའི་ཁར་ས་སྒ་དང་རྡོག་མ་བཙོང་མི་ཚུ་ལཱ་ཁག་བཏང་དོ་ཡོདཔ་ལས་དཔལ་འབྱོར་གོང་འཕེལ་ལུ་ཡང་ཐོ་ཕོག་དོ་ཟེར་ཨིན་མས། ཧེ་མ་གནམ་ལོ་2013་ནང་རུང་ལགས་JSB་ཟེར་ཧེ་མ་CDCL་གིས་འགོ་བཙུགས་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་བཅུ་ཕྲག་དེ་ཅིག་ཡར་སོང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་བཙུགས་གནང་ད་ནི་འདི་རིན་ར་རིན་ཆི་ནུག་ཟེར། ད་ཤུལ་ལས་ད་དོ་རུང་དེ་བཟུམ་སྦེ་གི་བཙུགས་གནང་མ་བཏང་པ་ཅིན་དོ་རུང་JSB་བཙུགས་ཏེ་གཞུང་ལུ་ད་དེ་བཟུམ་སྦེ་སྟབས་མ་བདེཝ་ཐོན་ནི་མས་ཟེར། ད་ཁེ་ཕན་ལུ་བལྟ་སྟེ་གི་སྦེ་ང་བཅས་ནཱ་ལུ་གྲོས་གཞི་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་གིས་བཀོད་མི་ནང་ལམ་ལྷག་ལུས་འདི་རྩི་ནག་བཏང་དགོ་པའི་སྐོར་ལས་ཁོང་ཆ་ཁྱབ་ཀྱིས་ཧེ་མའི་ལོ་གསུམ་གྱི་རིང་ལུ་གྲོས་འཆར་བཀོད་བཀོད་ས་ཡོད་ཟེར་ཨིན་མས། ཨིན་རུང་མ་དངུལ་ལང་མ་ཚུགསཔ་ལས་བརྟེན་ཏེ་གྲོས་འཆར་འདི་ངོས་ལེན་གནང་མ་བཏུབ་ཟེར་བཤད་ཅི། ད་རུང་ཡིག་ཚང་གིས་འབད་བ་ཅིན་ཧེ་མའི་ལོ་ཚུ་ནང་ལམ་འདི་བདའ་སྟེ་སྣུམ་འཁོར་ཆེ་བ་རྒྱུན་འགྲུལ་འཐབ་མི་ཡར་སེང་འགྱོ་སྟེ་ཡོདཔ་ལས་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་ཏེ་ཡོད་ཟེར་ཨིན་མས། ཏེ་ཡིག་ཚང་དེ་གིས་ལོ་ལྔ་འཆར་གཞི་13པའི་ནང་ལུ་ཡང་ལམ་དེ་རྩི་ནག་བཏང་ནི་གི་གྲོས་འཆར་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འགེབས་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི། རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི། ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་ཕྱྭ་ཁུག་གཡང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་4གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་གོ་གནས་གསརཔ་བཀོད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་སྐྱེ་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ། ཞབས་ཏོག་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་མཐའ་འཁོར་གནས་སྟངས་དང་ས་གཞིའི་འགྱུར་འགྲོས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ས་གནས་གཞུང་གི་དབང་འཛིན་ཚུ་གིས་ངོས་འཛིན་འབད་ཡོད་པའི་ས་གོ་ཚུ་ནང་རྐྱངམ་གཅིག་རང་སོའི་ཕྱགས་སྙིགས་ཚུ་བཀོ་ཆོག་ཟེར་ཨིན་མས། དེ་བཟུམ་སྦེ་ར་ཕྱགས་སྙིགས་ལས་བརྟེན་མི་དང་མཐའ་འཁོར་གནས་སྟངས་ལུ་གནོད་ཉེན་སྦོམ་ཡོདཔ་ཤེས་ཞིནམ་ལས་ཕྱགས་སྙིགས་ག་བཟུམ་འབད་རུང་བཀོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ངོས་འཛིན་འབད་ཡོད་པའི་ས་གོ་ལས་བརྒལ་གཞན་ཁར་ཕྱགས་སྙིགས་བཀོ་བ་ཅིན་ཁྲིམས་འགལ་ཨིནམ་ལས་འདི་དང་འཁྲིལ་བའི་སྒྲིག་གཞི་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་ཨིན་མས། དེ་འབདཝ་ལས་ང་བཅས་ར་འབྲུག་མི་ཨིན་པའི་ངོ་རྟགས་དང་ཁྱད་ཆོས་བཟང་པོ་ཚུ་གསལ་སྟོན་འབད་དེ་རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་སེལ་ཐབས་ལུ་མཉམ་འབྲེལ་འབད་གེ་ཟེར་ཞུ་བ་འབདཝ་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་གི་སྤྱི་ཚེས་21ལས་འགོ་བཙུགས་སྤང་སྦིས་ས་གི་ཕྱགས་སྙིགས་བླུགས་ས་གི་ས་གོ་འདི་ཤར་པ་རྒེད་འོག་བྱི་ཤི་ཁ་ས་གོ་ནང་ལུ་སྤོ་ནི་ཨིནམ་ད་ད་ལས་ཕར་རུལ་བཏུབ་པའི་གི་ཕྱགས་སྙིགས་དང་རུལ་མ་བཏུབ་པའི་གི་ཕྱགས་སྙིགས་ཚུ་སོ་སོ་སྦེ་བསྡུ་ནིའི་ལམ་ལུགས་ཚུ་ཡང་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་རང་སོའི་མཐའ་འཁོར་ཚུ་ཧིང་སངས་ས་སྦེ་བཞག་ཐབས་ལུ་མི་མང་ཡོངས་དང་ཚོང་ལས་བཙུགས་ཏེ་སློབ་གྲྭ་ཁག་དེ་ལས་འབྲེལ་ཡོད་ཡིག་ཚང་ཚུ་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཚུ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲུག་གི་ཕྱགས་སྙིགས་འཛིན་སྐྱོང་གི་ཁྲིམས་ལུགས་2012དང་2016ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་འཇའ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་བཙོང་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེམ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་ བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལཝ་ཨིན། ཏེ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་རྡོར་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ལས་སྲསམ་ཅིག་སྐུ་འཁྲུངས་ཡི། མི་དབང་མངའ་བདག་རིན་པོ་ཆེ་གིས་ཀརྨ་ཡོན་ཏན་ལུ་འབུ་རས་དམརཔོ་དང་དམག་སྡེ་གི་འགོ་དཔོན་17ལུ་གོ་གནས་ཡར་སེང་དེ་ལས་ནང་ཧིང་རྒཔོ་ལུ་དར་དང་གཟིམ་དཔོན་འོགམ་གསརཔ་ཅིག་བསྐོ་བཞག་གནང་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ལས་སྲསམ་ཅིག་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་6པའི་25་སྤྱི་ཟླ་འདི་གི་སྤྱི་ཚེས་9གི་ཚེ་གླིང་ག་ནང་ཕོ་བྲང་ནང་ལུ་སྦེ་སྐུ་འཁྲུངས་ནུག། རྒྱལ་པོའི་སྲསམ་མཆོག་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྲས་སྲས་ཆུང་ཤོས་དང་སྲསམ་དང་པ་ཨིན་མས། མི་དབང་རྒྱལ་བཙུན་རྣམ་གཉིས་ཀྱིས་དྲུང་འཚོ་དང་སྨན་གཡོགམ་ཚུ་རྩིས་ཏེ་སྦེ་གསོ་བའི་གི་སྡེ་ཚན་དང་གཞུང་གྲྭ་ཚང་གི་སྐུ་རིམ་སྒྲུབ་གནང་མི་དེ་ལས་ལེགས་སྨོན་ཕུལ་མི་ག་ར་ལུ་དགའ་ཚོར་ཡོད་ཟེར་གསུངས་གནང་ནུག། སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་དེ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་ཆེ་མཐོ་གི་འགོ་དཔོན་ཚུ་གིས་སྤྱི་ཟླ་འདི་གི་སྤྱི་ཚེས་9གི་ཚེ་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ལས་ རྒྱལ་པོའི་སྲསམོ་སྐུ་འཁྲུངས་པའི་གི་འཁྲུངས་སྐར་བརྩི་སྲུང་ཞུ་ནི་གི་དོན་ལུ་སྨོན་ལམ་དང་དཀར་མེ་ཚུ་ཕུལ་གནང་ཡི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཡང་རྒྱལ་པོའི་སྲསམོ་སྐུ་འཁྲུངས་པའི་གི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་སྨོན་ལམ་དང་དཀར་མེ་ཚུ་ཕུལ་གནང་ནུག། སྐྱབས་རྗེ་རིན་པོ་ཆེ་གིས་མི་དབང་མངའ་བདག་རྒྱལ་པོའི་གི་སྲསམོ་སྐུ་འཁྲུངས་པའི་གི་དགའ་སྟོན་རྟེན་འབྲེལ་ལུ་དམིགས་ཏེ་སྤྱི་ཚེས་11གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་མི་མང་ལུ་སངས་རྒྱས་འོད་དཔག་མེད་ཀྱི་དབང་གནང་ཡོདཔ་ཨིན། གཞུང་གྲྭ་ཚང་དང་འཁྲིལཝ་ད་ལུ་སྐྱབས་རྗེ་མཆོག་གིས་དབང་འདི་འགོ་དང་པ་གནངམ་ཨིནམ་ད་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་སྲསམོ་སྐུ་འཁྲུངས་པའི་གི་མཇུག་བསྡུ་ལུ་སྦེ་གཞུང་གྲྭ་ཚང་གིས་རྒྱལ་འཛིན་འཁྲུངས་སྐར་ཚོགས་ཆུང་དང་མཉམ་འབྲེལ་འབད་དེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཉིནམ་གཉིས་ཀྱི་རིང་ལུ་སྐུ་རིམ་ཚུ་གནང་ཡོདཔ་ཨིན། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་གི་དགའ་སྟོན་དང་འབྲེལ་ཏེ་སྦེ་སྐྱབས་རྗེ་རིན་པོ་ཆེ་གིས་དགེ་སློང་སྐྱེས་ལོ་65ལོན་ཏེ་སྦེ་ཟུར་བཞུགས་མི་ཚུ་གི་མཐུན་རྐྱེན་གྱི་དཀའ་ངལ་སེལ་ཐབས་ལུ་ཞལ་འདེབས་དངུལ་ཀྲམ་ས་ཡ་10གནང་ཡོདཔ་ཨིན། ད་རུང་སྐྱབས་རྗེ་མཆོག་གིས་དགེ་ལེགས་ཕུག་གི་ཁྲོམ་གྱི་སྦོ་ལོགས་ཁར་ས་ཆ་ཨེ་ཀར་5ནང་ལུ་སྨན་ཤིང་སྐྱེད་ཚལ་བཟོ་ཡོད་མི་དེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་སྤྲོད་པའི་གི་བཀའ་ཤོག་ཅིག་ཡང་གནང་ཡི། ཏེ་སྨན་ཤིང་སྐྱེད་ཚལ་གྱི་ས་ཆ་དེ་ཡང་སྐྱབས་རྗེ་མཆོག་ལུ་ནང་ཚན་གཉིས་ཀྱིས་ཕུལ་ཡོདཔ་ད་སྐྱེད་ཚལ་གླིང་ག་བཟོ་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་16འགྲོ་སོང་བཏང་ནུག། ང་བཅས་ར་གྲྭ་ཚང་ནང་ལུ་ཏེ་ད་རྒན་རྒས་ཆ་ཁྱབ་ཏེ་ལོ་རྒས་པའི་སྒང་ལས་ཏེ་བདག་འཛིན་འཐབ་མི་མིན་ནུག་བལྟ་མི་མིན་ནུག། དེ་གི་མཐུན་རྐྱེན་འདི་ཐེབས་ཅིག་སྦེ་ར་ཏེ་གྲྭ་ཚང་གིས་ཆ་རོགས་མཛད་དགོ་པས་ཟེར་ཏེ་ཨ་ནི་གི་མ་རྩ་གཞི་བཙུགས་བཟུམ་ཅིག་འབད་ཞིན་ན་ཏེ་སྐྱབས་རྗེ་རྡོ་རྗེ་འཆང་གི་ཞབས་ས་ལས་ཏེ་མ་དངུལ་རྒན་རྒས་ཚུ་གི་དོན་ལུ་མ་དངུལ་གཞི་བཙུགས་ཏེ་འབུམ་100ཅིག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་སྒང་དགེ་ལེགས་ཕུག་ལུ་ཏེ་ཁོང་རྒན་རྒས་གཉིས་འབད་མི་ཅིག་གིས་ཏེ་ཁོང་ར་ཚོགས་བསགས་སྒྲིབ་སྦྱང་སྦེ་སྐྱབས་རྗེ་རྡོ་རྗེ་འཆང་ལུ་ས་ཨེ་ཀར་5ཕུལ་ནུག་པ་ལགས། ཏེ་ཨ་ནི་ཏེ་སྐྱབས་རྗེ་རྡོ་རྗེ་འཆང་གིས་ད་དེ་ཁར་ལུ་ཁག་ཆེ་ཤོས་འདི་ང་བཅས་ར་རྒྱལ་ཁབ་ཀྱི་ནདཔ་བཅོས་ཁུག་རྐྱབ་ནི་ནང་ལུ་དྲུང་འཚོ་དང་སྨན་ཏེ་དེ་བཟུམ་སྦེ་སྨན་གྱི་ཏེ་རིག་པ་འདི་ཚུ་ཨིན་མས་པ་ལགས། སྐྱབས་རྗེ་ལུ་ཕུལ་མི་གི་ས་ཨེ་ཀར་5འདི་ཏེ་སྨན་ཤིང་གི་དེ་ཚུ་བཙུགས་ཞིན་ན་ཏེ་སྨན་གྱི་ལྡུམ་ར་ཅིག་སྦེ་བཟོ་ནི་ཨིན་ཟེར་ཐུགས་བཞེད་གནང་སྟེ་སྦེ་བཞུགས། ཏེ་གཞུང་གི་ཁ་ཐུག་ལས་ཆ་རོགས་མཛད་དེ་སྦེ་ཏེ་ད་མར་ལུ་ཏེ་སྨན་གྱི་ལྡུམ་ར་ཅིག་བཟོ་སྦེ་ཡོད་མི་འདི་ཏེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་ཏེ་སྦེ་གནང་ཡི་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་12ཀྱི་ཚེ་བཀྲ་ཤིས་ཆོས་རྫོང་ནང་སྦེ་ཀརྨ་ཡོན་ཏན་ལུ་དཔོན་གཉིས་བཀལ་མི་དར་རྒྱས་འབུ་རས་དམརཔོ་དང་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེ་དེ་ལས་རྒྱལ་པོའི་སྐུ་སྲུང་དམག་སྡེ་ཚུ་ནང་ལས་འགོ་དཔོན་17ལུ་གོ་གནས་ཡར་སེང་གནང་ཡི། ད་རུང་མི་དབང་མཆོག་གིས་ན་ཧིང་རྒཔོ་ལུ་དར་གནང་ཡོདཔ་མ་ཚད་གཟིམ་དཔོན་འོགམ་གསརཔ་ཅིག་ཡང་བསྐོ་བཞག་གནང་ཡོདཔ་ཨིན། དྲག་ཤོས་ཀརྨ་ཡོན་ཏན་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་ལྕོགས་གྲུབ་འཛིན་སྐྱོང་ཡིག་ཚང་གི་འགོ་འཛིན་ཨིན་མས། ཁོ་གིས་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་དྲག་པོའི་དམག་སྡེ་གི་མངོན་མཐོའི་བཀོད་དཔོན་སྤྱི་ཁྱབ་འབདཝ་ལས་རྒྱལ་གཞུང་བསྟན་སྲུང་དམག་སྡེའི་འགོ་དཔོན་10དང་རྒྱལ་པོའི་སྐུ་སྲུང་དམག་སྡེའི་འགོ་དཔོན་གཅིག་དེ་ལས་རྒྱལ་གཞུང་འབྲུག་གི་འགག་སྡེའི་འགོ་དཔོན་དྲུག་ལུ་དམག་སྲིད་འོག་མ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ཡོདཔ་ཨིན། རྒྱལ་པོའི་གཟིམ་དཔོན་ཡིག་ཚང་ནང་བདག་སྐྱོང་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ཀ་ཀ་འདི་གཟིམ་དཔོན་འོགམ་སྦེ་བསྐོ་བཞག་གནང་ཡི། རྒྱལ་པོའི་གཟིམ་དཔོན་ཡིག་ཚང་ནང་ཕྱག་མ་ཞུ་བའི་ཧེ་མ་ཁོ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་འཆར་གཞི་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ཁག་ན་ཧིང་རྒེད་འོག་གི་རྒཔོ་གསརཔ་ཀི་ལེ་རྒྱལ་མཚན་ལུ་ཡང་དར་གནང་ཡོདཔ་ཨིན། རྒཔོ་གསརཔ་འདི་ཡང་ཧེ་མའི་རྒཔོ་འདི་དགོངསམ་ཞུ་བའི་ཤུལ་མ་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་17ལུ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ནུག། ཏེ་མི་སེར་ཚུ་གི་ཕན་བདེ་ལུ་ས་གནས་གཞུང་ཚུ་ཁག་ཆེཝ་ཨིནམ་ཐུགས་ཁར་བསྣམས་ཏེ་མི་དབང་མངའ་བདག་རིན་པོ་ཆེ་གིས་རྒཔོ་ཚུ་ལུ་དར་འདི་མི་དབང་མཆོག་ཁོ་ར་གིས་ར་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མངལ་སྒོ་གི་ཀེན་སར་འདི་བཀག་ཐབས་འབད་ཚུགས་པའི་གི་ནད་གཞི་ཅིག་ཨིན་རུང་འབྲུག་པའི་ཨམ་སྲུ་ཚུ་ལུ་ནད་གཞི་ཁྱབ་ཆེ་ཤོས་འདི་ར་མངལ་སྒོ་གི་ཀེན་སར་འདི་ཐོབ་དོ་ཡོདཔ་ཨིན་མས། ཏེ་སྤྱི་ལོ་2030ལུ་འབྲུག་རྒྱལ་ཁབ་ནང་ལུ་ནད་གཞི་འདི་རྩ་མེད་བཏང་ནི་གི་དོན་ལུ་གསོ་བའི་ལྷན་ཁག་གིས་ཐིམ་ཕུག་ལུ་སྦེ་རྒྱལ་སྤྱིའི་ཀེན་སར་གྱི་གྲོས་འཛོམས་ཚོགས་ཡོདཔ་ཨིན། ཞལ་འཛོམས་འདི་ཡང་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། ཞལ་འཛོམས་ཀྱི་སྐབས་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་མངལ་སྒོའི་ཀེན་སར་འདི་བཀག་ཐབས་འབད་ཚུགས་པའི་ནད་གཞི་ཅིག་ཨིནམ་སྦེ་གསུངས་ཡི། དེ་གིས་སྦེ་ཨམ་སྲུ་ཚུ་ལུ་ནད་གཞི་འདི་མེདཔ་སྦེ་བཞག་ནི་གི་དོན་ལུ་ག་ར་གིས་མཉམ་འབྲེལ་འབད་དགོཔ་འདི་ཁག་ཆེ་ཟེར་ཨིན་མས། ཏེ་འབྲུག་ལུ་ཨམ་སྲུ་སྐྱེས་ལོ་15ལས་44གི་བར་ན་འབད་མི་ཚུ་ལུ་ཤི་རྐྱེན་བྱུང་མི་གི་གནད་དོན་མཐོ་ཤོས་འདི་ར་མངལ་སྒོའི་ཀེན་སར་འདི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་རྒྱལ་སྤྱི་ནང་ལུ་ཡང་ཨམ་སྲུ་ལོ་ཚད་དེ་ཅིག་ཁར་འབད་མི་མང་ཤོས་ཅིག་ལུ་ར་ནད་གཞི་འདི་ཐོབ་དོ་ཡོདཔ་སྦེ་སྙན་ཞུ་འབད་ནུག། ཏེ་སྤྱི་ལོ་2022ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་གསལ་བསྒྲགས་འབད་མི་དང་འཁྲིལཝ་ད་སྤྱི་ལོ་2021ལུ་འཛམ་གླིང་ནང་ཨམ་སྲུ་འབུམ་གསུམ་དང་སྟོང་ཕྲག་40ལྷགཔ་ཅིག་མངལ་སྒོའི་ཀེན་སར་ལུ་བརྟེན་ཤི་རྐྱེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་ལོ་ལྟར་བཞིན་དུ་ར་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་སྤྱི་ལོ་2030ལས་ནད་གཞི་ཐོབ་མི་འདི་འབུམ་བདུན་ལུ་ལྷོད་ནི་བཟུམ་ཅིག་ཡོདཔ་སྦེ་ཚོད་རྩིས་བཏོན་ཏེ་འདུག། ཨིན་རུང་ལོ་བཞི་གི་ཧེ་མ་འབྲུག་རྒྱལ་ཁབ་ཀྱིས་འཛམ་གླིང་གསོ་བའི་ཚོགས་པའི་བཀོད་ཁྱབ་ཞལ་འཛོམས་ཐེངས་144པའི་ནང་འབྲུག་གི་ཧོངས་ལས་མངལ་སྒོའི་ཀེན་སར་འདི་རྩ་མེད་བཏང་ནི་སྦེ་ཁས་བླངས་འབད་ནུག། ཏེ་ཁས་བླངས་འདི་འགྲུབ་ནི་གི་དོན་ལས་གསོ་བའི་ལྷན་ཁག་གིས་རྒྱལ་ཡོངས་མངལ་སྒོའི་བརྟག་དཔྱད་ལས་རིམ་དང་ནད་གཞི་འདི་གི་སྨན་ཁབ་རྐྱབ་ནི་དེ་ལས་སྨན་བཅོས་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། This is historic because it was also during this period in 2020, Bhutan introduced. སྤྱི་ལོ་2020ལས་འབྲུག་ལུ་མངལ་སྒོའི་ཀེན་སར་གྱི་དོན་ལུ་ཕོ་སྐྱེས་ཚུ་ལུ་ཡང་སྨན་ཁབ་རྐྱབ་ནི་འགོ་བཙུགས་ཡི། དེ་གིས་སྦེ་ད་རེས་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལུ་སྨན་ཁབ་ཀྱི་ཁྱབ་ཚད་འདི་བརྒྱ་ཆ་97རྐྱབ་མི་འདི་ཁྱབ་ཚད་མཐོ་ཤོས་ཅིག་ཨིན། ཏེ་འཛམ་གླིང་ནང་ལུ་འོང་འབབ་བར་མ་འབད་མི་རྒྱལ་ཁབ་ཀྱི་གྲས་ལས་ཕོ་སྐྱེས་ཚུ་ལུ་ཡང་ནད་གཞི་འདི་གི་སྨན་ཁབ་རྐྱབ་མི་འདི་འབྲུག་རྒྱལ་ཁབ་རྐྱངམ་ཅིག་ཨིན། The world where we have introduced HPV vaccines for boys as well. མངལ་སྒོའི་ཀེན་སར་རྩ་མེད་བཏང་ནི་གི་ཁས་བླངས་འདི་འགྲུབ་ནིའི་དོན་ལུ་ད་རེས་ཀྱི་ཞལ་འཛོམས་འདི་ནང་ལུ་གསོ་བའི་མཁས་མཆོག་དང་སྲིད་བྱུས་བརྩམ་མི་དེ་ལས་ཞིབ་འཚོལ་འབད་མི་དང་མི་སྡེའི་འགོ་ཁྲིདཔ་དེ་བཟུམ་སྦེ་ནདཔ་ཚུ་གཅིག་ཁར་འཛོམས་ཡོདཔ་ཨིན་མས། This is a disease that no women should. ཨམ་སྲུ་ཚུ་ནད་གཞི་འདི་གིས་དཀའ་ངལ་བྱུང་བཅུག་ནི་མི་འོང་། དེ་བཟུམ་སྦེ་ཨམ་སྲུ་གཅིག་ར་ནད་གཞི་འདི་གིས་ཤི་བཅུག་ནི་མི་འོང་། ང་བཅས་ཀྱི་ཁས་བླངས་ཨིནམ་ད་ཁས་བླངས་འདི་སྤྱི་ལོ་2030གི་ནང་འཁོད་ག་དེ་འབད་རུང་འགྲུབ་ཚུགསཔ་སྦེ་འབད་ནི་ཨིན། ཁས་བླངས་འདི་འགྲུབ་ནི་གི་དོན་ལུ་ང་བཅས་ཀྱིས་ལོ་ཨ་རྟག་ར་དེ་བཟུམ་གྱི་ཞལ་འཛོམས་ཚོགས་ཏེ་མཉམ་རུབ་ཀྱི་སྒོ་ལས་ལཱ་འབད་ནི་སྦེ་ཨིན། How we can collectively work towards it. ནད་གཞི་འདི་ཨམ་སྲུ་རྐྱངམ་གཅིག་གི་ནད་གཞི་མེནམ་ལས་ཞལ་འཛོམས་འདི་ཚོགས་པའི་སྐབས་ཁས་བླངས་འདི་འགྲུབ་ནིའི་དོན་ལུ་མི་ག་ར་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་གསུང་གྲོས་བྱུང་ནུག། We have to educate our people. ང་བཅས་ཀྱིས་ཨམ་སྲུ་རྐྱངམ་གཅིག་གིས་མ་དོ་བར་མི་ག་ར་ལུ་གོ་བརྡ་སྤྲོད་དགོ། ནད་གཞི་འདི་ཨམ་སྲུ་ཚུ་ལུ་ཐོབ་རུང་ཕོ་སྐྱེས་ཡང་འདི་ནང་ལུ་གྲལ་ཁར་གཏོགས་དོ། འདི་གིས་སྦེ་ང་བཅས་ག་ར་མཉམ་རུབ་ཀྱི་སྒོ་ལས་ནད་གཞི་འདི་ག་དེ་སྦེ་བཀག་ནི་ཨིན་ན་བལྟ་དགོཔ་ཨིན། We must look at how we can prevent this disease. Bhutan's journey in combating cervical cancer and the ongoing efforts to eliminate the disease. ཏེ་ཞལ་འཛོམས་ཀྱི་སྐབས་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་འབྲུག་གི་ཧོངས་ལས་མངལ་སྒོའི་ཀེན་སར་རྩ་མེད་བཏང་ནི་གི་ཀི་དེབ་ཅིག་ཡང་གསར་བཏོན་མཛད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྩོད་དཔོན་ཡོངས་ཁྱབ་ལུང་བསྟན་སྒྲུབ་བརྒྱུད་དེ་ཡིག་ཚང་ནང་ལས་དགོངས་ཞུ་བཏང་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལུ་གྲོས་ཐག་འདི་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གི་བཅའ་ཁྲིམས་དང་འཁྲིལ་ཏེ་སྦེ་རང་དབང་གི་ཚོགས་ཆུང་ཅིག་གཞི་བཙུགས་འབད་མི་འདི་གིས་ཞིབ་དཔྱད་དང་རྒྱབ་སྣོན་འབད་མི་དང་བསྟུན་ཏེ་སྦེ་ཨིན་ཟེར་བཀོད་ནུག། རང་དབང་གི་ཚོགས་ཆུང་འདི་ཡང་རྩོད་དཔོན་ཡོངས་ཁྱབ་དེ་སྨྱོ་རྫས་དང་འབྲེལ་བའི་གི་རྩོད་གཞི་ཅིག་ནང་འབྲེལ་བ་ཡོད་མི་དང་ཆེ་མཐོ་ཁྲིམས་ཀྱི་འདུན་ས་གི་ཁྲིམས་ཁྲི་དང་པ་ལས་འཁྲུན་ཆོད་བསྒྱུར་བཅོས་མཛད་མི་དེ་ལས་མཛད་མི་ནང་ལུ་འབྲེལ་བ་ཡོད་མི་གི་ཐད་ཁར་ལུ་ཞིབ་དཔྱད་འབད་ནི་གི་དོན་ལུ་ཧེ་མ་གི་ཟླཝ་གི་སྤྱི་ཚེས་23ལུ་གཞི་བཙུགས་འབད་ནུག། ཏེ་ཞིབ་དཔྱད་ཀྱི་སྙན་ཞུ་འདི་སྤྱི་ཚེས་8ཀྱི་ཚེ་བློན་ཆེན་བློ་གྲོས་ཚེ་རིང་ལུ་ཕུལ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་འདི་ཁྲིམས་ཀྱི་རིང་ལུགས་དང་དྲང་ཁྲིམས་གོང་ལུ་བཀུར་ཏེ་སྦེ་མི་སེར་ཚུ་ལུ་ཐོབ་དབང་ཉེན་སྲུང་འབད་མི་དྲང་ཁྲིམས་ཀྱི་གཙུག་སྡེ་གཙོ་བོ་ཅིག་ཨིན་ཟེར་ཨིན་མས། ད་རུང་བློན་ཆེན་དང་འཁྲིལཝ་ད་ལུ་དྲང་བདེན་གྱི་གནད་དོན་ནང་ལུ་སྟབས་མ་བདེཝ་རེ་ཐོན་པ་ཅིན་དེ་ལུ་ངོས་ལེན་འབད་ནི་གི་ས་གོ་ར་མེདཔ་ཨིན་མས། མི་ཌལ་ཨིསཊ་ལུ་ལཱ་འབད་མི་འབྲུགཔ་ཚུ་གི་ཕན་བདེ་དང་དངུལ་འབྲེལ་གྱི་གནས་སྟངས་སྒྲིང་སྒྲིང་བཟོ་ནི་གི་དོན་ལུ་ལཱ་གཡོག་དང་ཚོང་ལས་ལས་ཁུངས་ཀྱིས་ཁོང་ཆ་ཁྱབ་ཀྱི་དོན་ལུ་དངུལ་ཕོགས་དམའ་ཤོས་ཀྱི་ཚད་གཞི་ཡར་སེང་འབད་ནིའི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། དེ་འབདཝ་ལས་སང་ཕོད་ལས་འགོ་བཙུགས་ཏེ་ཕྱི་རྒྱལ་གཡོག་སྤྲོད་ལས་སྡེ་ཚུ་བརྒྱུད་དེ་སྦེ་མི་ཌལ་ཨིསཊ་ལུ་ལཱ་འབད་བར་འགྱོ་མི་ཚུ་གིས་དངུལ་ཕོགས་ཉུང་ཤོས་དངུལ་ཀྲམ་སྟོང་ཕྲག་41གི་རྩིས་ཐོབ་ནི་ཨིན་མས། ཨིན་རུང་དངུལ་ཕོགས་ཀྱི་ཚད་གཞི་ཡར་སེང་འདི་ད་རེས་མི་ཌལ་ཨིསཊ་ལུ་ལཱ་འབད་བའི་སྒང་ཡོད་མི་ཚུ་ལུ་མི་ཐོབ་ནི་ཨིན་མས། དངུལ་ཕོགས་ཀྱི་ཚད་གཞི་ཡར་སེང་འདི་ཡང་ཧེ་མ་སྤྱི་ལོ་2018ལུ་ཚད་གཞི་མང་ཤོས་དངུལ་ཀྲམ་སྟོང་ཕྲག་30སྦེ་བཟོ་ཡོད་མི་གུ་ལས་ཡར་སེང་འབད་ནི་སྦེ་ཨིན་མས། དེ་ཡང་ལཱ་གཡོག་དང་ཚོང་ལས་ལས་ཁུངས་ཀྱིས་ཞིབ་འཇུག་ཅིག་འགོ་འདྲེན་འཐབ་ཡོད་མི་གི་སྙན་ཞུ་དང་ཕྱི་རྒྱལ་ལུ་ལཱ་འབད་མི་ཚུ་ལས་བསམ་ལེན་བསྡུ་ཡོད་མི་ཚུ་གུ་གཞི་བཞག་སྟེ་ཨིན་མས། ད་རུང་ལས་ཁུངས་ཀྱིས་བཀོད་མི་ནང་ཚད་གཞི་ཡར་སེང་འབད་དགོ་མི་དེ་ཡང་ནད་ཡམས་ཀོ་བིཌ་19གི་ཤུགས་ལས་འཛམ་གླིང་ནང་ལུ་གོང་ཚད་ཡར་འཕར་འགྱོ་མི་གི་གནས་སྟངས་གུ་གཞི་བཞག་སྟེ་ཨིན་མས། ནད་ཡམས་དེ་གིས་འཛམ་གླིང་ནང་ར་འཚོ་བའི་འགྲོ་སོང་ཡར་སེང་འགྱོ་བཅུག་སྟེ་ཡོདཔ་ཨིན། ལཱ་གཡོག་དང་ཚོང་ལས་ལས་ཁུངས་ཀྱིས་བཀོད་མི་ནང་གནད་དོན་དེ་གི་སྐོར་ལས་ཐོ་བཀོད་འབད་དེ་ཡོད་པའི་འབྲུག་གི་ཕྱི་རྒྱལ་གཡོག་སྤྲོད་ལས་སྡེ་ཚུ་ལུ་བརྡ་ལན་འབད་དེ་ཡོད་ཟེར་ཨིནམ་ད་དེ་ནང་ལུ་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་གི་ལཱ་གཡོག་བྱིན་མི་ཚུ་གིས་དངུལ་ཕོགས་ཀྱི་ཚད་གཞི་ཡར་སེང་དེ་ལུ་གནས་དགོཔ་ཁག་ཆེཝ་སྦེ་བཀོད་དེ་ཡོད་ཟེར་ཨིན་མས། ད་རུང་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་དངུལ་ཕོགས་མང་ཤོས་ཀྱི་ཚད་གཞི་ཡར་སེང་དེ་སང་ཕོད་སྤྱི་ཟླ་དང་པ་ལས་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་གཡོག་གི་ས་སྟོང་ལྷོད་མི་ཚུ་ལུ་ཐོབ་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལུ་ལཱ་འབད་མི་ཚུ་ལུ་དངུལ་འབྲེལ་གྱི་གནས་སྟངས་སྒྲིང་སྒྲིང་དང་ལཱ་གཡོག་འདི་ལུ་བསམ་པ་བཟོ་ནིའི་དོན་ལུ་དམིགས་གཏད་བསྐྱེད་དེ་ཨིན་མས། ཏེ་ལས་ཁུངས་འདི་གི་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2013ལས་ཚུར་འབྲུགཔ་སྟོང་ཕྲག་བདུན་མ་ལམ་ཅིག་གིས་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་ལཱ་ཚུ་འབད་དེ་སྦེ་ཡོདཔ་ཨིན་མས། ད་རེས་འབྲུགཔ་སྟོང་ཕྲག་ཕྱེད་དང་གསུམ་དེ་ཅིག་ཀུ་ཝེཊ་དང་ཀ་ཊར་དེ་ལས་UAE་དང་བྷ་རེན་ཨོ་མཱན་རྒྱལ་ཁབ་ཚུ་ནང་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། དྲན་དྲག་ལས་འགུལ་གྱིས་ལོ་གཅིག་གི་རིང་ལུ་ཁོང་གི་ལས་འགུལ་མང་ཤོས་ཅིག་ར་འབྲུག་པའི་ཁག་འབགཔ་ཚུ་ལུ་བྱིན་ནི་ཨིན་མས། འདི་གི་དོན་ལུ་སྤྱི་ཚེས་8ཀྱི་ཚེ་དྲན་དྲག་ལས་འགུལ་དང་འབྲུག་བཟོ་སྐྲུན་ཚོགས་པ་གཉིས་ཀྱི་བར་ན་ལུ་གན་རྒྱ་གུ་མཚན་རྟགས་བཀོད་ནུག། ཏེ་འབྲུག་གི་བཟོ་སྐྲུན་ཚོགས་པའི་གི་གཙོ་འཛིན་གྱིས་སླབ་མི་ནང་ལུ་གན་རྒྱ་འདི་གིས་སྦེ་ཁག་འབགཔ་ཆུང་ཀུ་ཚུ་ལུ་ལཱ་ལེ་ཤ་ཐོབ་ནི་ལུ་ཕན་ཐོགས་འབྱུང་ཟེར་ཨིན་མས། ལས་སྡེ་གཉིས་ཀྱི་བར་ན་གན་རྒྱ་གུ་མཚན་རྟགས་བཀོད་མི་དེ་གིས་འབྲུག་ལུ་ཡོད་མི་དྲན་དྲག་ལས་འགུལ་གྱི་ལཱ་ཚུ་འབྲུག་པའི་ཁག་འབགཔ་ཚུ་གིས་འབད་ནི་གི་གོ་སྐབས་ཐོབ་ནི་ཨིན་མས། ད་རུང་ལས་སྡེ་གཉིས་ཀྱི་བར་ན་གནས་སྐབས་བརྗེ་སོར་འབད་ནི་དང་གནས་ཚད་ཅན་གྱི་བྱ་སྒོའི་ལམ་ལུགས་དང་འཁྲིལ་ནི་དེ་ལས་ལས་འགུལ་གྱི་ས་གོ་ནང་འཕྲོད་བསྟེན་དང་ཉེན་སྲུང་གི་ཐབས་ལམ་ཡོདཔ་སྦེ་བཟོ་ནི་དང་ལཱ་ཚུ་དུས་ཚོད་ཁར་སྤུས་ཚད་ཅན་སྦེ་བཟོ་ནི་ནང་དམིགས་གཏད་བསྐྱེདཔ་ཨིན་མས། ང་བཅས་དྲན་དྲག་དང་གཅིག་ཁར་ལུ་ཏེ་ཁོང་གི་ལཱ་ཡོད་མི་འདི་ཚུ་ཏེ་ང་བཅས་འབྲུག་གི་ཁག་འབགཔ་ལུ་ཆེ་བ་ཆུང་བ་ག་ར་ལུ་ཏེ་གོ་སྐབས་ཤོར་ཉམས་སྦེ་ནཱ་ལས་ཕར་གནང་ནི་སྦེ་ཁོང་གིས་ཁ་བཟེད་དེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རེས་འབྲུག་ལུ་ཁག་འབགཔ་སྟོང་ཕྲག་གསུམ་ལྷགཔ་ཅིག་ཡོདཔ་ད་ཁག་འབགཔ་ཚུ་གིས་སླབ་མི་ནང་ད་ལས་ཕར་ཁོང་ལུ་ལཱ་གི་གོ་སྐབས་ལེ་ཤ་ཐོབ་ཚུགས་ནི་མས་ཟེར་བཤད་ཅི། ད་ལྟོ་ཚུན་ཚོད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ལམ་རྒྱ་སྐྱེད་ཀྱི་ལཱ་འབད་རུང་གཞུང་ལམ་གྱི་ལཱ་མང་ཆེ་བ་ཅིག་བརྒྱ་ཆ་ལས་90དེ་ཅིག་དྲན་དྲག་གིས་འབད་དེ་ནུག་པ་ལགས། ཏེ་དྲན་དྲག་གི་ཁ་ཐུག་ལས་དུས་ཅི་ང་བཅས་ར་ནཱ་འབྲུག་བཟོ་སྐྲུན་ཚོགས་པ་ལུ་ཁོང་གི་ཁ་ཐུག་ལས་ང་བཅས་ཆིངས་ཡིག་གན་རྒྱ་གུ་ཏེ་ཕྱག་རྟགས་གནང་མི་དེ་གིས་ཏེ་ཨ་ནི་ཕྱག་རྟགས་དང་འཁྲིལ་ཏེ་ལག་ལེན་འཐབ་ཚུགས་པ་ཅིན་ང་བཅས་ཁག་འབགཔ་ཆ་མཉམ་གྱིས་ར་ཏེ་གཞུང་ལས་རྐྱངམ་ཅིག་ལཱ་ཐོབ་སྟེ་སྒུག་མ་སྡོད་པར་འབད་ཞིན་ན་ཏེ་ང་བཅས་ཨ་ནི་དྲན་དྲག་ལས་འགུལ་ཁ་ཐུག་ལས་ང་བཅས་ལུ་ལཱ་ཏེ་ཤོར་ཉམས་སྦེ་བགོ་བཤའ་རྐྱབ་གནང་ནི་ཨིན་པས། ཨ་ནི་འབད་བ་ཅིན་ང་བཅས་ཁག་འབགཔ་ཆ་མཉམ་ལུ་ལཱ་མ་ཐོབ་པའི་དཀའ་ངལ་འདི་སེལ་ཚུགས་ནི་མས། ད་ལྟོ་ཚུན་ཚོད་ང་བཅས་འབྲུག་པའི་ཁག་འབགཔ་ད་བརྒྱ་ཆ་ལས་བྱས་པ་བརྒྱ་ཆ་གཅིག་གཉིས་དེ་ཅིག་གིས་འབད་དེ་ར་སྡོད་ནུག་པ་ལགས། དེ་འབདཝ་ད་མང་ཆེ་བ་ཅིག་གིས་མ་འབད། ད་ནཱ་ལས་ཕར་ང་བཅས་འབྲུག་བཟོ་སྐྲུན་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་སྦེ་ཏེ་ལྷག་པར་དུ་ཁག་འབགཔ་ཆ་མཉམ་དང་ལྷག་པར་དུ་ང་བཅས་འབྲུག་བཟོ་སྐྲུན་ཚོགས་པ་གི་འཐུས་མི་འདི་ཚུ་ལུ་འདི་ཕན་སྦོམ་སྦེ་ར་ཐོགས་ནི་མས་ཟེར་ལགས། ང་བཅས་འབྲུག་གཞུང་གིས་ཧེ་མ་ལས་ར་ང་བཅས་ལུ་གནམ་མེད་ས་མེད་ཁག་འབགཔ་འདི་ཚུ་ལུ་གནང་གནང་ཡི་ལགས། ལཱ་འབདཝ་ད་ང་བཅས་ཁག་འབགཔ་མང་ནི་འདི་གིས་མ་པ་ར་ལཱ་ཐོབ་མི་ཚུགས་པས་ལགས། ག་ར་ཨ་ནི་ཚབ་མི་ཚུགས་པས་ལགས། ཏེ་ད་རིས་ལས་དྲན་དྲག་གིས་ད་ང་བཅས་ཁག་འབགཔ་འདི་ཚུ་ལུ་གོ་སྐབས་གནང་ནི་མས་པ་ལགས་ལཱ་འདི་ཚུ། ཏེ་ཨ་ནི་འབད་བ་ཅིན་ང་བཅས་ག་ར་ཁག་འབགཔ་འདི་ཚུ་ལཱ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལཱ་ཐོབ་ནི་གི་ད་ཨ་ནི་ཚུ་གོ་སྐབས་ཐོབ་ནི་མས་ཟེར་ཞུ་ནི་ལགས། ནཱ་ལས་ཕར་ཏེ་ག་ཅི་འགྱུར་བ་འབད་དགོཔ་རུང་ག་ཅི་འབད་ནི་གི་འབད་རུང་ཏེ་དྲན་དྲག་གིས་ང་བཅས་ལུ་ང་བཅས་དང་གཅིག་ཁར་ཏེ་མཐུན་འབྲེལ་གནང་སྦེ་སྦེ་ཏེ་འབྲུག་བཟོ་སྐྲུན་ཚོགས་པ་དང་གཅིག་ཁར་ལུ་ཏེ་གནམ་མེད་ས་མེད་རྒྱབ་སྐྱོར་གནང་ནི་སྦེ་ཁས་བཞེས་ཡི་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་གན་རྒྱ་དེ་དང་འཁྲིལ་བ་ཅིན་གན་ཡིག་དེ་ལས་སྡེ་གཉིས་ཀྱིས་ཆ་མེད་མ་བཏང་པ་ཅིན་ལོ་གཅིག་གི་རིང་གནས་དགོཔ་སྦེ་ཨིན་མས། ཏེ་འབྲུག་བཟོ་སྐྲུན་ཚོགས་པ་གིས་འབྲུག་བཟོ་སྐྲུན་གྱི་འགྲེམས་སྟོན་ཐེངས་ལྔ་པ་དེ་ཡང་ཁ་ཙ་ལས་འགོ་བཙུགས་ནུག། འགྲེམས་སྟོན་དེ་ནང་བཟོ་སྐྲུན་འབད་མི་དང་བཀྲམ་སྤེལ་འབད་མི་96གིས་ཁོང་རའི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་འདི་སྐྱེ་ལྡན་རིགས་སྣ་འབུལ་དྲགས་སྦེ་ཡོད་པའི་རྒྱལ་ཁབ་ཅིག་འབདཝ་ལས་ནང་འཁོད་ཀྱི་ཐག་རིང་བཟོ་བཀོད་འབད་མི་ཚུ་གིས་འབྲུག་ལུ་ཡོད་པའི་གི་བྱ་དང་ཕྱེམ་ལ་དེ་ལས་གཞན་མི་སེམས་ཅན་དང་ཤིང་སྣ་གི་ཕྲ་ཚུ་བཟོ་བཀོད་འབད་དེ་འཐག་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་Inspired by Birds and Butterflies of Bhutan ཟེར་འབྲུག་པའི་གི་ཐག་རིས་ཚུ་གསལ་སྟོན་འབད་ནི་གི་ལས་འགུལ་སྦོམ་ཅིག་གི་ཆ་ཤས་ཨིན་མས། ཐག་རིས་འདི་ཚུ་ཡང་ནངས་པ་གནངས་ཚེ་ཐིམ་ཕུག་ལུ་སྦེ་གྱོན་ཆས་འགྲེམས་སྟོན་སྦོམ་ཅིག་འགོ་འདྲེན་འཐབ་པའི་གི་སྐབས་ལུ་འགྲེམས་སྟོན་འབད་ནི་ཨིན་མས། ཏེ་འདི་གི་དོན་ལུ་ད་རིས་ཤར་ཕྱོགས་ཁ་ཐུག་ལས་བཟོ་བཀོད་འབད་མི་དང་ཐག་འཐག་མི་ཚུ་གིས་ལྷུན་རྩེ་གོང་མ་ལུ་སྦེ་ཉིནམ་གཅིག་ཐམ་གྱི་རིང་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ཨ་ནི་ཨམ་སྲུ་ཆ་ཁྱབ་ཀྱི་དོན་ལུ་འབྲུག་པའི་རི་དྭགས་སེམས་ཅན་དང་ཤིང་སྣ་ཚུ་གུ་གཞི་བཞག་སྟེ་ཐག་འཐག་མི་འདི་འགོ་དང་པ་ཨིན་མས། ཏེ་ཁོང་ཆ་ཁྱབ་ཀྱིས་གོ་ལ་བཟོ་བཀོད་འབད་མི་ཚུ་དང་གཅིག་ཁར་མཉམ་འབྲེལ་འབད་ཞིནམ་ལས་རྒྱལ་ཡོངས་ཀྱི་ཕྱེམ་ལ་Ludlow's Bhutan Swallowtail དང་གླངམོ་ཆེ་དེ་ལས་གཞན་མི་རབས་ཆད་ནིའི་ཉེན་ཁ་ཡོད་པའི་སེམས་ཅན་དང་ཤིང་སྣ་ཚུ་གོ་ལའི་ཕྲ་ནང་བཙུགས་ཏེ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཐག་འདི་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ལས་བཟོ་ཡོད་མི་རང་བཞིན་གྱི་ཚོས་ཚུ་ལག་ལེན་འཐབ་སྟེ་འཐག་དོ་ཡོདཔ་ཨིན་མས། ནེ་ཅུ་རལ་ཌའི་སླབ་མི་འདི་ཚུ་ཏེ་ཧ་ཅང་ཅིག་གོ་དགོ་མ་གཏོགས་འབད་འབདཝ་ར་མེད། ཏེ་ད་ལྟོ་འབད་བ་ཅིན་ཨེགསི་པི་རི་ཡེནསི་གསརཔ་ཅིག་མས། ཊེ་ནིང་མ་འབད་མི་སོ་སོ་ལེ་ཤ་འོང་པ་ཁོང་མ་ལུ། སོ་ཁོང་འདི་ཚུ་ལུ་ཡང་ཨ་ཙི་རེ་ག་དེ་སྦེ་འབད་དགོཔ་ཨིན་ན་འདི་ཚུ་དེ་ལས་ག་ཅི་ར་ཚང་དགོཔ་ཨིན་ན་ག་དེམ་ཅིག་བོའིལ་འབད་དགོཔ་འདི་ཚུ་གི་ཌུ་རེ་ཤཱན་ཡང་ཧ་ལམ་འདུག་པ། སོ་ཨ་ནི་འདི་ཚུ་ཡང་ཨ་ཙི་རེ་སྦེ་ང་ནོཊ་འབད་བཞག་མི་འདི་ཚུ་རོགས་ལུ་སླབ་ཅིན་ཨ་ནི་སྦེ། ང་ར་ཐགས་འཐག་སྟེ་ལོ་ལེ་ཤ་ཡར་སོང་ཡི། ཧེ་མ་ང་བཅས་ཀྱིས་ཚོང་ཚུ་ཉོ་སྟེ་ར་རྐྱབ་སྡོད་ཡི། ཨིན་རུང་ད་ལས་ཕར་ང་བཅས་ར་གཡུས་ཁ་ལས་ཐོབ་མི་དགོཔ་དང་རྟ་མགོ་གི་པགས་ཀོ་ཚུ་ལག་ལེན་འཐབ་སྟེ་ཚོས་བཏོན་བཏུབ་ཨིནམ་ཧ་གོ་ཡོདཔ་ལས་དེ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ལྟ་བཤལ་པ་འདི་ཚུ་འདི་མང་ཤོས་ར་ཁོང་མ་ནང་ལུ་བྱོན་མས་པ་ཁོང་། ཨ་ནི་འབདཝ་ད་ལུ་ཁོང་ལྟ་བཤལ་པ་ཤུགས་སྦེ་ར་ང་བཅས་ནང་ལུ་ཨ་ནི་ད་ག་ཅི་སྨོ་སྤྲོ་བ་ལེན་སྦེ་འོང་ནི་གི་གོ་སྐབས་སྦོམ་ཅིག་ར་ཐོབ་མས། ད་ད་རེས་ནངས་པ་འབད་བ་ཅིན་ང་བཅས་ར་གི་ཨ་ནི་ད་ཨ་ནི་ག་ཅི་སྨོ་ད་ང་བཅས་ར་གི་སེམས་ཅན་ལ་མེན་སྨོ། ཨ་ནི་འདི་ཚུ་འདི་ད་ཉམས་སུ་ཤུགས་སྦེ་ར་ལང་ཚུགས་ནི་མས། ག་ཅི་སྦེ་སླབ་པ་ཅིན་ཏེ་ཁོང་གིས་མ་མཐོང་མི་འདི་ཚུ་ང་བཅས་ཨ་ནི་དཀྱིལ་ར་གུ་བཙུགས་སྦེ་མེ་ཏོག་འཐུ་སྦེ་བཏང་པའི་སྒང་ལས་འདི་ཁོང་ལུ་སྤྲོ་བ་མ་འདྲཝ་ཅིག་སྦེ་ཏེ་ཕར་ཚུར་བཙོང་ནི་གི་ཐད་ཁར་སོངམ་འདི་འབད་རུང་ཨ་ཙི་ཁོང་ལུ་སྤྲོ་བ་ལེན་ཏེ་བཙོང་ཡང་ཚུགས་ནི་མས། ཁོང་ཌི་ཛའིན་གྱི་ཨ་ནི་བཟུམ་སྟོན་བྱིན། ཁོང་གིས་སྟོན་མ་བྱིན་པ་ཅིན་ང་བཅས་ཀྱིས་ཏེ་ག་དེ་སྦེ་བཙུགས་ན་ཤེས་མི་ཤེས་ནི་མས། ཏེ་ཁོང་གིས་སྟོན་བྱིན་ཞིནམ་ལས་ང་བཅས་རིག་པ་གསརཔ་ཐོབ་ཅི། ཁོང་གོ་ལ་གི་བཟོ་བཀོད་འབད་མི་ཚུ་གིས་ཡང་བཟོ་བཀོད་ཀྱི་གནས་སྐབས་གསརཔ་སྟོན་ནུག། ཏེ་ཉིནམ་10གྱི་སྦྱོང་བརྡར་དང་འབྲེལ་བཟོ་བཀོད་འབད་མི་དང་ཐགས་འཐག་མི་ཚུ་གིས་ཁོང་མ་ལུ་སྦེ་རྒྱུན་ཆད་ཀྱི་འགྲེམས་སྟོན་ཅིག་ནང་ལུ་ཡང་གྲལ་ཁར་གཏོགས་ནུག། My collection is called The Metamorphosis. I was initially inspired by the butterflies. I do love butterflies for their ང་གིས་ཐགས་རིས་ཚུ་ལུ་རང་བཞིན་འགྱུར་བ་ཟེར་སླབ་ཨིན། ང་ལུ་དང་པ་ར་ཕྱེམ་ལ་ཚུ་ལས་སེམས་ཤུགས་ཐོབ་ཅི། ང་བཅས་ཀྱིས་འབད་མི་ལཱ་འདི་གིས་སྐྱེ་ལྡན་རིགས་ནང་ལུ་ཕན་ནུས་སྦོམ་སྦེ་ཡོད་ཟེར་མི་འདི་ང་བཅས་ག་ར་གིས་ཧ་གོ་དགོཔ་ཨིན། ད་རེས་ཀྱི་ཐགས་རིས་འདི་ཚུ་ཁོང་མ་ལུ་སྦེ་ཐགས་འཐག་མི་ཚུ་དང་གཅིག་ཁར་བཟོ་ཡོདཔ་ཨིན། And for the motif, this is the inspiration from the butterflies. So my muse is a swallowtail butterflies. Our theme is like Bhutan biodiversity la. So I'm ང་བཅས་ཀྱི་བརྗོད་དོན་འདི་ཡང་འབྲུག་གི་སྐྱེ་ལྡན་རིགས་སྣ་ཟེར་བཞག་སྟེ་ཡོདཔ་ལས་ང་གིས་ཤིང་སྣ་དང་སེམས་ཅན་ཚུ་གི་སྐོར་ལས་ལཱ་འབད་དོ། ཏེ་ང་ར་སྐྱེ་ལྡན་རིགས་སྣ་གུ་ལཱ་འབད་མི་ཅིག་ཨིནམ་ལས་བཟོ་བཀོད་ཚུ་གི་གཞི་འདི་ཡང་ལྗང་ཁུ་སྦེ་བཞག་སྟེ་སངས་རྒྱས་ཤ་མུ་དང་ཙན་དན་དང་ལྕམ་ཤིང་དེ་ལས་རྩྭ་ཚུ་ལག་ལེན་འཐབ་སྟེ་ཡོད། So I have included Sanghi Shamu and cypress, willow tree. ལས་འགུལ་འདི་ཡང་རྒྱལ་འཛིན་ཐགས་རིག་སློབ་སྡེ་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་འདི་ལུ་མ་དངུལ་རྒྱབ་སྐྱོར་འདི་ལྟ་བཤལ་ལས་ཁུངས་ཀྱི་འོག་ལུ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱི་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་གྱིས་འབདཝ་ཨིན་མས། སྦྱོང་བརྡར་འདི་གི་ཤུལ་ལས་ལས་འགུལ་འདི་གིས་སྤྱི་ཟླ་11པའི་ནང་རྒྱལ་འཛིན་ཐགས་རིག་སློབ་སྡེ་ནང་སྦེ་འགོ་འདྲེན་འཐབ་ནི་ཨིན་མི་རྒྱུན་ཆད་འགྲེམས་སྟོན་གྱི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་བྱུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་ བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུལ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1་དང་ཟླཝ་4་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་ཅོམ་ཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེད་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་མཐའ་འཁོར་གནས་སྟངས་དང་ས་གཞིའི་འགྱུར་འགྲོས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ས་གནས་གཞུང་གི་དབང་འཛིན་ཚུ་གིས་ངོས་འཛིན་འབད་ཡོད་པའི་ས་གོ་ཚུ་ནང་རྐྱངམ་ཅིག་རང་སོའི་ཕྱགས་སྙིགས་ཚུ་བཀོ་ཆོག་ཟེར་མས། དེ་བཟུམ་སྦེ་ར་ཕྱགས་སྙིགས་ལས་བརྟེན་མི་དང་མཐའ་འཁོར་གནས་སྟངས་ལུ་གནོད་ཉེན་སྦོམ་ཡོདཔ་ཤེས་ཞིནམ་ལས་ཕྱགས་སྙིགས་ག་བཟུམ་འབད་རུང་བཀོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ངོས་འཛིན་འབད་ཡོད་པའི་ས་གོ་ལས་བརྒལ་གཞན་ཁར་ཕྱགས་སྙིགས་བཀོ་བ་ཅིན་ཁྲིམས་འགལ་ཨིནམ་ལས་འདི་དང་འཁྲིལ་བའི་སྒྲིག་གཞི་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། དེ་འབདཝ་ལས་ང་བཅས་ར་འབྲུག་མི་ཨིན་པའི་ངོ་རྟགས་དང་ཁྱད་ཆོས་བཟང་པོ་ཚུ་གསལ་སྟོན་འབད་དེ་རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་སེལ་ཐབས་ལུ་མཉམ་འབྲེལ་འབད་གེ་ཟེར་ཞུ་བ་འབདཝ་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་གི་སྤྱི་ཚེས་21ལས་འགོ་བཙུགས་སྤང་སྦིས་ས་གི་ཕྱགས་སྙིགས་བླུགས་ས་གི་ས་གོ་འདི་ཤར་པ་རྒེད་འོག་བྱི་ཤི་ཁ་ས་གོ་ནང་ལུ་སྤོ་ནི་ཨིནམ་ད་ད་ལས་ཕར་རུལ་བཏུབ་པའི་གི་ཕྱགས་སྙིགས་དང་རུལ་མ་བཏུབ་པའི་གི་ཕྱགས་སྙིགས་ཚུ་སོ་སོ་སྦེ་བསྡུ་ནིའི་ལམ་ལུགས་ཚུ་ཡང་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་རང་སོའི་མཐའ་འཁོར་ཚུ་ཧིང་སངས་ས་སྦེ་བཞག་ཐབས་ལུ་མི་མང་ཡོངས་དང་ཚོང་ལས་བཙུགས་ཏེ་སློབ་གྲྭ་ཁག་དེ་ལས་འབྲེལ་ཡོད་ཡིག་ཚང་ཚུ་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་གོང་འཁོད་གནད་དོན་ཚུ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲུག་གི་ཕྱགས་སྙིགས་འཛིན་སྐྱོང་གི་ཁྲིམས་ལུགས་2012དང་2016ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོང་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིས་ཊམ་དང་VHF Motorola repeater equipment དེ་ལས་2-tier AC སིས་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་བའི་ གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་གནས་ཚུལ་རྒྱང་སྒྲོག་ཞུ་གེ། དང་པ་ར་གནས་ཚུལ་གཙོ་དོན། སྒོ་ནོར་ལས་ཁུངས་ཀྱིས་ད་ལྟོ་ཚུན་ཚོད་ཉེན་ཁ་ཆེ་སུ་སྦེ་ཡོད་མི་ནོར་བརྒྱ་ཆ་60་ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོ་གི་ནད་གཞི་བཀག་ནི་གི་སྨན་ཁབ་རྐྱབ་ཚར་ཏེ་ཡོདཔ་ཨིན་མས། ད་རེས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་འགོ་དང་པ་སྨན་ཡུམ་ཚུ་དང་ཏེ་སློབ་ཕྲུག་ཚུ་གི་དོན་ལུ་ཧའི་ཕི་ཌེ་ལི་ཊི་སི་མུ་ལེ་ཊར་ཟེར་མི་སྨན་བཅོས་འབད་ཐངས་ཚུ་འགྲེམས་སྟོན་འབད་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། སྒོ་ནོར་ལས་ཁུངས་ཀྱིས་རྒྱལ་ཡོངས་ཀྱི་གནས་ཚད་ཁར་ལུ་ནོར་ཚུ་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོ་གི་ནད་གཞི་བཀག་ནི་གི་དོན་ལས་སྨན་ཁབ་རྐྱབ་མི་དང་བསྟུན་ཏེ་ད་ལྟོ་ཚུན་ཚོད་ཉེན་ཁ་ཆེ་སུ་སྦེ་ཡོད་མི་ནོར་བརྒྱ་ཆ་60་ལྷགཔ་ཅིག་ལུ་སྨན་ཁབ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ནད་གཞི་ཐོབ་ནི་གི་ཉེན་ཁ་ཡོད་མི་སེམས་ཅན་295,095་མ་ལངམ་ཅིག་ཡོད་ས་ལས་སྡེ་ཚན་དེ་ཚུ་གིས་སེམས་ཅན193,093་ལྷགཔ་ཅིག་ལུ་ཁབ་རྐྱབ་ཚར་ནུག། སྨན་ཁབ་ལས་རིམ་དེ་ནང་སྒོ་ནོར་གྱི་དྲུང་འཚོ་དང་སྒོ་ནོར་ཐོན་སྐྱེད་འགོ་དཔོན་དེ་ལས་བརྟག་དཔྱད་ཁང་གི་འགོ་དཔོན་ཚུ་བརྩིས་ཏེ་འགོ་དཔོན་250་ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཁ་ཙ་ཚུན་ཚོད་སྡེ་ཚན་དེ་ཚུ་གིས་རྒེད་འོག་186་བསྐོར་ཚར་ཏེ་ཡོདཔ་ཨིན་མས། ཏེ་སྡེ་ཚན་དེ་ཚུ་གིས་རྒྱལ་ཁབ་ཀྱི་ས་གནས་སྒར་ཁ་སྒེར་ཁུག་ཡོད་ཚད་ཅིག་ནང་ནོར་དང་ལ་ནོར་ག་ར་ལུ་སྨན་ཁབ་རྐྱབ་ཚུགས་ནི་གི་དོན་ལུ་རི་དང་བྱག་ནགས་ཚལ་དང་ཚལ་མ་ཚུ་བདའ་སྟེ་ཉིན་གྲངས་ལས་བཅད་དེ་ལམ་འགྱོ་དོ་ཡོདཔ་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་སྨན་ཁབ་མཐོ་ཤོས་ར་བཀྲ་ཤིས་སྒང་ལུ་སེམས་ཅན་19000་མ་ལངམ་ཅིག་ལུ་རྐྱབ་སྟེ་ཡོད་མི་དེ་ཨིནམ་ད་དེ་གི་འོག་ལས་ར་བསམ་རྩེ་དང་དབང་འདུས་ཕོ་བྲང་རྫོང་ཁག་ཚུ་ནང་རྐྱབ་ནུག། ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་དེ་ལས་བརྟེན་ཏེ་སྦེ་ནོར་སེམས་ཅན་མཐོ་ཤོས་ར་ཐིམ་ཕུག་ལུ་678་ཤི་སྟེ་ཡོདཔ་ད་དེ་གི་འོག་ལས་ར་རྩི་རང་ལུ་238་དང་སྤ་རོ་ལུ་237་ཤི་ཡོདཔ་ཨིན་མས། སྒོ་ནོར་ལས་ཁུངས་ཀྱིས་སྨན་ཁབ་ལས་རིམ་འདི་ད་རེས་ཀྱི་ཟླ་མཇུག་ཁར་འགོ་འདྲེན་འཐབ་ཚར་བའི་དམིགས་གཏད་བསྐྱེདཔ་ཨིན་མས། ལ་བརྒལ་ཏེ་ལུང་ཕུག་ཆུ་བརྒལ་ཏེ་འདམ་ནང་ལས་ཕར་ཐིམ་རུང་ཡང་ཏེ་སྙིང་རུས་འདི་ཏེ་རི་རབ་ཆེན་པོ་བཟུམ་སྦེ་ཏེ་བསྐྱེད་དེ་གིས་སྦེ་ཏེ་མ་བཏུབ་བཏུབ་སྦེ་ཏེ་སྨན་ཁབ་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མ་བསམ་མ་ས་འབད་བ་ཅིན་ཏེ་ད་ལྟོ་གནམ་བྱཱར་འདི་མཇུག་མ་བསྡུ་ཅིག་ཁར་སྦེ་འབདཝ་ད་ལུ་ཆརཔ་དང་ཉིམ་གིས་སྦེ་ཏེ་དཀའ་སྡུག་ག་དེ་སྦེ་སྦོམ་ཕོག་སྟེ་འབད་ས་ཅིག་རུང་ཏེ་ང་བཅས་ར་ཆ་རོགས་ཚུ་གིས་མ་བཏུབ་བཏུབ་སྦེ་སྨན་ཁབ་ཚུ་སྙིང་རུས་སྦོམ་བསྐྱེད་དེ་སྦེ་རྐྱབ་སྟེ་ཏེ་ད་རེས་གྲུབ་འབྲས་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ནད་གཞི་དེ་ལུ་བརྟེན་ཏེ་སྦེ་རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་ཚུ་ལང་མ་ཚུགས་པའི་གནས་སྟངས་རེ་ཐོན་ཏེ་འབད་རུང་ལས་ཁུངས་ཀྱིས་རྒྱལ་ཁབ་གཞན་ཚུ་ལས་ནང་འདྲེན་འབད་ཆོགཔ་སྦེ་སྡོད་ཡོད་ཟེར་ཨིན་མས། ད་ལྟོ་གི་དུས་ལུ་འབད་བ་ཅིན་ནད་གཞི་འདི་ལས་བརྟེན་ཏེ་གིས་སྦེ་ཐོན་སྐྱེད་ལུ་ཐོ་སྦོམ་ཕོག་སྟེ་མེད། ཏེ་ཨིན་དེ་འབད་ས་ཅིག་རུང་ཐོ་སྦོམ་ཕོག་སྟེ་ང་བཅས་ར་མི་སེར་ཚུ་ལུ་ཏེ་ལོངས་སྤྱོད་ནི་གི་དོན་ལུ་མ་ལང་པ་ཅིན་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ཏེ་ད་ནང་འདྲེན་འབད་ནི་གི་ ཏེ་འཆར་གཞི་ཚུ་དེ་སྦེ་བརྩམ་འོང་ཟེར་ཞུ་ནི་ལགས། ཧེ་མའི་ཟླཝ་ནང་གཞུང་གིས་ཊར་ཀི་ལས་དངུལ་ཀྲམ་ས་ཡ་2105000གནས་པའི་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་བཀག་ནི་གི་སྨན་ཁབ་338,000ལྷགཔ་ཅིག་ཉོ་ཡོདཔ་ཨིན། ཏེ་དུས་ཅི་སྤྱི་ཟླ་དང་པའི་ནང་ནད་གཞི་དེ་བསམ་རྩེ་ལས་སྦེ་ཐོན་པའི་གི་ཤུལ་རྒྱལ་ཁབ་ནང་འཁོད་ལུ་ནོར་སེམས་ཅན་2000ལྷགཔ་ཅིག་ཤི་ཡོདཔ་མ་ཚད་གཞན་མི་17000ལྷགཔ་ཅིག་ལུ་གནོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་ཨོ་རྒྱན་རྩེ་རྒེད་འོག་རྒྱ་རི་ཐང་གཡུས་ཚན་ནང་ལུ་གླངམོ་ཆེ་མཚོ་རྒྱལ་ཁྱིམ་གུང་པ་204་ཨེ་ཀར་1་དེ་ཅིག་མེདཔ་བཏང་སྟེ་ཡོདཔ་ཨིན་མས། ཏེ་མི་སེར་ཚུ་གིས་འབད་བ་ཅིན་གླངམོ་ཆེ་ཚུ་ཡང་དག་ས་དྲོ་པ་ཧ་སག་སྟེ་འོང་ནུག་ཟེར་ཨིན་མས། ད་རུང་མི་ཚུ་གིས་སླབ་མི་ནང་ལུ་བྱ་དེ་ཚུ་འཚོ་སྟེ་མངར་ཆོག་ཆོག་སྦེ་ཡོད་ཟེར་ཨིན་མས། ཏེ་གཡུས་ཁ་གི་ཚོགས་པ་གིས་སླབ་མི་ནང་ལུ་ན་ཧིང་ཡང་གླངམོ་ཆེ་ཚུ་འོང་སྟེ་གནོདཔ་བཀལ་ཡི་ཟེར་བཤད་ཅི། ད་རེས་འཛམ་གླིང་ནད་པའི་ཉེན་སྲུང་གི་ཉིནམ་བརྩི་སྲུང་འབདཝ་དང་བསྟུན་ཏེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེའི་སི་མུ་ལེ་ཤཱན་བེསཌ་ཊེ་རེ་ནིང་ལྟེ་བ་གིས་འགོ་དང་པ་སྨན་ཡུམ་ཚུ་དང་སློབ་ཕྲུག་ཚུ་གི་དོན་ལུ་ཧའི་ཕི་ཌེ་ལི་ཊི་སི་མུ་ལེ་ཊར་ཟེར་མི་སྨན་བཅོས་འབད་ཐངས་ཚུ་འགྲེམས་སྟོན་འབད་ཡོདཔ་ཨིན། ཏེ་ཧའི་ཕི་ཌེ་ལི་ཊི་སི་མུ་ལེ་ཊར་ཟེར་མི་འདི་ཡང་མི་གཟུགས་ཀྱི་དཔེ་ཅིག་ཨིནམ་ད་དེ་གིས་སྦྱོང་བརྡར་འབད་མི་ཆ་ཁྱབ་ནདཔ་ཚུ་ལུ་གནོད་པ་ག་ནི་ཡང་མེད་པར་སྦྱང་བ་འབད་དེ་རིག་རྩལ་ཡང་དྲག་བཏང་ཚུགསཔ་ཨིན་མས། ཐིམ་ཕུག་ལུ་ཡོད་པའི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་སི་མུ་ལེ་ཤཱན་བེསཌ་ཊེ་རེ་ནིང་ལྟེ་བ་འདི་ན་ཧིང་སྒོ་ཕྱེ་ཡོདཔ་ཨིན། ཏེ་ལྟེ་བ་འདི་གིས་གསོ་བའི་ལཱ་འབད་མི་ཚུ་ལུ་གློ་བུར་གྱི་གནས་སྟངས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་དང་སེམས་ཤུགས་བྱིན་དོ་ཡོདཔ་ད་དེ་གིས་ནད་པའི་ཉེན་སྲུང་ཡར་དྲག་བཏང་ཚུགསཔ་མ་ཚད་སྤུས་ཚད་ལྡན་པའི་གསོ་བའི་ཞབས་ཏོག་ཡང་བྱིན་ཚུགསཔ་ཨིན་མས། འཛམ་གླིང་ནད་པའི་ཉེན་སྲུང་གི་ཉིནམ་དང་འབྲེལ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལས་སྡེ་ཚན་གཅིག་གིས་གློ་བུར་གནས་སྟངས་ཀྱི་མཐོང་སྣང་ཅིག་འགྲེམས་སྟོན་འབད་ཡི། སི་མུ་ལེ་ཤཱན་གྱི་ནང་ལུ་འབད་བ་ཅིན་ཕར་ནདཔ་ངོ་མ་ལུ་འབད་དོ་བཟུམ་སྦེ་ར་ནཱ་ད་ལྟོ་འཕྲུལ་ཆས་ཀྱི་ཐོག་ལས་སྦེ་སྟོནམ་མས་པ་ལགས། ཨ་ནི་སྦེ་འབདཝ་ད་ལུ་སྔོན་མ་གི་འབད་མི་གི་ཉམས་མྱོང་དང་ཕྱདཔ་ད་ལུ་ད་ལྟོ་གི་འབད་མི་ཉམས་མྱོང་འདི་གིས་འདི་ང་བཅས་ར་ད་ལྟོ་ཕར་ནདཔ་ངོ་མ་ལུ་མ་འབད་དེ་གིས་འབད་ས་ཅིག་རུང་ཏེ་ནཱ་འབད་བའི་སྒང་ལུ་ངོ་མ་བཟུམ་སྦེ་ར་ཚོར་སྣང་ཅིག་ང་བཅས་ཀྱིས་བྱུང་ཚུགས་པས་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་སློབ་ཕྲུག་གི་རྒྱུད་ལུ་ཉམས་མྱོང་ཅིག་འབད་རུང་ཡང་ཐེབས་ཅིག་མས་ལགས། ཨ་ནི་འདི་ཕར་ནདཔ་ངོ་མ་ལུ་འབད་དོ་བཟུམ་སྦེ་ར་ནཱ་ལུ་འབད་འབད་ཕར་འབདཝ་ད་འདི་ང་བཅས་ཀྱིས་འཇམ་ཏོང་ཏོ་སྦེ་འབད་ཚུགས་པས་ཟེར་ཞུ་ནི་ཨིན། སྦྱོང་བརྡར་འབད་བའི་སྐབས་ལུ་དེ་ལས་ག་ཅི་ཨ་ལུ་ཚུ་ལུ་དཔེ་ཆ་སྟོན་ཏེ་འབད་ས་ཅིག་རུང་ཨ་ནི་འབདཝ་ད་ལུ་ང་བཅས་ཀྱིས་དཔེ་ཆ་ཀི་དེབ་དང་ཀི་དེབ་དང་ལྷབ་མི་དང་ཕར་ནདཔ་ལུ་ལག་ལེན་འཐབ་ད་ལུ་སྦུག་ན་ལུ་ཨ་ནི་ཅིག་འོང་མས་པ་ལགས། སི་མུ་ལེ་ཤཱན་ཟེར་ཨ་ནི་འབད་ནི་གི་དོན་ལས་འབད་ན་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ཨིན་ལགས། སི་མུ་ལེ་ཤཱན་བེསཌ་ཊེ་རེ་ནིང་ལྟེ་བ་འདི་གིས་འབྲུག་སྲོག་སྐྱབས་ཟེར་མི་སློབ་སྦྱོང་ཡང་བརྩམས་ཡོདཔ་མ་ཚད་རྩ་གཞུང་དང་འབྲེལ་བའི་སི་མུ་ལེ་ཤཱན་ཤེས་ཡོན་གྱི་བརྟག་དཔྱད་ཁང་ཡང་བཟོ་ཡོདཔ་ཨིན་པས། ད་རུང་ལྟེ་བ་འདི་གི་དམིགས་གཏད་གཙོ་བོ་ནད་པའི་ཉེན་སྲུང་ལུ་བསྐྱེད་ཞིནམ་ལས་ཁྱད་རིག་གོང་འཕེལ་གྱི་ལཱ་ཚུ་འབདཝ་འབད་ས་ར་ཡོདཔ་ཨིན་མས། ཏེ་ལྟེ་བ་འདི་གིས་རྒྱལ་ཁབ་ནང་སྟབས་མ་བདེཝ་རེ་ཐོན་པའི་སྐབས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྒྱབ་སྐྱོར་འབད་ནིའི་དོན་ལུ་གློ་བུར་གྱི་སྨན་ཁང་ཅིག་སྦེ་ལཱ་འབད་ནིའི་དམིགས་ཡུལ་བསྐྱེདཔ་ཨིན་པས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་རྒྱུན་འགྲུལ་འཐབ་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལབ་ཙ་ཟོར་དང་བསམ་རམ་རྒེད་འོག་གི་བར་ན་ལུ་ཀི་ལོ་མི་ཊར་9འབད་མི་ལམ་འདི་རྩི་ནག་བཏང་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཏེ་ད་རེས་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལམ་བདའ་ཧོ་ཀ་ཡོད་མི་དང་འདམ་བག་ཚུ་ལས་ཟུར་ཏེ་འགྱོ་དགོཔ་ཐོན་ཡོདཔ་ཨིན་མས། ལམ་འདི་རྒྱལ་ཡོངས་གཞུང་ལམ་ཅིག་སྦེ་སྤྱི་ལོ་2013ལུ་བསལ་ཡོད་རུང་ཀི་ལོ་མི་ཊར་15དེ་ཅིག་ལས་བརྒལ་རྩི་ནག་མ་བཏང་མི་ཨིན་མས། སྣུམ་འཁོར་བདའ་སྟེ་འགྱོ་མི་ཚུ་ལབ་ཙ་ཟོར་ལས་བསམ་རམ་ཁ་ཐུག་འགྱོཝ་ད་ལམ་རག་རོག་བདའ་སྟེ་འགྱོ་དགོཔ་ཨིན་མས། ཏེ་ལམ་གྱི་གནས་སྟངས་སྐྱོ་སུ་སྦེ་ཡོདཔ་ལས་རྒྱུན་འགྲུལ་འཐབ་ད་ལུ་དུས་ཚོད་ཐེབས་དགོཔ་མ་ཚད་སྣུམ་འཁོར་ཚུ་ཡང་མེདཔ་བཏང་དོ་ཡོདཔ་ཨིན་མས། དེ་གུ་ལམ་འདི་རྩི་ནག་མ་བཏང་པར་ཡོདཔ་ལས་གནམ་བྱཱར་གྱི་སྐབས་ཐལཝ་དང་འདམ་བག་ཁོ་ཁོ་སྦེ་ཡོདཔ་མ་ཚད་ཧོ་ཀ་ཚུ་ཡང་ཐོན་དོ་ཡོདཔ་ཨིན་མས། ཏེ་ཀི་ལོ་མི་ཊར་24འབད་མི་ལམ་འདི་གིས་བསམ་གྲུབ་ཆོས་གླིང་དྲུང་ཁག་འདི་བསམ་རམ་རྒེད་འོག་དང་ཆ་མཐུདཔ་ཨིན་མས། बर्खामा अब गाडीहरू अब हामी त मार्शल नानीहरू लगाएको छ। ལམ་འདི་གནས་སྟངས་སྐྱོ་དྲགས་སྦེ་ཡོད། ང་བཅས་ཨ་ལུ་ཚུ་མར་ཤལ་སློབ་གྲྭ་ནང་དཔེ་ཆ་ལྟ་དོ་ཡོད་རུང་ལམ་ལེགས་ཤོམ་མེདཔ་ལས་ཁོང་ཆ་ཁྱབ་ཕྱད་པར་ལྷོད་མི་ཚུགས་པས། ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་ལམ་འདི་ནཱ་ཏེ་ར་རྩི་ནག་བཏང་རན། यो त अब सक्यो, अब लगान चाहिँ राम्रो हुन्थ्यो। ཁག་ཆེ་བ་ལ་ལ་འོང་ནི་ད། ཨུམ་ལམ་ངམ་སུ་ཧེ་ནི། རྩི་ནག་མ་བཏངམ་ལས་ཕར་ཚུར་འགྱོ་མི་ང་བཅས་བཟུམ་ཚུ་ལཱ་ཁག་བཏངམ་མས། གནམ་བྱཱར་ཨ་ལུ་ཚུ་སློབ་གྲྭ་ནང་སྐྱེལ་བར་ཡང་འགྱོ་མ་ཚུགས་པའི་ཁར་གློ་བུར་གྱི་གནས་སྟངས་རེ་ཐོནམ་ད་གནམ་མེད་ས་མེད་ལཱ་ཁག་བཏངམ་མས། ད་རེས་བསམ་གྲུབ་ཆོས་གླིང་ལུ་ལྷོད་ལྷོད་དུས་ཡུན་ཆུ་ཚོད་2དེ་ཅིག་ར་འགོརཝ་མས། ཏེ་རྩི་ནག་བཏང་ད་པ་ཅིན་དུས་ཡུན་སྐར་མ་30དེ་ཅིག་ལས་མི་འགོར། 30 minutes optur bhanga sekpilani. Misri ka nangkara, gari ba ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་སྟབས་བདེ་ཏོག་ཏོ་འོང་། སྣུམ་འཁོར་ཚུ་ཡང་མེདཔ་མི་འཐོན་ནི་ཨིནམ་མ་ཚད་ཕར་ཚུར་འགྱོཝ་ད་ཡང་འཇམ་ཏོང་ཏོ་འོང་། བདེ་ཏོག་ཏོ་སོང་འབག་འབག་ནི་སྟབས་བདེ་ཏོག་ཏོ་ཕི་ལ་ཞུ་ནི་ལགས། གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུའི་སྐབས་ལུ་གསུང་གྲོས་གནང་ནུག། ཏེ་བསམ་རང་རྒཔོ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་སུ་སྦེ་ཡོད་མི་དེ་གིས་ཉིན་ལྟར་བཞིན་དུ་རྒྱུན་འགྲུལ་འཐབ་མི་ཚུ་སྟབས་མི་བདེ་བའི་ཁར་ས་སྒ་དང་རྡོག་མ་བཙོང་མི་ཚུ་ལཱ་ཁག་བཏང་དོ་ཡོདཔ་ལས་དཔལ་འབྱོར་གོང་འཕེལ་ལུ་ཡང་ཐོ་ཕོག་དོ་ཟེར་ཨིན་མས། ཧེ་མ་གནམ་ལོ་2013ནང་རུ་ལགས་JSB ཟེར་ཧེ་མ་CDCL གིས་འགོ་བཙུགས་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་བཅུ་ཕྲག་དེ་ཅིག་ཡར་སོ་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་བཙུགས་གནང་བཏང་ནི་འདི་རིང་ར་རིང་ཅི་ནུག་ཟེར། ད་ཤུལ་ལས་ད་དོ་རུང་དེ་བཟུམ་སྦེ་གི་བཙུགས་གནང་མ་བཏང་པ་ཅིན་དོ་རུང་JSB བཙུགས་ཏེ་གཞུང་ལུ་ད་དེ་བཟུམ་སྦེ་སྟབས་མ་བདེཝ་ཐོན་ནི་མས་ཟེར་ད་ཁེ་ཕན་ལུ་བལྟ་སྟེ་གི་སྦེ་ང་བཅས་ནཱ་ལུ་གྲོས་གཞི་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་གིས་བཀོད་མི་ནང་ལམ་ལྷག་ལུས་འདི་རྩི་ནག་བཏང་དགོ་པའི་སྐོར་ལས་ཁོང་ཆ་ཁྱབ་ཀྱིས་ཧེ་མའི་ལོ་གསུམ་གྱི་རིང་ལུ་གྲོས་འཆར་བཀོད་བཀོད་ས་ཡོད་ཟེར་ཨིན་མས། ཨིན་རུང་མ་དངུལ་ལང་མ་ཚུགསཔ་ལས་བརྟེན་ཏེ་གྲོས་འཆར་འདི་ངོས་ལེན་གནང་མ་བཏུབ་ཟེར་བཤད་ཅི། ད་རུང་ཡིག་ཚང་གིས་འབད་བ་ཅིན་ཧེ་མའི་ལོ་ཚུ་ནང་ལམ་འདི་བདའ་སྟེ་སྣུམ་འཁོར་ཆེ་བ་རྒྱུན་འགྲུལ་འཐབ་མི་ཡར་སེང་འགྱོ་སྟེ་ཡོདཔ་ལས་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་ཏེ་ཡོད་ཟེར་ཨིན་མས། ཏེ་ཡིག་ཚང་དེ་གིས་ལོ་ལྔ་འཆར་གཞི་13པའི་ནང་ལུ་ཡང་ལམ་འདི་རྩི་ནག་བཏང་ནི་གི་གྲོས་འཆར་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྒོ་ནོར་ལས་ཁུངས་ཀྱིས་ད་ལྟོ་ཚུན་ཚོད་ཉེན་ཁ་ཆེ་སུ་སྦེ་ཡོད་མི་ནོར་བརྒྱ་ཆ་60ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་བཀག་ནི་གི་སྨན་ཁབ་རྐྱབ་ཚར་ཏེ་ཡོདཔ་ཨིན་མས། ད་རེས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་འགོ་དང་པ་སྨན་ཡུམ་ཚུ་དང་སློབ་ཕྲུག་ཚུ་གི་དོན་ལུ་ཧའི་ཕི་ཌེ་ལི་ཊི་སི་མུ་ལེ་ཊར་ཟེར་མི་སྨན་བཅོས་འབད་ཐངས་ཚུ་འགྲེམས་སྟོན་འབད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ས་གནས་ལ་ལུ་ཅིག་ནང་ལུ་གློག་འགེབས་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་3 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་དེ་ལས་གཉེན་རྐྱབ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་དམག་སྦྱོང་འགོ་བཙུགས་ནི་དང་ཕྱྭ་ཁུག་གཡང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་4 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་འཚོལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཤར་ལུ་དང་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་སྤེལ་འོང་ཟེར་ན། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་དེ་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་བྱུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་ དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་དེའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མ་ནུག། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནཱ་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར། འབྲུག་གཞུང་དང་ཇ་པཱན་གཞུང་གི་མཐུན་འབྲེལ་འདི་སྤྱི་ལོ་1964ལས་འགོ་བཙུགས་ནུག། ཇ་པཱན་གཞུང་གི་གྲོགས་རམ་ལས་བརྟེན་ལྡུམ་ར་རིག་པའི་གི་ལས་འགུལ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་འདི་སྤྱན་འབུལ་ཞུཝ་ཨིན། སྐུ་གཟུགས་བཟང་པོ། ངེ་གི་མིང་འདི་ཀི་ལི་ཚེ་རིང་ཟེར་སླབ་ཨིན། ཏེ་ང་ནཱ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་ནང་ལུ་ས་གི་བཅུད་དང་སྔོ་ཤིང་རྫས་བཅུད་འགོ་དཔོན་སྦེ་ཕྱག་ཞུ་དོ་ཞུ་ནི། ད་རིས་ཀྱི་ང་བཅས་ཀྱི་གློག་བརྙན་འདི་ནང་ལུ་ད་འགྲེམས་སྟོན་དང་སྦྱོང་བརྡར་བཟུམ་ཅིག་སྦེ་ཏེ་ནོར་གྱི་ལུད་འདི་ག་དེ་སྦེ་བཟོ་ནི་ཨིན་ན་ག་དེ་སྦེ་བཞག་ནི་ཨིན་ན་ཏེ་འདི་དང་གཅིག་ཁར་ག་ཅི་ར་སླ་བསྲེ་རྐྱབ་བཏུབ་ཨིན་ན་གི་སྐོར་ལས་ནཱ་ལུ་སྦྱོང་བརྡར་བཟུམ་ཅིག་སྦེ་ཞུ་ནི་ཞུ་ནི་མས། ཏེ་ང་བཅས་ར་གཡུས་སྒོ་ཁག་འདི་ཚུ་ནང་ལས་ཕར་ལུད་འདི་ཚུ་ཕར་དང་ཚུར་བསྐྱལཝ་ད་ཏེ་བཟོཝ་ད་ལུ་ ཏེ་ཡང་ཉིམ་གྱི་ཐེམ་པ་ཅིག་གུ་ཕོག་ཡང་ཆརཔ་ཕོག་ས་ལུ་བཞག་སྟེ་གི་སྦེ་བཅུད་ཚུ་ཉམས་འགྱོཝ་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་ཀྱི་ནཱ་ལུ་འགྲེམས་སྟོན་འདི་ནང་ལུ་ནོར་གྱི་ལུད་འདི་ག་དེ་སྦེ་ལུད་ལེགས་ཤོམ་སྦེ་བཟོ་ནི་ཨིན་ན། ད་འདི་དང་གཅིག་ཁར་ཡང་ཅིན་ཤིང་གི་བཞོག་ཁོག་ཡང་ཅིན་ཤིང་གི་ཕྱེ་ཏེ་དེ་མེན་རུང་ཏེ་ཨོམ་ཇི་དང་ཤུག་པ་ཏེ་སྲུབ་མ་འདི་ཚུ་ཏེ་སླ་བསྲེ་རྐྱབ་སྟེ་གི་སྦེ་ཏེ་ནོར་གྱི་ལུད་དང་གཅིག་ཁར་ལུད་བཟོ་ཐངས་ཀྱི་གོ་རིམ་རིམ་པ་འདི་ཚུ་ནཱ་ལས་ཕུལ་ནི་ཨིན་ཟེར་ཞུ་ནི། ཏེ་འདི་དང་གཅིག་ཁར་གཞན་ད་ལུད་དང་ལེགས་ཤོམ་སྦེ་བཟོ་ནི་གི་དོན་ལུ་གཞན་ཅ་ཆས་དང་སོ་སོ་ལུད་བཟོ་ནི་གི་དོན་ལུ་ཐེབ་བོ་ཀ་ཤི་གི་ལུད་དེ་ལས་གཞན་སྨན་རྫས་རེ་བླུག་བཏུབ་ཨིན། ཨ་ནི་འདི་ཚུ་ཡང་ག་དེ་སྦེ་བཏོན་ནི་གི་སྐོར་ལས་རིམ་པ་བཞིན་དུ་སྦེ་ནཱ་ལས་མར་ཞུ་ནི་ཨིན་ཟེར་ཞུ་ནི། ད་ནཱ་ལས་མར་ལུད་བཟོཝ་ད་ལུ་ཅ་ལ་ངེས་པར་དུ་དགོ་པའི་གི་ཅ་ཆས་ཚུ་གི་སྐོར་ལས་ཏེ་བཤད་པ་དུམ་གྲ་ཅིག་ཞུ་ནི་ཞུ་ནི། ཏེ་དང་པ་ར་ཏེ་ལུད་བཟོ་བའི་སྐབས་ལུ་ཏེ་ད་ནོར་གྱི་ཁྱིམ་ནང་ལས་ད་ནོར་གྱི་ལུད་ནོར་གྱི་གདན་དང་ནོར་གྱི་ཨ་ཝ་གཅིག་ཁར་སླ་བསྲེ་ཡོད་མི་གི་ལུད་འདི་དགོཔ་ཁག་ཆེ་ཟེར་ཞུ་ནི་ཨིན། དེ་འབདཝ་ད་ལུ་ད་རེས་ཀྱི་ནང་ལུ་ད་རེས་ཀྱི་འགྲེམས་སྟོན་འདི་ནང་ལུ་ཏེ་ནཱ་བུ་གིས་གཟིགས་པ་ཅིན་ནོར་གྱི་ལུད་འདི་ནང་ལུ་ཏེ་ཆུ་གི་ཚད་གཞི་འབད་བ་ཅིན་ད་ཆུ་གི་ཚད་གཞི་འདི་ལེ་ཤ་འདུག། ད་ཨ་ནི་འབད་བ་ཅིན་ཆུ་གི་ཚད་གཞི་ཡོདཔ་ཅིག་བརྒྱ་ཆ་80་དེམ་ཅིག་འདུག། དེ་འབདཝ་ལས་བརྟེན་ཏེ་གི་སྦེ་ད་ནོར་གྱི་ལུད་ཨ་ནི་འདི་ལག་ལེན་འཐབ་ད་ལུ་ཏེ་ཆུ་སོ་སོ་སྦེ་བླུག་མི་དགོ་ཟེར་ཞུ་ནི་ཨིན་ལགས། ནོར་གྱི་ལུད་ནང་ར་ཆུ་འདུག། ཨིན་དེ་ར་འབད་ཟེར་ཅི་རུང་ག་དེམ་ཅིག་སྦེ་ནོར་གྱི་ལུད་འདི་སྐམ་ཙམ་ཅིག་སྦེ་ལག་ལེན་འཐབ་པ་ཅིན་ཆུ་གི་ཚད་གཞི་འདི་བརྒྱ་ཆ་60་དེམ་ཅིག་ང་བཅས་ཀྱིས་ཆུ་བླུགས་ཏེ་ལག་ལེན་འཐབ་དགོ་ཟེར་ཞུ་ནི་ཨིན། ཏེ་གཉིས་པ་ད་ང་བཅས་ར་ད་བྱ་གི་གསོ་སྐྱོང་ཁང་ནང་ལས་ཐོན་པའི་ཏེ་བྱ་གི་གདན་དང་ཨ་ཝ་སླ་བསྲེ་ཡོད་མི་འདི་ཡང་ཏེ་ལག་ལེན་འཐབ་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ཨིན། ཏེ་འདི་ཚུ་བྱ་གི་ལུད་འདི་ཚུ་ཅིག་ལེགས་ཤོམ་མེདཔ་ལས་དེ་གིས་ལུད་གཞན་མི་འདི་ཚུ་ལེགས་ཤོམ་སྦེ་ལུད་བཟོ་ནི་ནང་ཏེ་ཕན་པ་སྦོམ་ཨིན་ཟེར་ཞུ་ནི་ཨིན་ལགས། ད་གསུམ་པ་ཟེརཝ་ད་ལུ་ཏེ་མ་པ་ད་རེས་ཀྱི་ནང་ལུ་འདི་ཤིང་གི་བཞོག་ཁོག་འདི་ཚུ་དང་ཤིང་གི་ཕྱེ་འདི་ཚུ་ལག་ལེན་འཐབ་དོ་ཟེར་ཞུ་ནི་ཨིན། ད་ཨ་ནི་འདི་ད་ནོར་གྱི་ལུད་དང་ཏེ་བྱ་གི་ལུད་འདི་ཚུ་གཅིག་ཁར་སླ་བསྲེ་འབད་ཞིནམ་ལས་ད་ཨ་ནི་ལུད་འདི་ཚུ་རུལ་ཞིནམ་ལས་ད་ལུད་འདི་ཚུ་ལེགས་ཤོམ་སྦེ་བཟོ་ནི་ཨིན་ཟེར་ཞུ་ནི་ཨིན། ད་ཨ་ནི་ག་དེམ་ཅིག་སྦེ་ཤིང་གི་བཞོག་ཁོག་དང་འདི་ཚུ་མ་ཐོབ་དེ་ར་འབད་རུང་ཏེ་བྱ་གི་ཤུག་པ་ཏེ་བྱ་གི་ཨོམ་ཇི་འདི་ཚུ་ལག་ལེན་འཐབ་རུང་བཏུབ་ཟེར་ཞུ་ནི་ཨིན། དེ་འབདཝ་ལས་ད་ལུད་ངོ་མ་བཟོ་ནི་གི་འདི་ནང་ལུ་ཏེ་ཅ་ཆས་ནོར་གྱི་ཁྱིམ་ནང་ལས་ཐོན་པའི་ནོར་གྱི་གདན་དང་ནོར་གྱི་ལུད་ཏེ་རབ་བྱུང་པ་ཅིན་དེ་ལས་བྱ་གསོ་སྐྱོང་ཁང་ནང་གི་བྱ་གི་ལུད་དང་དེ་ལས་ད་ང་བཅས་ད་ལྟོ་ཚུ་འགྲེམས་སྟོན་ནང་བཟུམ་ཅིག་འབད་བ་ཅིན་ཤིང་གི་བཞོག་ཁོག་དང་ཕྱེ་གིས་སྦེ་ཏེ་སླ་བསྲེ་རྐྱབ་ཞིནམ་ལས་ལུད་བཟོཝ་ཨིན་ཟེར་ཞུ་ནི་ཨིན་ལགས། ལུད་བཟོཝ་ད་ལུ་ཅ་ཆས་ངོ་མ་འདི་ཚུ་མེན་དེ་ར་འབད་རུང་གཞན་ཅ་ཆས་སོ་སོ་ཡང་དགོཔ་དག་པ་ཅིག་ཨིན་ཟེར་ཞུ་ནི་ཨིན། དེ་ཡང་ཅ་ཆས་འདི་ཚུ་ཡོད་རུང་བཏུབ་མེད་རུང་བཏུབ་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་བླུག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན། དེ་ནང་ལས་དང་པ་འདི་ར་ཏེ་ཤིང་གི་ཡན་ལག་འདི་ཚུ་ལས་བཟོ་བའི་གི་ཤིང་གི་སེན་མོ་འདི་ཡང་བླུག་ཚུགས་པ་ཅིན་ལུད་ནང་ལུ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ལུད་ཀྱི་བཅུད་ཆུ་གི་ཚད་གཞི་འདི་ཚུ་ཏེ་སེན་མོ་འདི་ནང་ལུ་ལེགས་ཤོམ་སྦེ་བཟུང་བཞག་ཚུགས། ད་སེན་མོ་འདི་བླུག་པ་ཅིན། དེ་མ་ཚད་ད་རུང་གཞན་བླུག་ཚུགས་པ་ཅིན་བྱ་གི་ཨོམ་ཇི་ལས་བཟོ་བཟོ་བའི་གི་ལུད་དང་ལུད་བོ་ཀ་ཤི་ཟེར་མི་འདི་ཡང་ཏེ་བླུག་ཚུགས་པ་ཅིན་ལུད་འདི་ཚུ་འཇམ་ཏོང་ཏོ་སྦེ་ལེགས་ཤོམ་སྦེ་རིལ་ནི་ལུ་ཡང་ཁེ་ཕན་ཡོད་ཟེར་ཞུ་ནི་ཨིན། ཏེ་གསུམ་པ་འདི་ལུ་ད་ང་བཅས་ར་གི་ནཱ་སྲོག་ཆགས་ཕན་ཐོགས་ཅན་གྱི་སྲོག་ཆགས་ཀྱི་ཆུ་ཏེ་ཆུ་གི་ཨམ་འདི་ཡང་ཏེ་ལུད་དང་གཅིག་ཁར་སླ་བསྲེ་འབད་ཚུགས་པ་ཅིན་ལུད་འདི་ཚུ་དུས་ཡུན་ཐུང་ཀུ་ཅིག་གི་ནང་ལུ་ལུད་འདི་ཚུ་སྤུས་ཚད་ཅན་ཅིག་ལུ་འགྱུར་ནི་གི་ནང་ལུ་ཡང་ཏེ་ཁེ་ཕན་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ད་ལུད་བཟོ་བའི་སྐབས་ལུ་ང་བཅས་ཀྱིས་སེན་མོ་དང་ཏེ་ནཱ་ང་བཅས་ར་གི་སོ་ནམ་ནང་ཕན་ཐོགས་པའི་གི་སྲོག་ཆགས་ད་བམ་སོ་ལུ་ཤཱན་ཟེར་མི་ད་ཨ་ནི་འདི་ཏེ་བླུགཔ་འདྲཝ་ཅིག་འབད་བ་ཅིན་ཕར་ལུད་ནང་མ་བླུག་པའི་ཧེ་མ་ཏེ་ནཱ་སེན་མོ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་རྐྱབ་སྟེ་བླུག་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ཨིན། དེ་ཡང་ཏེ་ཨ་ནི་སྲོག་ཆགས་ཕན་ཐོགས་ཅན་གྱི་སྲོག་ཆགས་འདི་ཚུ་ཡོད་མི་ཆུ་འདི་ཏེ་ཨ་ནི་སེན་མོ་ནང་བླུགཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྲོག་ཆགས་འདི་ཚུ་སེན་མོ་ནང་ལེགས་ཤོམ་སྦེ་འཛུལ་ཏེ་གིས་ཏེ་སེན་མོ་འདི་ཕར་ལུད་བཟོ་ནི་གི་ནང་བླུགཔ་ད་ལུ་ཏེ་སྲོག་ཆགས་འདི་ཚུ་ག་ར་ནཱ་དར་ཁྱབ་འགྱོ་སྟེ་གིས་སྦེ་ཏེ་སྤུས་ཚད་ཅན་གྱི་ལུད་ཚུ་དུས་ཡུན་ཆུང་ཀུ་ཅིག་ནང་ལུ་བཟོ་ཚུགས་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ད་གཞན་ཨོམ་ཇི་གིས་བཟོ་བཟོ་བའི་གི་ཏེ་ང་བཅས་ར་གི་བོ་ཀ་ཤི་གི་ལུད་འདི་ཡང་ཏེ་སེན་མོ་དང་གཅིག་ཁར་སླ་བསྲེ་འབད་དེ་བླུག་ཚུགས་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་བོ་ཀ་ཤི་གི་ལུད་འདི་གིས་ནོར་གྱི་ལུད་དང་བྱ་གི་ལུད་ཚུ་ནང་ལས་དྲིམ་ཡང་མ་ནམ་པར་བཟོ། དེ་གིས་ཡང་མ་ཚད་ཏེ་ལུད་ཚུ་དུས་ཡུན་ཆུང་ཀུ་ཅིག་ནང་ལེགས་ཤོམ་སྦེ་བཟོ་ནི་ནང་ལུ་ཡང་ཁེ་ཕན་ཡོད་ཟེར་ཞུ་ནི་ཨིན། ད་ཨ་ནི་བམས་ཀྱི་ཆུ་འདི་དང་ཏེ་བོ་ཀ་ཤི་གི་ལུད་འདི་སེན་མོ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་གི་ལུད་བཟོ་ནི་ནང་ཁེ་ཕན་སྦོམ་ཡོད་ཟེར་ཞུ་ནི་ཨིན་ལགས། ད་འདི་གི་ཤུལ་ལས་ད་ཤིང་གི་ཞོ་ཀོ་དང་ཏེ་བྱ་གི་ལུས་ཚུ་ཏེ་ད་ནཱ་ལུ་འབད་བ་ཅིན་ཡོདཔ་ཅིག་ཆ་གཅིག་གཅིག་འདྲན་འདྲ་འདུག། ད་ཨ་ནི་ལེགས་ཤོམ་སྦེ་རིལ་བཅུག་ནི་གི་དོན་ལུ་ཏེ་སླ་བསྲེ་ལེགས་ཤོམ་སྦེ་སླ་བསྲེ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ད་བྱ་གི་ལུས་དང་གཅིག་ཁར་ད་ཤིང་གི་ཞོ་ཀོ་འདི་ཚུ་ལེགས་ཤོམ་སྦེ་སླ་བསྲེ་ཞིནམ་ལས་ཏེ་འདི་གི་ཤུལ་ལས་འབད་བ་ཅིན་ད་ཨ་ནི་སླ་བསྲེ་མི་འདི་དང་གཅིག་ཁར་ད་ནོར་གྱི་ལུས་ཚུ་བླུགས་ཏེ་གི་སྦེ་ཏེ་གོ་རིམ་བཞིན་དུ་སྦེ་ལུས་ཚུ་བཟོཝ་ཨིན་ཟེར་ཞུ་ནི་ཨིན་ལགས། ད་ལུས་འདི་ཚུ་བཟོ་བའི་གི་སྐབས་ལུ་དང་པ་ར་ས་གོ་འདི་ད་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ས་གོ་འདི་སྒལ་པ་ནང་ཁམས་ཅིག་ཁར་སྦེ་དེ་ལས་ཉིམ་གི་ཐེམ་པ་གཅིག་གུ་མ་ཕོག་པར་ད་ཐོག་ཁ་ལས་ཁྱིམ་ཐོག་ཡོད་པ་ཅིན་རབ་ཨིན་ཟེར་ཞུ་ནི་ཨིན་ལགས། ད་ལུས་བཟོ་ནི་གི་ཁྱིམ་འདི་ནང་ལུ་ཁྱིམ་ཐོག་བཀབ་ཚུགས་པ་ཅིན་རབ་ཨིན། ད་ཁྱིམ་ཐོག་མ་བཀབ་སྟེ་འབད་བ་འདྲཝ་ཅིག་འབད་བ་ཅིན་ད་ཤུལ་ལས་དང་མ་ལུས་བཟོ་ཚརཝ་ད་ལུ་དེ་གི་ཐོག་ཁ་ལས་ཆུ་ཤོག་གིས་ལེགས་ཤོམ་སྦེ་སྤུབ་བཞག་དགོ། དེ་མ་ཚད་ལུས་བཟོ་བའི་གི་ས་འདི་ནང་ལུ་ད་སྒལ་པ་ཙམ་ཅིག་སྦེ་ཆུ་འཁྱིལ་ཏེ་སྡོད་ནི་མི་འོང་ཟེར་ཞུ་ནི་ཨིན་ལགས། ནམ་ར་འབད་རུང་ཨ་ནི་འབདཝ་ལས་བརྟེན་ཏེ་སྦེ་ད་གྱིབ་མ་ནང་ཁམས་ཅིག་ཁར་ཏེ་ཆུ་མ་འཁྱིལ་གྱི་ས་གོ་ནང་ལུ་ཏེ་ལུས་བཟོ་ནི་འདི་འགོ་བཙུགས་དགོ་ཟེར་ཞུ་ནི་ཨིན། ད་ལུས་བཟོ་བའི་གི་ནང་ལུ་ཡང་ཏེ་དང་པ་ར་ད་ནོར་གྱི་ལུས་དང་སྲུ་མ་སླ་བསྲེ་ཡོད་མི་འདི་ཏེ་ང་བཅས་ཀྱིས་མར་འོག་ལུ་གདན་འདི་བཙུགས་ནི་ཨིན་ཟེར་ཞུ་ནི་ཨིན། ད་དེ་སྦེ་ནོར་གྱི་ལུས་ཀྱི་ཐོག་ཁ་ལས་མར་ཏེ་ད་ཅི་ང་བཅས་ཀྱིས་སྲུ་མ་དང་ཏེ་བྱ་གི་ལུས་སླ་བསྲེ་འབད་མི་ཚུ་ཏེ་བླུག་དགོ་ཟེར་ཞུ་ནི་ཨིན་ལགས། ད་ནོར་གྱི་ལུས་ཚུ་ཏེ་འོག་ལས་བླུག་ཚར་ཞིནམ་ལས་ཏེ་འདི་དང་གཅིག་ཁར་ད་ལེགས་ཤོམ་སྦེ་རིལ་བཅུག་ནི་གི་དོན་ལུ་ཏེ་ད་ཅི་སླ་བསྲེ་འབད་ཡོད་མི་ཤིང་གི་ཞོ་ཀོ་དང་དེ་ལས་བྱ་གི་ལུས་བླུག་དགོ་ཟེར་ཞུ་ནི་ཨིན། ཏེ་དེ་གི་ཤུལ་ལས་ཏེ་བླུག་ཚུགས་པ་ཅིན་ཏེ་ང་བཅས་ར་གི་ཏེ་སྲིན་མོ་དང་གཅིག་ཁར་སླ་བསྲེ་ཡོད་མི་གི་ཏེ་སྲོག་ཆགས་ཀྱི་ཆུ་འདི་ཏེ་བླུག་དགོཔ་ཁག་ཆེ་ཟེར་ཞུ་ནི་ཨིན། དེ་བཟུམ་སྦེ་ར་དེ་ལས་ད་ཅོག་འཐདཔ་སྦེ་སྡོད་འོང་ཟེར་ཞུ་ནི་ཨིན་ལགས། ནོར་གྱི་ལུས་ཀྱི་ཚར་གཅིག་བླུག། ཏེ་དེ་གི་ཐོག་ཁ་ལུ་ཏེ་ང་བཅས་ཀྱིས་ཤིང་གི་ཞོ་ཀོ་དང་བྱ་གི་ལུས་འདི་བླུག་སྦེ་ཏེ་ང་བཅས་ཀྱིས་ཏེ་ལུས་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ད་ལུས་འདི་ཚུ་ག་ར་རྩིགཔ་ཞིནམ་ལས་ད་ལུས་ཀྱི་ཐོག་ཁ་ལས་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ཏེ་ཤིང་གི་ཞོ་ཀོ་དང་ད་ཅི་བྱ་གི་ལུས་སླ་བསྲེ་འབད་མི་འདི་ཚུ་ཐོག་ཁ་ལས་སྦེ་ག་ར་ལེགས་ཤོམ་སྦེ་འདྲ་མཉམ་སྦེ་སྤུབ་དགོ་ཟེར་ཞུ་ནི་ཨིན་ལགས། འདྲ་མཉམ་སྦེ་སྤུབ་ཚར་ཞིནམ་ལས་ཏེ་དེའི་ཐོག་ཁ་ལུ་ད་རུང་སྲིན་མོ་གི་རིགས་སྣ་འདི་ཚུ་བླུག་དགོཔ་ཁག་ཆེ་ཟེར་ཞུ་ནི་ཨིན། ད་ཨ་ནི་ལེགས་ཤོམ་སྦེ་སྤུབ་གེ་ལགས་ཚར་ཅིག་ང་བཅས་ཀྱིས། ཨ་ནི་འདི་ཚུ་ལེགས་ཤོམ་སྦེ་སྤུབ་ཚར་ཞིནམ་ལས་ད་དེའི་ཐོག་ཁ་ལས་སྲིན་མོ་འདྲཝ་བླུག་ནི་འབད་བ་ཅིན་ད་རུང་ཨ་ནི་ཡང་ཁྱབ་ཆེ་ཏོག་ཏོ་སྦེ་ད་ཐོག་ཁ་ལས་ག་ར་འདྲན་འདྲ་སྦེ་ཁྱབ་ཚུགསཔ་ཅིག་སྦེ་བླུག་དགོ་ཞུ་ནི་ཨིན་ལགས། ཨ་ནི་བླུག་ཚར་ཞིནམ་ལས་འབདན་ཏེ་མཇུག་ར་ད་མེ་ཆུ་འདྲཝ་ཡང་ན་ཏིག་པ་འདྲཝ་ཅིག་གིས་སྦེ་ཉིམ་གི་ སྤུབ་དགོ་ཞུ་ནི་ཨིན། ད་མཇུག་ར་ད་ལུས་འདི་ཚུ་ཨ་ནི་སྦེ་རྩིགཔ་ཚར་ཞིནམ་ལས་ད་ལུས་འདི་བཟོ་ཚར་ཡི་ག་ཟེར་བ་ཅིན་ད་རུང་བཟོ་མ་ཚར་ཞུ་ནི་ཨིན་ལགས། ད་ལུས་འདི་ཨ་ནི་སྦེ་རྩིགཔ་བཞག་ཞིནམ་ལས་ཟླ་ངོ་གསུམ་དེམ་ཅིག་གི་རིང་ལུ་ཨ་ནི་སྦེ་རྩིགཔ་བཞག་དགོ་ཞུ་ནི་ཨིན། ད་འདི་ཨ་ནི་སྦེ་ཟླ་ངོ་གསུམ་གྱི་རིང་ནང་ལུ་ད་ལྟོ་ནཱ་ང་བཅས་ཀྱི་ནཱ་དཀརཝ་གི་ད་ནོར་གྱི་ལུད་རློནམ་ཡུསི་འབདཝ་ལག་ལེན་འཐབ་ད་ལུ་འདི་ད་ཆུ་འདི་ཚུ་གནམ་མེད་ས་མེད་བླུག་མི་དགོ་པས། ད་ག་དེམ་ཅིག་སྦེ་ནོར་གྱི་ལུད་སྐམ་ཡུསི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་ཆུ་གི་ཚད་གཞི་འདི་བལྟ་དགོཔ་གལ་ཆེ་ཟེར་ཞུ་ནི་ཨིན། གཅིག་ད་ཆུ་གི་ཚད་གཞི་འདི་ཡང་ལུད་ཀྱི་བརྒྱ་ཆ་60་དེམ་ཅིག་ནང་བཞག་ཚུགས་པ་ཅིན་ཏེ་ལུད་འདི་ཚུ་ལེགས་ཤོམ་སྦེ་རིལ་ཏེ་གི་སྦེ་ཏེ་རང་ནཱ་ཞིང་ནང་ལག་ལེན་འཐབ་ཚུགས་ཞུ་ནི་ཨིན། གཉིས་པ་ཟེརཝ་ད་ལུ་ད་ལུད་འདི་རྩིགཔ་ཚར་ཞིནམ་ལས་ ད་ལེགས་ཤོམ་སྦེ་ཤོག་གུ་ཡང་ན་ཏིག་པ་གིས་ལེགས་ཤོམ་སྦེ་སྤུབ་བཞག་དགོ་ཞུ་ནི་ཨིན་ལགས། ཉིམ་ཡང་ཅིན་ཆརཔ་འདི་ཚུ་གིས་ཐེངས་མ་གཅིག་གུ་མར་རིལ་ནི་འདི་མ་པ་ལས་མི་འོང་ཟེར་ཞུ་ནི་ཨིན། ད་གསུམ་པ་ཟེརཝ་ད་ལུ་ད་ལུད་འདི་ཚུ་བཟོ་ཚར་ཡི། ད་བཟོ་ཚར་ཞིནམ་ལས་ད་ཞིང་ནང་ལག་ལེན་འཐབ་ད་ལུ་ཞིང་ནང་སྤུངས་ཤིང་སྤུངས་ཤིང་སྦེ་བཞག་ནི་མེན་པར་ད་ལག་ལེན་འཐབ་ནི་གི་ཉིནམ་འདི་ནང་ལུ་ར་ནཱ་ལས་འབང་ཞིནམ་ལས་ས་དང་གཅིག་ཁར་སླ་བསྲེ་འབད་དེ་སྦེ་ལུད་འདི་ལག་ལེན་འཐབ་གནང་ཟེར་ཞུ་ནི་ཨིན། ད་ལུད་འདི་ཨ་ནི་སྦེ་ཟླ་ངོ་གསུམ་གྱི་རྒྱབ་ལས་འབད་བ་ཅིན་ལུད་འདི་ང་བཅས་ར་གི་ཚལ་ཞིང་ནང་འབད་རུང་ད་ལྡུམ་ར་ནང་འབད་རུང་ཏེ་མ་བཏུབ་བཏུབ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ཨིན། བཀའ་དྲིན་ཆེ། ད་ལུད་བཟོ་ནི་གི་ལེའུ་གཉིས་པ་ནང་བཟུམ་ཅིག་འབད་བ་ཅིན་ད་ང་བཅས་རའི་ཁྱིམ་གྱི་མཐའ་འཁོར་ལས་ཕར་ད་ཚོད་བསྲེ་གི་ལྡུམ་ར་ཆུང་ཀུ་རེ་ཡོད་པ་ཅིན་ད་འདི་ནང་ལུ་བླུག་ནི་གི་ལུད་བཟོ་ནི་གི་ད་ཐབས་ཤེས་འཇམ་ཏོང་ཏོ་ཅིག་སྟོན་ནི་ཨིན་ཟེར་ཞུ་ནི་སྦེ་ཨིན། ད་འདི་གི་ལུད་བཟོ་ནི་གི་ས་ཁོངས་འདི་ཡང་ད་ཅི་ལུད་ཡང་ནོར་གྱི་ལུད་བཟོ་དོ་བཟུམ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ས་ཁོངས་འདི་གདམ་ཁ་རྐྱབ་ད་ལུ་ཏེ་ཡང་ཅིན་ཤིང་གི་འོག་ལུ་ཡང་ཅིན་ཁྱིམ་ཐོག་ཡོད་ས་ལུ་ཏེ་གདམ་ཁ་རྐྱབ་ཚུགས་པ་ཅིན་ལེགས་ཤོམ་ཨིན་ལགས། ད་ཉིམ་གིས་ཐེངས་མ་གཅིག་གུ་མ་ཕོག། ཆརཔ་གིས་གནམ་མེད་ས་མེད་ཤུགས་སྦེ་མ་ཕོག་ས་ས་གོ་ནང་ལུ་ཏེ་ཨ་ནི་སྦེ་འབདཝ་ད་ལུ་ཏེ་དོང་ཆུང་ཀུ་ཅིག་ནཱ་བརྐོ། དོང་གཉིས་དེམ་ཅིག་འབད་བ་ཅིན་ལེགས་ཤོམ་ཨིན། དོང་གཅིག་འདི་ཕར་བརྐོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས་ང་བཅས། ཨ་ནི་འབད་བ་ཅིན་ནཱ་གི་འདི་ཚརཝ་ད་ཕར་ཕར་གི་འདི་ཚརཝ་ད་ནཱ་སྦེ། ད་ད་ལྟོ་ཨ་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་དོང་འདི་ཏེ་ཡོདཔ་ཅིག་ཆུང་ཀུ་ཅིག་གིས་ལང་ཟེར་ཞུ་ནི་སྦེ་ཨིན་ལགས། ཆུང་ཀུ་ཅིག་གིས་ལངམ་ད་ལུ་ཏེ་ཨ་ནི་ནང་ལུ་ད་ང་བཅས་ར་གི་ཐབ་ཚང་ནང་ལས་ཐོན་མི་ཤིང་འབྲས་ཚོད་བསྲེ་གི་རིགས་དང་གི་པགས་ཀོ་ད་བཟའ་མ་བཏུབ་མི་འདི་ཚུ་ག་ར་ཨ་ནཱ་ལུ་བཏུབ་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་འབད་བ་ཅིན་ཨ་ནི་སྨོ་ཤིག་ལགས། ཚོད་བསྲེ་གི་རིགས་དང་ནང་ལས་ཨ་ནི་ད་བླམ་བེ་ད་གི་རིགས་དང་དེ་ལས་ད་ཨ་ནི་ཇེམ་དང་ཨ་ནི་འདི་ཚུ་ཡང་བཟའ་མ་ཚུགས་པར་ཧང་ཅོ་ལུས་མི་འདི་ཚུ་ཡང་བླུག་བཏུབ། ཏེ་འདི་གིས་མ་ཚད་པར་ཏེ་ང་བཅས་ར་མཐའ་འཁོར་ལུ་ཡོད་པའི་ཧིང་རྡོག་གི་རྩྭ་ཏེ་ཨ་ནི་འདི་ཚུ་ཡང་ཏེ་གཅིག་ཁར་སྦེ་སླ་བསྲེ་རྐྱབ་སྟེ་བླུག་སྦེ་ཏེ་ལུད་འདི་ཡང་བཟོ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཆུ་འདི་སོ་སོ་སྦེ་བླུག་དགོཔ་མེད་ཟེར་ཞུ་ནི་སྦེ་ཨིན། ད་ག་ཅི་སྦེ་ཟེར་བ་ཅིན་ད་ཨ་ནི་རྩྭ་དང་ཤིང་འབྲས་ཀྱི་རིགས་དང་འདི་ཚུ་ནང་ལུ་ཏེ་ཆུ་མ་པ་ལས་ཆུ་སྡོད་ནི་མེད་པ་ལགས་ཆུ། ཨ་ནི་འབདཝ་ད་ད་ཨ་ནི་ས་སྐམ་གྱི་རིགས་དང་འདི་ཚུ་བླུགཔ་ད་ལུ་ཆུ་གི་ཚད་འདི་ཏེ་དེ་གིས་སྦེ་གཅིག་ཁར་སྦེ་ཁོ་གི་ཚད་རན་ཏོག་ཏོ་སྦེ་ས་སྐམ་དང་ད་དེ་ལས་ས་སྐམ་དང་གཅིག་ཁར་ཚོད་བསྲེ་གི་དང་ཤིང་འབྲས་ཀྱི་ལྷག་མ་འདི་ཚུ་གིས་སྦེ་ཏེ་ཆུ་གི་ཚད་གཞི་འདི་ཨ་ནི་སྦེ་བཞག་འོང་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ད་ཨ་ནི་ཤིང་འབྲས་ཀྱི་པགས་ཀོ་ད་ཨ་ནི་འདི་ཚུ་དང་དེ་ལས་ཧིང་རྡོག་འདི་ཚུ་ལེགས་ཤོམ་སྦེ་རིལ་ནི་གི་དོན་ལུ་ཏེ་ང་བཅས་ཀྱིས་འདི་རུང་ནཱ་ཆུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ད་སོ་ནམ་ནང་ལུ་ཕན་ཐོགས་པའི་གི་ད་སྲོག་ཆགས་ཀྱི་ཆུ་ང་བཅས་ར་ནཱ་ལས་བཟོ་བཟོཝ་ཨིན། ཨ་ནི་ཆུ་འདི་བླུགས་སོང་པ་ཅིན་ཏེ་དུས་ཡུན་ཆུང་ཀུ་ཅིག་ནང་ལུ་ཏེ་ལུད་འགྱུར་ནི་ལུ་ཕན་པ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆུ་གི་ཁེ་ཕན་འདི་ར་ཨ་ནི། ཏེ་ཨ་ནི་ཆུ་འདི་ཡང་ད་ཨ་རྟག་ར་བླུག་དགོ་ཟེར་བ་ཅིན་བླུག་མི་དགོ་ལགས། ཏེ་འགོ་དང་པ་ཚར་གཅིག་འགོ་བཙུགས་ད་ལུ་བླུག་པ་ཅིན་བཏུབ། དེ་ལས་ཨ་ནི་བླུགས་ཚར་ཞིནམ་ལས་འདི་ཏེ་འདི་གི་ཤུལ་ལས་འདི་ད་ཨ་ནི་ཆུ་འདི་ཨ་རྟག་ར་བླུག་སྟེ་མི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ཤུལ་ལས་འབད་བ་ཅིན་ཏེ་ཨ་ནི་ཚོད་བསྲེ་གི་དང་ཧིང་རྡོག་གི་རིགས་དང་འདི་ཚུ་ཐོནམ་ད་ལུ་བླུག་ཅི་བླུག་ཅི་སྦེ་ར་བཏང་ཞིནམ་ལས་དེ་ལས་སྤུབ་སོང་པ་ཅིན་ཨ་ནི་ས་དང་གཅིག་ཁར་ལེགས་ཤོམ་སྦེ་ཨ་ཙི་སླ་བསྲེ་སྦེ་ར་བཞག་དགོ་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་སླ་བསྲེ་བཞག་ཞིནམ་ལས་ཏེ་ཐ་ན་ད་སྒོང་རྡོག་གི་པགས་ཀོ་འདི་ཚུ་ཡང་ཏེ་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་ཡང་བཅུད་ཅན་འགྱོཝ་ལས་དེ་གིས་ཏེ་ལུད་སྤུས་ཚད་ཅན་འགྱོ་ནི་ནང་ཕན་པ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་སྤུབ་ཚར་ཞིནམ་ལས་ད་དུས་ཡུན་འབད་བ་ཅིན་དུས་ཡུན་ད་ཨམ་ཅིག་གི་ག་དེམ་ཅིག་ནང་ལུ་དགོཔ་སྨོ་ཟེར་བ་ཅིན་ད་སྤུབ་ནི་འདི་འབདན་ལེགས་ཤོམ་སྦེ་ར་སྤུབ་དགོ་ལགས། ཡ་ཨ་ནི་སྤུབ་ཚར་ཞིནམ་ལས་དུས་ཡུན་འབད་བ་ཅིན་ཟླ་ངོ་གཉིས་དང་ཟླ་ངོ་ཕྱེད་དང་གཉིས་དེམ་ཅིག་གི་རིང་ལས་ཏེ་ཨ་ནི་ལུད་འདི་གྲ་སྒྲིག་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་སྤུབ་བཞག་ཞིནམ་ལས་དེ་ལས་ཉིན་ལྟར་བཞིན་དུ་ཏེ་ང་བཅས་ར་ཨ་ནི་ནང་བླུག་དགོ་པ་ཅིན་འདི་རུང་ཧིང་རྡོག་དང་ཏེ་ཚོད་བསྲེ་གི་རིགས་དང་གི་ལྷག་མ་འདི་ཚུ་འདི་རུང་བླུག་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་བླུག་ཅི་བླུག་ཅི་ར་བཞག་ནི་ཏེ་འདི་རུལ་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན། ད་ཨ་ནི་དང་གཅིག་ཁར་ད་ཧེ་མམ་གྱི་ནང་འབད་བ་ཅིན་གཅིག་འདི་ཨ་ནི་ནང་ཚར་སྦེ་ཏེ་དོང་གཉིས་སྦེ་ཟེར་མི་འདི་ཨ་ནི་ཞུ་ནི་སྦེ་ཨིན་ལགས། ད་ཨ་ནི་འདི་རུང་ཁ་ཙ་ཁ་ཉིནམ་ཟླཝ་གཉིས་དེམ་ཅིག་གི་ཧེ་མ་བཟོ་ཚར་ནི་འདི་གིས་ད་ཨ་ནི་འདི་ཡོདཔ་ཅིག་ལག་ལེན་འཐབ་བཏུབ་ལུ་ཡར་སོ་ནུག་པ་ལགས། ད་ཨ་ནི་ལུད་འདི་ལག་ལེན་འཐབ་བཏུབ་ལུ་ཡར་སོ་ནུག། ད་ཨ་ནི་ནང་ལུ་རུལ་མ་རུལ་ར་ཨ་ནི་སྒོང་རྡོག་གི་པགས་ཀོ་འདི་རྐྱངམ་ཅིག་ཨ་ཙི་ལུས་སོ་ནུག། ད་ལུད་འདི་ཨ་ཙི་བཞག་པ་ཅིན་རུལ་འོང་། ཨིན་དེ་ར་འབད་ཟེར་ཞུ་རུང་ད་ཨ་ནི་ས་འདི་ད་ང་བཅས་ཕར་ཞིང་ཆུང་དང་ད་ཞིང་ཆུང་གི་ཟམ་འདི་ཚུ་ནང་ལག་ལེན་འཐབ་པ་ཅིན་ད་ཨ་ནི་ས་འདི་ལག་ལེན་འཐབ་བཏུབ་ཡར་སོ་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་དོང་གཉིས་འབད་བ་ཅིན་ནཱ་གི་འདི་མཇུག་བསྡུཝ་ད་ལུ་ཕར་གྱི་འདི་འབད་ཕར་གྱི་འདི་མཇུག་བསྡུཝ་ད་ལུ་ཏེ་ནཱ་གི་ནང་འགོ་བཙུགས་སྦེ་ཏེ་ཨ་ནི་ལུད་ཀྱི་ད་ག་དེམ་ཅིག་མི་ལང་ཟེར་རུང་ར་ང་བཅས་རའི་ཁྱིམ་གྱི་མཐའ་འཁོར་ནང་ཡོད་པའི་གི་ད་ཚོད་བསྲེ་གི་ལྡུམ་ར་འདི་ཚུ་ནང་ལུ་ལུད་བླུག་ནི་འདི་ཏེ་ཨ་ནི་གིས་འགྱོབ་འགྱོཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ཏེ་དྲིམ་ལུ་བལྟཝ་ད་ལུ་ཡང་ཏེ་དྲིམ་འདི་གནམ་མེད་ས་མེད་རིགས་རིགས་ཁག་ཁ་དང་ཨ་ནི་མེན་པར་ཏེ་ལུས་ཞིམ་ཏོང་ཏོ་གི་དྲིམ་མནམ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཇུ་དུག་ཁམ་ཅིག་ནང་ཏེ་ད་ང་བཅས་ཀྱིས་དྲིམ་ཧུ་བལྟ་བ་ཅིན་ཏེ་ཨ་ནི་སྒང་ལས་འབད་བ་ཅིན་ཏེ་ང་བཅས་ར་གི་ཞིང་ནང་ཏེ་བླུག་ཆོགཔ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས་ལུད་འདི། སྐུ་གཟུགས་བཟང་པོ་ལགས། ད་རིས་ང་བཅས་ར་ང་གིས་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ད་ཤིང་ལོ་གཉིས་དང་གསུམ་བཟའ་ཤིང་འདི་ལགས། བཙུགས་ཚར་ས་ལས་ལོ་གཉིས་དང་གསུམ་འགྱོ་མི་བཟའ་ཤིང་འདི་ང་བཅས་ར་ད་ཨིང་སྐད་ནང་འབད་བ་ཅིན་ཊེ་ནིང་པུ་རུ་ནིང་ཟེར་སླབ་མས། ད་ང་བཅས་ར་རྫོང་ཁ་ནང་འབད་བ་ཅིན་ད་ཤིང་བཟོ་བཟོ་ནི་ཟེར་རུང་འདྲ། དེ་ལས་ཤིང་ལང་ཤོར་ཟེར་རུང་འདྲ་པ་ལགས། ཏེ་ཨ་ནེམ་འདི་ཤིང་ལོ་གསུམ་དང་གཉིས་དང་གསུམ་འགྱོ་མི་འདི་ལུ་བཟོ་དགོཔ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ང་བཅས་ར་ཤིང་བཟོ་བཟོ་ནི་གི་དོན་ལུ་ལགས། ད་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ལགས། ད་ཧེ་མ་ང་བཅས་ར་ཐགཔ་ཅིག་དགོ་ལགས། ཏེ་ཐགཔ་བོ་ར་གི་ཐགཔ་འདི་བཏུབ་ཟེར་ཞུ་དོ་ལགས། དེ་ལས་འདི་དང་གཅིག་ཁར་སྦེ་ང་བཅས་ར་སོ་ལི་འདི་ལགས། དེ་ལས་ཤིང་བཏོག་ནི་གི་དོན་ལུ་གེམ་ཅིག་ལགས། དེ་ལས་ང་བཅས་ཤིང་བཏོག་བཏོགཔ་གི་རྨ་འདི་གུ་དབུར་ནི་གི་དོན་ལུ་ང་བཅས་ར་ཕེ་བི་ཀོལ་ཟེར་ཤིང་གི་སྒམ་འདི་ལགས། དེ་ལས་འདི་དང་གཅིག་ཁར་ང་བཅས་ར་ད་ཤིང་ཕར་དང་ཚུར་འཐེན་ནི་གི་དོན་ལུ་ཏེ་ཅོག་ཕུ་དགོ་ཟེར་ཞུ་དོ་ལགས། ད་ང་བཅས་ར་ཤིང་འདི་ལགས་ད་ལོ་ངོ་གཉིས་དང་གསུམ་འགྱོ་མི་འདི་ང་བཅས་ར་ཨ་ནི་ཊེ་ནིང་པུ་རུ་ནིང་ཟེར་སླབ་མས་པ་ལགས། ད་ཤིང་ད་ཅི་ཞུ་དོ་བཟུམ་སྦེ་ད་ཤིང་གི་བཟོ་བཟོ་ནི་འབད་རུང་འདྲ། དེ་ལས་ཤིང་གི་ལང་ཤོར་བཏང་ནི་འབད་རུང་འདྲ། ད་ཨ་ནི་ལུ་ང་བཅས་ག་དེ་འབད་ནི་སྨོ་ཟེར་བ་ཅིན་ང་བཅས་ཤིང་གཙོ་བོ་འདི་ར་ད་མར་ལས་ཤིང་ཞལ་ལག་འདི་ལེ་ཤ་ཐོན་འོང་མས་ལགས། དཔེར་ན་འབད་བ་ཅིན་ད་ཤིང་ཨ་ནི་ཞལ་ལག་ངོ་མ་ལགས། མེན་བྷ་རེནཆ་སླབ་མས་ལགས། ངོ་མ་གཅིག་གཉིས་གསུམ་ལགས། ཏེ་ཨ་ནི་གསུམ་འདི་གདམ་ཁ་རྐྱབ་དགོ་ལགས། ཏེ་མ་པ་འོང་ནི་འདི་མར་ལས་ཤིང་ལེ་ཤ་ར་ཐོན་འོང་ཟེར་ཞུ་དོ་ལགས། ཞལ་ལག། ཏེ་ཨ་ནི་ནང་ལས་བཏོག་ཞིནམ་ལས་ཏེ་ང་བཅས་ཤིང་ཞལ་ལག་གསུམ་ཕྱོགས་སོ་སོ་ནང་སྦེ་ཨ་ནི་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ང་བཅས་ཨ་ནི་གདམ་ཁ་རྐྱབ་བཞག་མི་གི་ཤིང་ཞལ་ལག་གསུམ་ད་ཅི་ང་ཞུ་སྨོ་ལགས། ད་ཞལ་ལག་གསུམ་གདམ་ཁ་རྐྱབ་ནི་ཁག་ཆེ་ཟེར། ད་ཨ་ནི་གདམ་ཁ་རྐྱབ་མི་ཞལ་ལག་འདི་ང་བཅས་ར་ཕྱོགས་སོ་སོ་ནང་འཐེན་དགོ་པས་ལགས། འཐེནམ་ད་ལུ་ང་བཅས་ངོ་མ་འདི་ར་ད་ཅི་ང་ཞུ་དོ་བཟུམ་སྦེ་ལགས། ཅོག་ཕུ་གསུམ་དེ་ཅིག་དགོ་ལགས། ད་ཞལ་ལག་གསུམ་ལུ་ཅོག་ཕུ་གསུམ་ལགས། ཏེ་ཨ་ནི་ཅོག་ཕུ་འདི་ད་ཕྱོགས་སོ་སོ་སྦེ་ཅིག་ཨ་ནཱ་བཏབ་སྦེ་ལགས། ཨ་ནི་སྦེ་སྒྲིང་སྒྲི་སྦེ་བཏབ་ཚར་ཞིནམ་ལས་དེ་ལས་ང་བཅས་ད་ཅི་བོ་ར་གི་ཐགཔ་དགོ་ཟེར་ཞུ་ཡི་སྨོ་ལགས། ད་ཨ་ནི་བོ་ར་ཐགཔ་འདི་གིས་སྦེ་ད་ཨ་ནི་ཤིང་ཞལ་ལག་གུ་བཏགས་ཞིནམ་ལས་ལགས། བཏགསཔ་ད་ལུ་ཐགཔ་འདི་ཕར་སྒྲིང་སྒྲི་སྦེ་ཤིང་ཕར་ཨེ་ཀོ་དམ་སྦེ་ཨ་ནི་འབད་ནི་མི་འོང་ལགས། ད་ཨེ་ཀོ་དམ་འབད་བ་ཅིན་ཤུལ་མ་ད་ཐགཔ་འདི་གིས་སྒྲིང་སྒྲི་ཕར་དམ་ད་བ་ཅིན་ཤིང་འདི་སྦོམ་འགྱོ་སྒང་ལས་དེ་ལས་ཁོ་ཨ་ནི་ཤིང་ཕར་དམ་ཞིནམ་ལས་དེ་ལས་རླུང་གིས་བཅག་བཀོ་ནི་ཉེན་ཁ་ཡོད་ཟེར་ཞུ་དོ་ལགས། ད་ཨ་ནི་གདམ་ཁ་རྐྱབ་མི་ཤིང་འདི་ཅིག་ང་བཅས་ད་ཨ་ནི་འབད་ཞིནམ་ལས་ཚུར་ད་འཐེན་དགོ་ལགས། ཨ་ནི་ཚུར་ཨ་ནི་ཅོག་ཕུ་འདི་གིས་འཐེན་ཞིནམ་ལས་ཏེ་ཨ་ནི་ག་དེམ་ཅིག་འཐེན་དགོཔ་སྨོ་ཟེར་བ་ཅིན་ད་ཨ་ནི་གུ་ལུ་ཅིག་60 ཌི་གི་རི་ཟེར་སླབ་སྨོ་ལགས། ད་ཨ་ནི་ཞལ་ལག་རེ་རེ་འདི་60 ཌི་གི་རི་ནང་ཚུར་ད་འཐེན་དགོ་པས་ལགས། མར་གཞུ་བཟུམ་སྦེ་ར་བཀོ་ནི་མེན་པས་ལགས། ད་ཚུར་འཐེན་མི་འདི་60 ཌི་གི་རི་ནང་འཐེན་ཞིནམ་ལས་ཏེ་ཨ་ནི་ལེགས་ཤོམ་སྦེ་བསྡམ་བཞག་དགོ་ལགས། ཨ་ནི་སྦེ་ཅིག་ད་ཕྱོགས་གཅིག་ཨ་ནི་བསྡམ་ཞིནམ་ལས་ཨ་ནི་ཅོག་ར་འཐདཔ་སྦེ་དེ་ལས་ཕྱོགས་སོ་སོ་ནང་ལུ་དོ་རུང་ཅོག་ཕུ་བརྡབ་སྦེ་ལགས། ད་ཨ་ནི་ཕྱོགས་དང་ཕྱོགས་ཀྱི་བར་ན་ལུ་ལྕགས་སྒོ་ཕྱེ་སྦེ་ཅིག་ཅིག་འདྲེན་ཏེ་བསམ་ཅིག་སྦེ་ལགས། ཨ་ནི་བརྡབ་སྒྲིང་སྒྲི་སྦེ་ར་ལགས། དེ་ལས་ད་རུང་ཕྱོགས་སོ་སོ་ནང་ལས་དོ་རུང་ཅིག་བརྡབ་སྦེ་ལགས། ཞལ་ལག་གསུམ་ལུ་ཏེ་ཅོག་ཕུ་གསུམ་སྦེ་ལགས། ཨ་ནེམ་ཅིག་ནང་ཀྲིག་ཀྲི་ཕོག་པས་ལགས། ད་ཨ་ནཱ་ལུ་བོ་ར་གི་ཐབ། ད་ཅི་ཞུ་དོ་བཟུམ་སྦེ་ཐབ་འདི་འདི་སྦེ་ཨེ་ཀོ་དམ་ཅིག་འདི་མི་འོང་ཟེར་ཞུ་དོ་ལགས། ད་འདི་ཡང་ཧ་ཅི་60་ཌི་གི་རི་དེ་ཅིག་ཐོག་ཐོན་ཞིནམ་ལས་ཏེ་ཨ་ནི་ལྕོག་ཕུ་གུ་བཏངམ་ཨིན་ལགས། ཨ་ནི་སྦེ་ཏེ་ཞལ་ལག་གསུམ་ཆ་ར་ཅོག་ར་འཐདཔ་སྦེ་བཏང་དགོ་ཟེར་ཞུ་དོ་ལགས། ཏེ་ཨ་ནི་འདི་ཐབ་ཨ་ནི་རེ་ཅིག་མིན་འདུག་ལགས། ཐབ་འདི་ཨ་ནི་མས་ལགས། ད་ཅི་ཐབ་ཨ་ཙི་ཅིག་འདྲེན་འདྲེན་ར་དགོ་ལགས། ཨ་ནི་ཐབ་རྙིངམ་ཡར་སོ་ནུག་པ་ལགས། རྙིངམ་འགྱོ་ཞིནམ་ལས་ཨ་ཙི་ལེགས་ཤོམ་སྦེ་སྡོད་མི་བཏུབ་ལགས། ད་ཨ་ནི་འདི་མར་ཨ་ནི་སྦེ་འཐེན་པས་ལགས། ཨ་ནི་60་ཌི་གི་རི་ནང་ར་ལགས། ཨ་ནི་སྦེ་འཐེན་དགོ་ལགས། ད་ཨ་ནི་འཐེན་ཞིནམ་ལས་ཨ་ཙི་ཨ་ནི་བཟུམ་སྦེ་མཐོང་དགོ་པས་ལགས། ད་ཕྱོགས་སོ་སོ་སོ་ནང་ལུ་ལགས། ཏེ་ཨ་ནི་འཐེན་དགོཔ་འདི་གཙོ་བོ་དེ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཉིམ་ལགས། ཡར་ལས་མར་ཉིམ་གྱི་ཟེར་འདི་ག་ར་ལུ་ཏེ་སྙོམས་ཏོག་ཏོ་སྦེ་ཕོག་ཚུགས་ནི་གི་ཅིག། དེ་ལས་ང་བཅས་རླུང་འདི་ཚུ་ཡང་ཏེ་ང་ག་ཏེ་ལས་འོང་རུང་ཏེ་ལེགས་ཤོམ་སྦེ་ཁོ་ལུ་རླུང་ལེགས་ཤོམ་སྦེ་ཕོག་ཚུགས་ནི་གི་གཉིས་ལགས། ད་ཉི་མའི་ཟེར་དང་ཨ་ནི་ཚུ་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྡོག་མ་གི་སྤུས་ཚད་ལེགས་ཤོམ་འོང་ནི་གི་དོན་ལུ་ལགས། ཏེ་ཉི་མའི་ཟེར་འདི་ལེགས་ཤོམ་སྦེ་ར་ཕོག་དགོ་ཟེར་ཞུ་དོ་ལགས། ཏེ་ང་བཅས་ར་རླུང་ལེགས་ཤོམ་འོང་དགོ་པའི་དོན་དག་འདི་ལེགས་ཤོམ་སྦེ་ཕོག་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་ནད་འབུཔ་འདི་ཚུ་ཏེ་ཨ་ནི་རླུང་དང་ཨ་ནི་ལེགས་ཤོམ་སྦེ་འོང་པ་ཅིན་ཏེ་ཨ་ནི་ནད་འབུཔ་ལུ་ཨ་ཙི་ཅིག་བཀག་ཐབས་འབད་ཚུགས་ཟེར་ཞུ་དོ་ལགས། ད་ང་བཅས་ར་ནཱ་ཨ་ནི་འཐེན་ཚར་ཞིནམ་ལས་ལགས། ད་ཤིང་གི་ཞལ་ལག་ལ་ལུ་ད་ཨ་ནི་འདི་མིན་འདུག་པ་ལགས། ནང་ན་ལས་ལེ་ཤ་ཞལ་ལག་ལེ་ཤ་འཐེན་ནི་ཡོད་ལགས། ཏེ་ནང་ན་ལས་འོང་མི་ཞལ་ལག་བཏོག་དགོ་པ་ལགས། དེ་ནང་དེ་ལས་ཏེ་ཞལ་ལག་གཅིག་གིས་གཅིག་གུ་ཨ་ནི་གཅིག་གི་ལྟག་ལས་གཅིག་ཡོད་མི་འདི་ཚུ་ཞལ་ལག་ཚུ་ཡང་ཏེ་ཨ་ནི་བཏོག་དགོ་ལགས། ག་ཅི་ཟེར་བ་ཅིན་གཅིག་གི་གི་མ་གཅིག་ལུ་ཕོག་ཞིནམ་ལས་ད་ཅི་ང་ཞུ་དོ་བཟུམ་སྦེ་དེ་ལས་ཉིམ་ལེགས་ཤོམ་མི་ཕོག། རླུང་ལེགས་ཤོམ་སྦེ་འོང་མི་ཚུགས་ལགས། ཨ་ནི་ག་ར་བཏོག་དགོ་པ་ལགས། བཏོགཔ་ད་ལུ་ཡང་ད་ཤིང་སྦོམ་ཆུང་ཨམ་ཐེ་ཀོམ་བཟུམ་ཅིག་ཡོད་པ་ཅིན་ལགས། ཏེ་ཨ་ནི་སོ་ལེ་གིས་སྦེ་བཏོག་དགོ་ཞུ་དོ་ལགས། སོ་ལེ་འདི་ལགས། ཏེ་ཤིང་ག་དེམ་ཅིག་སྦེ་ད་ཨམ་ཐེ་ཀོམ་ལས་ཆུང་སུ་འབད་བ་ཅིན་ཏེ་ང་བཅས་ར་ཨ་ནི་གྱེམ་ཅིག་གིས་བཏོག་པ་བཏུབ་ཟེར་ཞུ་དོ་ལགས། ད་ཨ་ནི་ལུ་ང་བཅས་ད་བཏོག་དགོ་དགོ་ག་ཅི་སྨོ་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ར་ད་ཡིབ་ཅིག་ཨ་ནི་ཚུ་ག་ར་བཏོག་ཚར་ནུག་པ་ལགས། ཨིན་དེ་སྦེ་ས་ཅི་རུང་ང་བཅས་ར་ཞལ་ལག་གསུམ་འདི་གདམ་ཁ་རྐྱབ་ཞིནམ་ལས་ད་མ་པ་མ་གཞི་ང་བཅས་ཨ་ནི་བཟུམ་འདི་ད་ཨ་ནི་བཏོག་དགོ་ར་བཏུབ་པ་ལགས། ཨ་ནི་ཚུ་མི་རེ་ཨ་ནི་ད་འདི་གྱེམ་ཅིག་བཏོག་ཚུགས་སྨོ་ལགས། གྱེམ་ཅིག་བཏོག་ཚུགས་ན་བཏོག་དགོ་པས་ལགས། ཏེ་ཨ་ནི་སྦེ་ས་ཅི་རུང་ཨ་ནི་བཏོག་དགོ་པས་ལགས། ཨ་ནི་བཏོགཔ་ད་ལུ་ཨ་ནི་ལགས་ད་རུང་བཏོགཔ་ད་ལུ་ཨ་ནཱ་ཡོད་པ་ལགས། ད་ཨ་ནཱ་ལས་ཅིག་མཚམས་ཅིག་མཐོངམ་སྨོ་ལགས། ཏེ་ཨ་ནི་བཏོགཔ་ད་ཨ་ནི་མཚམས་ཁ་ལས་བཏོག་པ་ཅིན་ཏེ་ང་བཅས་ཨ་ནི་གཅིག་གུ་བཞག་མི་ཚུགས་ལགས། ཏེ་ཨ་ནི་ང་བཅས་མ་པ་ལས་ར་མང་གོ་ནི་བཏོག་དགོ་པ་ཅིན་ཨིན་ཅི་མིན་ཅི་ཨ་ནི་མཚམས་འདི་གུ་ལུ་བཏོག་དགོ་ལགས། ཀྲའུན་རི་ཇན་ལགས་མེན་པ་ལགས། ཏེ་ག་དེམ་ཅིག་སྦེ་ང་བཅས་གཅིག་གུ་དགོཔ་བཟོ་བཅུག་པ་ཅིན་ཏེ་ཨ་ནི་ཅིག་ལས་བཏོག་པ་ཅིན་ཏེ་གཅིག་གུ་བཞག་འོང་ལགས། ཏེ་ཨ་ནཱ་ལས་བཏོག་པ་ཅིན་གཅིག་གུ་མ་པ་ལས་མི་བཞག་པ་ལགས། ཏེ་ཨ་ནི་འདི་ཨ་ཙི་སྦོམ་ཡོད་ནི་འདི་གིས་ཏེ་གྱེམ་ཅིག་གིས་བཏོགཔ་ད་ལུ་ཨ་ཙི་ཅིག་ལཱ་ཁག་བཏང་འོང་པ་ལགས། ཨ་ནི་འབད་ནི་གིས་སོ་ལེ་གིས་ལགས། ཨ་ནི་སོ་ལེ་གིས་བཏོག་དགོ་ལགས་ཨ་ནི། ཨ་ནི་སྦེ་ལགས། ད་བཏོག་དགོ་མི་བཏོག་དགོ་ཞིནམ་ལས་ད་ང་བཅས་མི་གི་གཟུགས་ཁར་འབད་བ་ཅིན་ད་ང་བཅས་མི་གཟུགས་ལུ་རྨ་བཏོན་དོ་བཟུམ་ཅིག་ཡོད་མས་ལགས། ཏེ་ཡང་ཨིན་ཅི་མིན་ཅི་སྨན་དགོ་སྨོ་ལགས། ཨ་ནི་འབད་ནི་འདི་གིས་ད་ཤིང་གུ་ཡང་ང་བཅས་རྨ་བཏོན་ནི་འདི་གིས་ཏེ་ཨ་ནི་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ཏེ་ཤིང་གི་སྒམ་ཕེ་བི་ཀོལ་ཟེར་མི་འདི་ཨ་ནཱ་རྨ་ཁར་དབུར་དགོ་ཟེར་ཞུ་དོ་ལགས། ཏེ་ཨ་ནི་རྨ་འདི་དབུར་མི་འདི་ང་བཅས་ར་ད་ཧམ་གྱི་ནད་འདི་ཚུ་མི་ཕོག་ནི་གི་གཅིག། དེ་ལས་ཉིམ་གྱི་ཟེར་གྱིས་སྦེ་ཨ་ནཱ་སྐམ་སྦེ་དེ་ལས་ག་མི་འགྱོ་ནི་གི་གཉིས། ཏེ་ཨ་ནི་དབུར་ར་དབུར་དགོ་ཟེར་ལགས་ཞུ་དོ་ལགས། ཨ་ནི་དབུར་ཐངས་ཡང་ཨ་ནི་སྦེ་ཨིན་ལགས། གནམ་མེད་ས་མེད་མི་དགོ་ལགས། ཨ་ནི་དུམ་གྲ་ཅིག་ཡོད་རུང་བཏུབ་པ་ལགས། ཨ་ནི་གི་བཏོག་མི་འདི་ཚུ་ག་ར་ལུ་ཏེ་ཨ་ནི་ཨིན་ཅི་མིན་ཅི་དབུར་དགོ་ཟེར་ཞུ་དོ་ལགས། ཨ་ནི། ཨ་ནི་དབུར་བ་ཅིན་དེ་ལས་ང་བཅས་ཤིང་གི་ནད་འདི་ཚུ་གནམ་མེད་ས་མེད་ཕོག་ལགས། ཏེ་རྨ་དྲག་ནི་ལས་འཇམ་ཏོང་ཏོ་ཨིན་ཟེར་ཞུ་དོ་ལགས། ད་ང་བཅས་ར་ཨ་ནི་ད་ད་ཅི་ང་བཅས་ཞུ་དོ་བཟུམ་སྦེ་ཨིན་ལགས། ད་ཤིང་བཟོ་བཟོ་ནི་འབད་རུང་འདྲ། ཏེ་ང་བཅས་ཊེ་ནིང་པུ་རུ་ནིང་ཟེར་ཨིང་སྐད་ནང་སླབ་དོ་བཟུམ་འབད་རུང་འདྲ། ཏེ་ཨ་ནི་འདི་ང་བཅས་ར་མ་པ་ད་ང་བཅས་ར་གི་ད་རྒྱལ་ཁབ་ནང་འབད་བ་ཅིན་གནམ་མེད་ས་མེད་ཀྱི་ཏེ་ཨ་ནི་བཟུམ་དར་ཁྱབ་སྦེ་མ་འགྱོ་ཡི་ལགས། ཏེ་ཨིན་ནི་སྦེ་ཏེ་མི་སེར་ཚུ་གིས་ལག་ལེན་འཐབ་ནི་ཨ་ཙི་ཅིག་ལཱ་ཁག་ཡོད་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ཏེ་ན་བུ་གིས་སྦྱང་བ་འབད་དེ་ལག་ལེན་འཐབ་པ་ཅིན་འབད་མ་ཚུགསཔ་ཅིག་ག་ཅི་མེད་ཟེར་ཞུ་དོ་ལགས། ཏེ་ན་བུ་གིས་ཏེ་ཨ་ནི་བཟུམ་ཏེ་ལེ་ཤ་བརྒྱ་ཆ་ལས་བརྒྱ་ཆ་འབད་མ་ཚུགས་རུང་ཏེ་དུམ་གྲ་རེ་འབད་གནང་པ་ཅིན་ཏེ་ང་བཅས་ར་གི་ཤིང་འབྲས་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་དོ་ལགས། བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་མཐའ་འཁོར་གནས་སྟངས་དང་ས་གཞིའི་འགྱུར་འགྲོས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ས་གནས་གཞུང་གི་དབང་འཛིན་ཚུ་གིས་ངོས་འཛིན་འབད་ཡོད་པའི་ས་གོ་ཚུ་ནང་རྐྱངམ་གཅིག་རང་སོའི་ཕྱགས་སྙིགས་ཚུ་བཀོ་ཆོག་ཟེར་མས། དེ་བཟུམ་སྦེ་ར་ཕྱགས་སྙིགས་ལས་བརྟེན་མི་དང་མཐའ་འཁོར་གནས་སྟངས་ལུ་གནོད་ཉེན་སྦོམ་ཡོདཔ་ཤེས་ཞིནམ་ལས་ཕྱགས་སྙིགས་ག་བཟུམ་འབད་རུང་བཀོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ངོས་འཛིན་འབད་ཡོད་པའི་ས་གོ་ལས་བརྒལ་གཞན་ཁར་ཕྱགས་སྙིགས་བཀོ་བ་ཅིན་ཁྲིམས་འགལ་ཨིནམ་ལས་འདི་དང་འཁྲིལ་བའི་སྒྲིག་གཞི་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། དེ་འབདཝ་ལས་ང་བཅས་ར་འབྲུག་མི་ཨིན་པའི་ངོ་རྟགས་དང་ཁྱད་ཆོས་བཟང་པོ་ཚུ་གསལ་སྟོན་འབད་དེ་རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་སེལ་ཐབས་ལུ་མཉམ་འབྲེལ་འབད་གེ་ཟེར་ཞུ་བ་འབདཝ་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་གི་སྤྱི་ཚེས་21ལས་འགོ་བཙུགས་སྤང་སྦིས་ས་གི་ཕྱགས་སྙིགས་བླུགས་ས་གི་ས་གོ་འདི་ཤར་པ་རྒེད་འོག་བྱི་ཤི་ཁ་ས་གོ་ནང་ལུ་སྤོ་ནི་ཨིནམ་ད་ད་ལས་ཕར་རུལ་བཏུབ་པའི་གི་ཕྱགས་སྙིགས་དང་རུལ་མ་བཏུབ་པའི་གི་ཕྱགས་སྙིགས་ཚུ་སོ་སོ་སྦེ་བསྡུ་ནིའི་ལམ་ལུགས་ཚུ་ཡང་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་རང་སོའི་མཐའ་འཁོར་ཚུ་ཧིང་སངས་ས་སྦེ་བཞག་ཐབས་ལུ་མི་མང་ཡོངས་དང་ཚོང་ལས་བཙུགས་ཏེ་སློབ་གྲྭ་ཁག་དེ་ལས་འབྲེལ་ཡོད་ཡིག་ཚང་ཚུ་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཚུ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲུག་གི་ཕྱགས་སྙིགས་འཛིན་སྐྱོང་གི་ཁྲིམས་ལུགས་2012དང་2016ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་འཇའ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོང་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་སྒྲིག་སྟེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2326000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མེན་ན། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་མས། ཨོཾ་སྭསྟི། ལས་རིམ་གཟིགས་ཏེ་བཞུགས་མི་ཚུ་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། སྒོ་ནོར་ལས་ཁུངས་ཀྱིས་ད་ལྟོ་ཚུན་ཚོད་ཉེན་ཁ་ཆེ་སུ་སྦེ་ཡོད་མི་ནོར་བརྒྱ་ཆ་60ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་བཀག་ནི་གི་སྨན་ཁབ་རྐྱབ་ཚར་ཏེ་ཡོདཔ་ཨིན་མས། རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ཀེ་བ་གི་ལཱ་འབད་མི་མི་སེར་མང་ཤོས་ཅིག་ར་དུས་ཅི་ཀེ་བ་ཚུ་བཙོང་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་འགོ་དང་པ་སྨན་ཡུམ་ཚུ་དང་སློབ་ཕྲུག་ཚུ་གི་དོན་ལུ་ཧའི་ཕི་ཌེ་ལི་ཊི་སི་མུ་ལེ་ཊར་ཟེར་མི་སྨན་བཅོས་འབད་ཐངས་ཚུ་འགྲེམས་སྟོན་འབད་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། སྒོ་ནོར་ལས་ཁུངས་ཀྱིས་རྒྱལ་ཡོངས་ཀྱི་གནས་ཚད་ཁར་ལུ་ནོར་ཚུ་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོ་གི་ནད་གཞི་བཀག་ནི་གི་དོན་ལས་སྨན་ཁབ་རྐྱབ་མི་དང་བསྟུན་ད་ལྟོ་ཚུན་ཚོད་ཉེན་ཁ་ཆེ་སུ་སྦེ་ཡོད་མི་ནོར་བརྒྱ་ཆ་60ལྷགཔ་ཅིག་ལུ་སྨན་ཁབ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ནད་གཞི་ཐོབ་ནིའི་ཉེན་ཁ་ཡོད་མི་སེམས་ཅན་295,095མ་ལངམ་ཅིག་ཡོད་ས་ལས་སྡེ་ཚན་འདི་ཚུ་གིས་སེམས་ཅན་109,300ལྷགཔ་ཅིག་ལུ་ཁབ་རྐྱབ་ཚར་ནུག། སྨན་ཁབ་ལས་རིམ་དེ་ནང་སྒོ་ནོར་གྱི་དྲུང་འཚོ་དང་སྒོ་ནོར་ཐོན་སྐྱེད་འགོ་དཔོན་དེ་ལས་བརྟག་དཔྱད་ཁང་གི་འགོ་དཔོན་ཚུ་བརྩིས་ཏེ་འགོ་དཔོན་250ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཁ་ཙ་ཚུན་ཚོད་སྡེ་ཚན་དེ་ཚུ་གིས་རྒེད་འོག་186བསྐོར་ཚར་ཏེ་ཡོདཔ་ཨིན་མས། ཏེ་སྡེ་ཚན་དེ་ཚུ་གིས་རྒྱལ་ཁབ་ཀྱི་ས་གནས་སྒར་ཁ་སྒེར་ཁུག་ཡོད་ཚད་ཅིག་ནང་ནོར་དང་ལ་ནོར་ག་ར་ལུ་སྨན་ཁབ་རྐྱབ་ཚུགས་ནི་གི་དོན་ལུ་རི་འདབས་བྱག་ནགས་ཚལ་དང་ཚལ་མ་ཚུ་བདའ་སྟེ་ཉིན་གྲངས་ལས་བཅད་དེ་ལམ་འགྱོ་དོ་ཡོདཔ་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་སྨན་ཁབ་མཐོ་ཤོས་ར་བཀྲ་ཤིས་སྒང་ལུ་སེམས་ཅན་19000མ་ལངམ་ཅིག་ལུ་རྐྱབ་སྟེ་ཡོད་མི་འདི་ཨིནམ་ད་དེ་གི་འོག་ལས་ར་བསམ་རྩེ་དང་དབང་འདུས་ཕོ་བྲང་རྫོང་ཁག་ཚུ་ནང་རྐྱབ་ནུག། ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་དེ་ལས་བརྟེན་ཏེ་སྦེ་ནོར་སེམས་ཅན་མཐོ་ཤོས་ར་ཐིམ་ཕུག་ལུ་678ཤི་སྟེ་ཡོདཔ་ད་དེ་གི་འོག་ལས་ར་རྩི་རང་ལུ་238དང་སྤ་རོ་ལུ་237ཤི་ཡོདཔ་ཨིན་མས། སྒོ་ནོར་ལས་ཁུངས་ཀྱིས་སྨན་ཁབ་ལས་རིམ་འདི་ད་རེས་ཀྱི་ཟླ་མཇུག་ཁར་འགོ་འདྲེན་འཐབ་ཚར་བའི་དམིགས་གཏད་བསྐྱེདཔ་ཨིན་མས། ལ་བརྒལ་ཏེ་ལུང་ཕུག་ཆུ་བརྒལ་ཏེ་འདམ་ནང་ལས་ཕར་ཐིམ་རུང་ཡང་ཏེ་སྙིང་རུས་འདི་ཏེ་རི་རབ་ཆེན་པོ་བཟུམ་སྦེ་ཏེ་བསྐྱེད་དེ་གིས་སྦེ་ཏེ་མ་བཏུབ་བཏུབ་སྦེ་ཏེ་སྨན་ཁབ་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མ་ས་དམའ་ས་འབད་བ་ཅིན་ཏེ་ད་ལྟོ་གནམ་བྱཱར་ཏེ་འགྱོ་མ་བཏུབ་ཅིག་ཁར་སྦེ་འབདཝ་ད་ལུ་ཆརཔ་དང་ཉིམ་གིས་སྦེ་ཏེ་དཀའ་སྡུག་ག་དེ་སྦེ་སྦོམ་ཕོག་སྟེ་འབད་ས་ཅིག་རུང་ཏེ་ང་བཅས་ར་ཆ་རོགས་ཚུ་གིས་མ་བཏུབ་བཏུབ་སྦེ་སྨན་ཁབ་ཚུ་སྙིང་རུས་སྦོམ་བསྐྱེད་དེ་སྦེ་རྐྱབ་སྟེ་ཏེ་ད་རེས་གྲུབ་འབྲས་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ནད་གཞི་དེ་ལུ་བརྟེན་ཏེ་སྦེ་རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་ཚུ་ལང་མ་ཚུགས་པའི་གནས་སྟངས་རེ་ཐོན་ཏེ་འབད་རུང་ལས་ཁུངས་ཀྱིས་རྒྱལ་ཁབ་གཞན་ཚུ་ལས་ནང་འདྲེན་འབད་ཆོགཔ་སྦེ་སྡོད་ཡོད་ཟེར་ཨིན་མས། ད་ལྟོ་གི་དུས་ལུ་འབད་བ་ཅིན་ནད་གཞི་འདི་ལས་བརྟེན་ཏེ་གིས་སྦེ་ཐོན་སྐྱེད་ལུ་ཐོ་སྦོམ་ཕོག་སྟེ་མེད། ཏེ་ཨིན་དེ་འབད་ས་ཅིག་རུང་ཐོ་སྦོམ་ཕོག་སྟེ་ང་བཅས་ར་མི་སེར་ཚུ་ལུ་ཏེ་ལོངས་སྤྱོད་ནི་གི་དོན་ལུ་མ་ལང་པ་ཅིན་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ཏེ་ད་ནང་འདྲེན་འབད་ནི་གི་ཏེ་འཆར་གཞི་ཚུ་དེ་སྦེ་བརྩམ་འོང་ཟེར་ཞུ་ནི་ལགས། ཧེ་མའི་ཟླཝ་ནང་གཞུང་གིས་ཊར་ཀི་ལས་དངུལ་ཀྲམ་ས་ཡ་21་500,000་གནས་པའི་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་བཀག་ནི་གི་སྨན་ཁབ་ 338,000་ལྷགཔ་ཅིག་ཉོ་ཡོདཔ་ཨིན། ཏེ་དུས་ཅི་སྤྱི་ཟླ་དང་པའི་ནང་ནད་གཞི་དེ་བསམ་རྩེ་ལས་སྦེ་ཐོན་པའི་གི་ཤུལ་རྒྱལ་ཁབ་ནང་འཁོད་ལུ་ནོར་སེམས་ཅན་2000་ལྷགཔ་ཅིག་ཤི་ཡོདཔ་མ་ཚད་གཞན་མི་17000་ལྷགཔ་ཅིག་ལུ་གནོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་ཏེ་སྤ་རོ་གི་སྒོ་ནོར་སྨན་ཁང་གི་གཙོ་འཛིན་འགོ་དཔོན་འོགམ་དེ་དྲུང་འཚོ་བསྟན་འཛིན་དབང་ཕྱུག་དང་སྦྲགས་ཏེ་བརྒྱུད་འཕྲིན་ནང་ལུ་སྦེ་དངོས་མཐོང་སྦེ་འབྲེལ་བ་འཐབ་སྟེ་ཕུལ་གེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ང་གིས་ནཱ་ལས་ཞུ་མི་འདི་གསན་ཚུགས་པ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ད་ནོར་ལུ་པགས་ཀོ་གི་ནད་གཞི་འདི་ཧེ་མ་ཚར་གཅིག་ཐོན་ནུག་པ་ལགས། ཏེ་ཨིན་རུང་ཡང་ད་ད་རེས་བཟུམ་ཅིག་ཤུགས་མ་ཐོནམ་འོང་ནི་མས། ཏེ་མ་པ་ད་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་ནད་གཞི་ཨ་ནི་བཟུམ་གྱི་ཁབ་འདི་རུང་ཐོན་ནུག་པ་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ད་རེས་ནད་གཞི་ཤུགས་སྦེ་ཐོན་མི་སྐབས་ལས་ར་ཏེ་ཁབ་འདི་ག་ཅི་སྦེ་ཏེ་ནང་འདྲེན་འབད་མ་ཚུགས་པར་ལུས་སོཔ་ཨིན་ན། དང་པ་ར་ཨ་ནི་ཅིག་གསུང་གནང་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ནཱ་ལུ་ཨ་ནི་ནད་གཞི་འདི་སྔོན་མ་ཚར་གཅིག་ཐོན་ནུག་པ་ལགས། ཐོནམ་ད་ལུ་ནད་གཞི་གནམ་མེད་ས་མེད་ཁྱབ་ཆེ་དྲགས་ཅིག་མ་ཐོན་པས་ལགས། དུས་ཅི་ད་དབྱིན་ཟླ་ལྔ་པ་དེ་ཅིག་ཁ་ལས་ང་བཅས་མར་ཏེ་ཚ་ནོར་འདི་ཚུ་ནཱ་འབག་འོངམ་ད་ནོར་འདི་ཚུ་མར་རྒྱ་གར་གྱི་ནོར་དང་གཅིག་ཁར་སླ་བསྲེ་འབད་འབད་དེ་པགས་ཀོ་གི་ནད་གཞི་འདི་གནམ་མེད་ས་མེད་ཁྱབ་ཆེ་དྲགས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ཁྱབ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་ནད་གཞི་ཐོན་པའི་གི་དུས་ཚོད་ཁར་ལུ་ཁབ་འདི་ག་ཅི་སྦེ་ཏེ་ང་བཅས་ཀྱིས་ནང་འདྲེན་འབད་མ་ཚུགསཔ་ཨིན་ན་ཟེར་བ་ཅིན་དང་པ་དང་པ་འབདཝ་ད་ལུ་ད་ནད་གཞི་འདི་ང་བཅས་སྔོན་མ་ནཱ་ཡོདཔ་ད་ལུ་ནད་གཞི་གསརཔ་སྦེ་སྦེ་ལགས། ཏེ་གཉིས་པ་འབདཝ་ད་ལུ་ཏེ་ནད་གཞི་ཉོ་ནི་གི་ཏི་རུ་འདི་ང་བཅས་ནཱ་ཌོ་ལར་ནང་འབད་དགོཔ་འབད་ནི་འདི་གིས་ཏེ་གནམ་མེད་ས་མེད་ནཱ་ང་བཅས་ནཱ་ལུ་ཏི་རུ་མེད་ལགས། དེ་ལས་གསུམ་པ་ཟེརཝ་ད་ལུ་ཁབ་འདི་མར་རྒྱ་གར་ལས་མི་ཐོབ་པས་ལགས། ཏེ་ཁབ་འདི་མར་ཊར་ཀི་ལས་ཉོ་དགོ་པས། ཊར་ཀི་ལས་ཉོཝ་ད་ལུ་ད་རུང་ཁབ་འདི་མར་དེ་སྦེ་འབག་འོངམ་ད་མི་བཏུབ་པས་ལགས། ཏེ་ཁེ་རོམ་ནང་ཚུར་འབག་འོང་། གནམ་གྲུ་གིས་འདན་མ་ཉིན་མ་འབག་མི་བཏུབ་པས་ལགས། གནམ་མེད་ས་མེད་ཁ་སླབ་དགོཔ་སྦེ་སྦེ་ཨ་ནི་འབད་ནི་འདི་གིས་དུས་ཚོད་ཨ་ཙི་ཅིག་སོངམ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་མ་པ་ང་བཅས་ཀྱིས་གནས་ཚུལ་གོ་འབདཝ་ད་ད་ཁབ་འདི་ནད་གཞི་ཐོབ་མི་གི་ནོར་འདི་ཚུ་ལུ་རྐྱངམ་ཅིག་རྐྱབ་ཨིན་ཟེར་ཨིན་མས་པ་ལགས། ཏེ་ད་མ་ཐོབ་མི་ག་ཅི་ལོ་མ་ཐོབ་མི་འདི་ཚུ་ལུ་རྐྱངམ་ཅིག་རྐྱབ་ཨིན་ཟེར་ལགས། ཏེ་ནད་གཞི་ཐོབ་མི་འདི་ཚུ་ལུ་ཁབ་འདི་མ་རྐྱབ་ཟེར་ལགས། ད་ཨ་ནི་འབདཝ་ད་ཏེ་ནད་གཞི་ཐོབ་མི་གི་ནོར་ལ་ལུ་ཅིག་ཤི་སྟེ་ལ་ལུ་ཅིག་ནད་གཞི་འདི་ལས་དྲག་སོ་ནུག་པ་ལགས། ད་དྲག་མི་འདི་ཚུ་ལུ་ཏེ་ཁབ་འདི་མ་ཐོབ་པའི་འབདཝ་ད་ཁོང་ཤུལ་ལས་ཏེ་ནད་གཞི་འདི་ལོག་ཐོབ་ནི་གི་ཉེན་ཁ་མེད་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་ནཱ་ལུ་ད་ཁབ་འདི་ག་དེ་སྦེ་རྐྱབ་སྨོ་ཟེར་བ་ཅིན་དང་པ་གཙོ་རིམ་དང་པ་དང་པ་འདི་ནད་གཞི་མ་པ་ལས་མ་ཐོབ་མི་ད་ལྟོ་འབྲེལ་བ་མེད་མི་གི་ནོར་ལུ་རྐྱབ་ཨིན་ལགས། ལགས། ད་གཉིས་པ་འདི་ནད་གཞི་ཐོབ་སྟེ་གིས་སྦེ་ལེགས་ཤོམ་སྦེ་དྲག་འབད་བ་ཅིན་ཨ་ནི་ལུ་ཡང་ང་བཅས་ཁབ་འདི་ཕུལཝ་ཨིན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་མི་ནང་འབད་རུང་ཡང་ཏེ་ཀོ་བིཌ་ཀྱི་དྲག་ཞིནམ་ལས་ཟླཝ་གསུམ་གྱི་ཚུན་ལས་ད་རུང་ཨ་ནི་ཁབ་འདི་རྐྱབ་ནི་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ནོར་དྲག་མི་ཚུ་ཏེ་ང་བཅས་ཀྱིས་སྨན་ཁབ་འདི་ཕུལ་འབདཝ་ད་ལུ་ཁོང་ར་གི་ད་ནད་གཞི་བཀག་ནི་གི་ཚད་འདི་ཏེ་ཁབ་རྐྱབ་འབདཝ་ད་ལུ་ཡང་ཧེང་སྐལ་སྦེ་སྦེ་གནམ་མེད་ས་མེད་ཏེ་ནད་གཞི་འདི་སྒྲིང་སྒྲིང་སྦེ་བཀག་ཚུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ས་གོ་བཟུམ་ཅིག་ནང་འབད་བ་ཅིན་ང་བཅས་ཀྱིས་ནད་གཞི་དྲག་མི་དང་ཏེ་ནད་གཞི་མ་ཐོབ་མི་གཉིས་ཆ་ར་ལུ་ཕུལ་དོ། ཏེ་ནད་གཞི་ད་ལྟོ་ཁབ་མ་ཐོབ་མི་འདི་ད་ལྟོ་ན་བའི་སྒང་ཡོད་མི་གི་ད་ལྟོ་རྟགས་མཚན་བསྟན་ཏེ་གིས་སྦེ་དྲོད་འབར་རྐྱབ་སྦོ་ཏོ་བཀལ་སྡོད་མི་རྐྱངམ་ཅིག་ལུ་མ་ཐོབ་མས། ཏེ་ང་བཅས་ཀྱིས་ནད་གཞི་དྲག་མི་དྲག་ལེགས་ཤོམ་སྦེ་དྲག་མི་དང་དེ་ལས་མ་ཐོབ་མི་གཉིས་ཆ་ར་ལུ་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ལགས་སོ་ལགས། ལགས་སོ། ད་ཁབ་འདི་གིས་ནད་གཞི་འདི་མ་པ་ལས་ར་རྩ་མེད་བཏང་ཚུགསཔ་ཨིན་ན་ཏེ་འདི་ཚར་གཅིག་རྐྱབ་ཅིག་གིས་ར་ཏེ་རྩ་མེད་བཏང་ཚུགསཔ་ཨིན་ན་ལགས། ད་ཨ་ནི་ཁབ་འདི་གིས་འདི་ད་ང་བཅས་ཀྱིས་ད་ཁབ་བཙུགས་ཚར་ཞིནམ་ལས་ཉིནམ་14་སྒུག་དགོ་ཟེར་ཞུ་ནི་ལགས། མི་སེར་འདི་ཚུ་གིས་ད་གཙོ་བོ་གཙོ་བོ་ཧ་གོ་དགོཔ་འདི་ག་ཅི་ཡོད་ཟེར་བ་ཅིན་ཁོང་གིས་ད་རིས་ཁབ་རྐྱབ་ཞིནམ་ལས་ནངས་པ་ལས་ནོར་སླ་བསྲེ་ད་རུང་ཡང་ཏེ་ནད་གཞི་འདི་མ་ཐོབ་ཟེར་མངམ་གིས་ར་མནོ་བསམ་དེ་སྦེ་བཏང་མི་འདུག་ཟེར་ཞུ་ནི་ལགས། འདི་མི་བདེན་ཟེར་ལགས། ཏེ་ཉུང་མཐའ་ཉུང་མཐའ་ཉིནམ་14་ཧབ་ཏ་གཉིས་འདི་སྒུག་ར་སྒུག་དགོ། ད་ང་བཅས་ཀྱིས་ནཱ་ཁབ་རྐྱབ་ད་ཡང་མི་སེར་ལུ་གོ་བ་བརྡ་སྤྲོད་དེ་སྦེ་ར་སྤྲོད་དོ་ལགས། ལགས། ད་ཁབ་རྐྱབ་ཞིནམ་ལས་ཁྱོད་ཀྱིས་ནངས་པ་ལས་སླ་བསྲེ་ནི་མེད་ཟེར་ལགས། དེ་ལེགས་ཤོམ་སྦེ་བདག་འཛིན་འཐབ་དགོ། ལགས། ཏེ་ཉིནམ་14་ལས་རྟིང་བདག་འཛིན་འབད་ནི་དེ་ལས་ཁོང་ནད་གཞི་བཀག་ནི་གི་ནང་ན་ལུ་གཟུགས་ཁ་ལུ་སྟོབས་ཤུགས་འདི་ལས་བཟོ་ཚུགས། བཟོ་ཚུགས་ཞིནམ་ལས་རྐྱངམ་ཅིག་ནད་གཞི་བཀགཔ་ཨིན་ཟེར་ལགས། ཏེ་ལགས། གཅིག་འདི་ད་ལྟོ་ང་བཅས་ཀྱིས་ཁབ་འདི་བརྒྱ་ཆ་ལས་བརྒྱ་ཆ་འདི་ག་ར་ལུ་རྐྱབ་ཚུགས་པ་ཅིན་འདི་ནད་གཞི་འདི་རྩ་མེད་བཏང་ཚུགས་ལགས། དེ་མེན་ལགས། ཏེ་ལ་ལུ་རྐྱབ་ལ་ལུ་མ་རྐྱབ་པ་ཅིན་འདི་ལོ་ངོ་གསུམ་དེ་ཅིག་ཏེ་ང་བཅས་ཀྱིས་རྐྱབ་དགོ་འོང་། དེ་ལུ་རྐྱབ་ཞིནམ་ལས་རྐྱངམ་ཅིག་ནད་གཞི་འདི་རྩ་མེད་བཏང་ཚུགས་པས་པ་ལགས། ལགས། གཅིག་འདི་ད་རྩ་མེད་བཏང་དགོ་ཟེརཝ་ད་ལུ་ང་བཅས་མར་རྒྱ་གར་དང་ང་བཅས་ཀྱི་འདི་ད་གནམ་མེད་ས་མེད་ཀྱི་ས་མཚམས་ཀྱི་ས་གོ་སྒྲིང་སྒྲིང་ཅིག་མེད། ཏེ་ང་བཅས་ཀྱི་ནོར་ཁབ་རྐྱབ་ད་རུང་ཡང་ཁོང་དང་གཅིག་ཁར་སླ་བསྲེ་འབད་འབད་བ་ཅིན་ལ་ལུ་ཁབ་མ་རྐྱབ་མི་གཅིག་ཁར་སླ་བསྲེ་འབད་བ་ཅིན་ནད་གཞི་འདི་ཡར་དང་མར་སྦེ་ར་སྡོད་ནི་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ས་མཚམས་འདི་སྒྲིང་སྒྲིང་ར་ཡོད། དེ་ལས་ནོར་སླ་བསྲེ་མེད་པ་ཅིན་རྐྱངམ་ཅིག་རྩ་མེད་བཏང་ཚུགས་ནི་མས། དེ་མེན་ནད་གཞི་པགས་ཀོ་གི་ནད་གཞི་རྐྱངམ་ཅིག་མེན་ལགས། ཁྱོད་ནད་ཀྱི་ནད་གཞི་ག་ཅི་འབད་རུང་ཡང་ང་བཅས་ ཏེ་ས་མཚམས་འགྲིམ་འགྲིམ་མེད་ཞིནམ་ལས་ཏེ་ནད་གཞི་འདི་འཕྲལ་འཕྲལ་ཐོན་ཏེ་ར་སྡོད་ནི་མས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ། ལགས་སོ། ད་གནས་ཚུལ་འཕྲོ་མཐུད་དེ་ར་ཞུ་གེ། བསམ་རྩེ་རྫོང་ཁག་ཨོ་རྒྱན་རྩེ་རྒེད་འོག་ཏེ་རྒྱ་རི་ཐང་གཡུས་ཚན་ནང་ལུ་གླངམོ་ཆེ་ཚུ་གིས་ཁྱིམ་གུང་པ་གཉིས་ཀྱི་བྱ་གཞི་ཨེ་ཀར་གཅིག་དེ་ཅིག་མེདཔ་བཏང་སྟེ་ཡོདཔ་ཨིན་མས། ཏེ་མི་སེར་ཚུ་གིས་འབད་བ་ཅིན་གླངམོ་ཆེ་ཚུ་ཡང་ད་ས་དྲོ་པ་ཧ་སག་སྟེ་འོང་ནུག་ཟེར་ཨིན་མས། དོ་རུང་མི་ཚུ་གིས་སླབ་མི་ནང་བྱ་འདི་ཚུ་འཚོ་སྟེ་མངགས་ཆོག་ཆོག་སྦེ་ཡོད་ཟེར་ཨིན་མས། ཏེ་གཡུས་ཁའི་ཚོགས་པ་གིས་སླབ་མི་ནང་ལུ་ན་ཧིང་ཡང་གླངམོ་ཆེ་ཚུ་འོང་སྟེ་གནོདཔ་བཀལ་ཡི་ཟེར་བཤད་ཅི། རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ཀེ་བ་གི་ལཱ་འབད་མི་མི་སེར་མང་ཤོས་ཅིག་ར་དུས་ཅི་ཀེ་བ་ཚུ་བཙོང་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ཕུན་ཚོགས་གླིང་གི་རིན་བསྡུར་ཁང་ནང་ཀེ་བ་གི་གོང་དམའ་སུ་སྦེ་ཡོདཔ་ལས་ནང་འཁོད་ཀྱི་ཀེ་བ་ཉོ་མི་དེ་ཅིག་ར་མིན་ནུག་ཟེར་ཨིན་མས། ཐིམ་ཕུག་རྫོང་ཁག་གི་དགེ་བསྙེན་རྒེད་འོག་ནང་ལུ་གནས་སྟངས་འདི་སྐྱོ་སུ་སྦེ་ཡོདཔ་ལས་ཏེ་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུའི་སྐབས་ལུ་ཡང་གསུང་གྲོས་གནང་ནུག། རྒྱལ་ཁབ་ནང་ལུ་ཀེ་བ་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་མི་ས་གནས་ཀྱི་གྲས་ལས་གཅིག་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་འདི་ཨིན་མས། ཨིན་རུང་དུས་ཅི་ཀེ་བ་གི་གོང་ཚད་འདི་དམའ་ཤོས་ཅིག་ལུ་བུད་དེ་ཡོདཔ་ཨིན་མས། ན་ཧིང་ལོག་ཌའུན་གྱི་ཊའིམ་ནང་འབད་བ་ཅིན་ཏེ་ང་བཅས་ཀྱིས་ནཱ་བཀོ་བཞག་ནི་ར་ཨིན་ལགས། ག་དེམ་ཅིག་བཀོ་ཚུགས་མི་ཚུགས་ད་ནི་ཏེ་མི་ཨ་ནི་རོགས་ཚོང་པ་འདི་ཚུ་གིས་འབག་ཡར་འོང་མི་ཚུགས་དོ་ལགས། ནཱ་ལས་ར་1400 500་ཨ་ནི་འབག་འགྱོ་ཡི་ལགས། ཏེ་ད་དུས་ཅི་འབདཝ་ལས་ཏེ་ཧེང་སྐལ་ནཱ་འོང་མི་མིན་ནུག་ལགས། ཏེ་ང་བཅས་ར་ནཱ་ལས་ཡར་འབག་འགྱོ་ཡར་བ་ཛར་འབག་བཙོང་དགོ་པས་ཟེར་མནོ་སྟེ་འབད་ས་ཅིག་རུང་ཡར་ལྷོདཔ་ད་དང་པ་ས་གོ་མི་ཐོབ་པས་ལགས། ཆུ་ཚོད་2་ལས་ར་ལོང་འགྱོ་རུང་ལགས། ཏེ་དེ་ལས་ད་ཡར་བཙོང་འབདཝ་ལས་ཏེ་ད་བ་ར་རེ་རེ་ལུ་ཉུང་ཤོས་ཏི་རུ་900་ཨམ་ཅིག་ཡང་མི་ཐོབ་པས་ལགས། ཧེ་མ་དང་ཕྱདཔ་ད་འདི་ཚོང་འབྲེལ་གྱི་ནང་འདི་དུས་ཅི་གནམ་མེད་ས་མེད་སྐྱོ་དྲགས་ཅིག་ཡར་སོ་ཡི་ཟེར་ཞུ་ནི་ལགས། ང་བཅས་ནཱ་གཡུས་སྒོ་ནང་འབད་བ་ཅིན་སྦེ་མི་སེར་ག་ར་སེམས་ཤི་སྟེ་གི་སྦེ་འདུག་ལགས། ལཱ་འབད་ནི་ལུ་ཡང་སྤྲོ་བ་ཞན་སུ་ཅིག་སྦེ་ད་འདུག་ལགས་ཟེར་ལགས། ཀེ་བ་བཀོ་ཞིནམ་ལས་བཞག་སྟེ་ད་བཙོང་མ་ཚུགས་པར་ཨ་ནི་སྦེ་ར་ཡོད་ཟེར་ཞུ་ནི་ལགས། ཞིནམ་ལས་ཀེ་བ་ཧོནམ་འགྱོ་སྦེ་ད་ཀེ་བ་ལ་ལུ་རུལ་མེདཔ་འགྱོ་སྟེ་ཡོད་ཟེར་ཞུ་ནི་ལགས། གནས་སྟངས་དེ་སྦེ་ཡོདཔ་ལས་གཡུས་ཁའི་མི་ཚུ་གིས་གཞུང་ལས་རྒྱབ་སྐྱོར་འཚོལ་ཏེ་དབང་འཛིན་ཚུ་གིས་ཀེ་བ་ཚུ་བཙོང་ནི་ནང་ཆ་རོགས་འབད་དགོ་པའི་ཞུ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུའི་སྐབས་མི་སྡེའི་འགོ་ཁྲིདཔ་ཚུ་གིས་གནད་དོན་དེ་གི་སྐོར་ལས་ཞུ་བ་ཕུལ་ནུག། དུས་ཅི་གི་བཟུམ་ཅིག་གི་དཀའ་ངལ་འདི་ནམ་ཡང་མ་ཐོན། ཏེ་ད་ཚོང་འབྲེལ་འཐབ་ནི་གི་དོན་ལུ་ཡར་ཁྲོམ་ཁ་ལུ་འབག་འགྱོ་དགོ་པས་ལགས། ཏེ་འབག་འགྱོ་བའི་གནས་སྐབས་ནང་ལུ་ཏེ་ཡར་ལྷོད་པའི་སྒང་ལས་འདི་ཐབས་ར་མེད་པར་ཏེ་ད་བཙོང་དགོ་པའི་གནས་སྟངས་ཤར། ཏེ་ཡར་འགྱོ་བའི་སྒང་ལས་ཏེ་གླ་ཐེབས་མས་ལགས། ཏེ་རླུང་འཁོར་ཡོད་མི་འདི་ཚུ་དྲག་པས། ལོག་འབག་འོང་ནི་གི་སྟབས་བདེ། ཏེ་རླུང་འཁོར་མེད་མི་འདི་ཚུ་གླ་ཆ་སོ་སོ་ཅིག་སྤྲོད། དོ་རུང་ཡར་ལས་རིན་གོང་འདི་ཚུ་མ་ཐོབ་པའི་སྒང་ལས་ཧེང་སྐལ་ར་བརྡབ་སྟེ་སྦེ་ཏེ་ད་དཀའ་ངལ་དང་གདོང་ལེན་འདི་སྦོམ་སྦེ་ར་བྱུང་སྟེ་ཡོད། རྫོང་ཁག་ཚོགས་འདུ་གིས་གནད་དོན་འདི་གི་སྐོར་ལས་གཞུང་ལུ་སྙན་ཞུ་ཕུལ་ནི་སྦེ་ཐག་བཅད་ནུག། དེ་བཟུམ་སྦེ་ཧཱ་དང་སྤ་རོ་ཆུ་ཁ་དང་བུམ་ཐང་ལུ་གནས་སྟངས་སྐྱོ་ཐེབས་སྦེ་ཐོན་ཏེ་ཡོདཔ་ཨིན་མས། ཁོང་གི་ཀེ་བ་གི་གོང་འདི་ན་ཧིང་གཞེས་ཧིང་འབད་བ་ཅིན་ཏི་རུ་30་25་ཡོད་རུང་ད་དུས་ཅི་འབད་བ་ཅིན་ཏི་རུ་13་དང་14། མཐོ་ཤོས་འདི་15། ད་ཀེ་བ་ག་ར་བཀོ་སྟེ་ག་ར་ཀེ་བ་གོ་དམ་ནང་ལུ་ཀེ་བ་འདི་གོ་དམ་ནང་བཙུགས་བཞག། ཀེ་བ་ག་ར་རུལ། ཀེ་བ་གོ་དམ་ནང་ལུ་མར་ཆུ་འཐོན། དེ་སྦེ་ཏེ་སོ་ནམ་ལུ་བརྟེན་ཏེ་མི་འདི་ཚུ་ཏེ་གནམ་མེད་ས་མེད་དཀའཝ་སྤྱད་དོ་ཟེར་ཞུ་དོ་ལགས། ཏེ་ད་གཞུང་གི་ལོན་སྐྱིན་འགྲུལ་ལས་ལེན་མི་འདི་ཚུ་ལོན་བཏང་མ་ཚུགས། ཀེ་བ་གོང་མེད། སྦེ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་དོ། ད་ཐིའུ་ག་ཡང་ནི་སྦེ་ཤ་ཡི། ད་ནཱ་འདེགས་ཏེ། ཏེ་མ་གི་ཨ་ནི་གོང་མིན་ནུག། ནཱ་གཡུས་ཁར་བཙོང་མི་ཅིག་ཉོ་མི་ཅིག་གོང་ཡང་ཤེས་མི་བཏུབ་པས། ད་ག་ཏེ་ཀེ་བ་ཆ་གོ་མ་ཤེས་པར་ཏེ་མེ་ཏོག་ཐག་གིས་བཙུམ་ད་ཐིའུ་ག་རྒྱག་དོ་ལགས་ཏེ་ད། ཧཱ་རྫོང་ཁག་གི་ཡོད་ན་མེན་ན་ལོ་ཐོ་ལོ་གཅིག་གི་ཏེ་ལོ་ཐོ་འདི་ཡོད་ན་མེན་ན་ཨ་ནི་ཨིན། དེ་འབདཝ་ལས་བརྟེན་ཏེ་ད་ག་ཡི་ང་ཏི་ལས་ལོ་འདི་ཧེ་མ་ནད་ཡམས་ཀྱི་སྐབས་ལུ་ཏེ་གཞུང་གིས་ཨ་ཙི་རེ་བདག་འཛིན་འཐབ་སྦེ་ཏེ་རོགས་གཞུང་གི་ནང་ལས་སྒོ་ཁར་ག་རི་བདའ་འོང་སྦེ་ལེན་ལེན། ཏེ་ད་དུས་ཅི་ལས་འདི་ཨ་ནི་བཟུམ་མའི་མིན་ནུག། ཏེ་ག་ཡི་ང་ཏི་ལས་ལོ་འདི་གནམ་མེད་ས་མེད་བདག་འཛིན་ཟེར་མིན་ནུག། ང་བཅས་ར་གིས་ཚོང་འབྲེལ་འཐབ་གེ་ཟེར་དོ་ཏེ་ཉོ་མི་མིན་འདུག། ཏེ་ད་ག་གེ་ར་མེན་པར་ཏེ་ཨ་ནི་སྦེ་ཞིང་གི་ཚི་ནང་ཕར་རུལ་རུལ་སར་སྡོད་ཡོད་ཟེར། སི་ཛིན་ནང་ཏེ་གནམ་མེད་ས་མེད་ཏེ་སྒེར་གྱི་ཚུལ་མི་འོང་པ་ལུ་གཞུང་གིས་ཡང་ཏེ་ཨ་ནི་གནས་ཚུལ་ནང་ལས་ཕར་ཏེ་ཨ་ནི་སྦེ་འདུག། ཨ་ནི་སྦེ་འབག་ཤོག་ཟེར། ཨ་ནི་སྦེ་ཏེ་དུས་ཚོད་ཨ་ནེམ་ཅིག་ཁར་བསྐྱལ་བ་ཅིན་ཏེ་ཨ་ནི་དུས་ཚོད་ཨ་ནེམ་ཅིག་ཁར་ཀྲིག་ཀྲི་ཨིན་ཟེར་ཤ་ར་ར་བྱིན་ཏེ་འབག་ལགས། ད་དེ་རིང་ནངས་པ་ཨ་ནི་ཚུ་ཡང་བྱིན་ནི་མིན་འདུག་ལགས། འབྲུག་བཟའ་སྤྱོད་ལས་འཛིན་གྱིས་འབད་བ་ཅིན་ཀེ་བ་གི་རིན་བསྡུར་ཚུ་ཨ་རྟག་ཧ་ལུགས་སྦེ་འགོ་འདྲེན་འཐབ་དོ་ཟེར་ཨིན་མས། ཏེ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་རིན་བསྡུར་ཁང་འདི་ནང་ཀེ་བ་ཀེ་ཇི་100་ལུ་དངུལ་ཀྲམ་2000་ལས་2100་གི་བར་ན་བཙོང་དོ་ཟེར་ཨིན་མས། སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་གནད་དོན་འདི་གི་སྐོར་ལས་ལྷན་ཁག་ལུ་བརྡ་དོན་ག་ནི་ཡང་མ་ཐོབ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ལུ་རྒྱུན་འགྲུལ་འཐབ་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལབ་རྩ་ཟོར་དང་བསམ་རང་རྒེད་འོག་གི་བར་ན་ལུ་ཀི་ལོ་མི་ཊར་9་འབད་མི་ལམ་འདི་རྩི་ནག་བཏང་དགོཔ་སྦེ་ཨུ་ཚུགས་བཀལ་དོ་ཡོདཔ་ཨིན་མས། ཏེ་ད་རེས་ལམ་འདི་དང་འདི་རྒྱུན་འགྲུལ་འཐབ་མི་ཚུ་ལམ་དང་ཧོ་ཀ་ཡོད་མི་དང་འདམ་པ་ཚུ་ལས་ཟུར་འགྱོ་དགོཔ་ཨིན་མས། ལམ་འདི་རྒྱལ་ཡོངས་གཞུང་ལམ་ཅིག་སྦེ་སྤྱི་ལོ་2013་ལུ་བསལ་ཡོད་རུང་ཀི་ལོ་མི་ཊར་15་དེ་ཅིག་ལས་བརྒལ་རྩི་ནག་མ་བཏངམ་ཨིན་མས། སྣུམ་འཁོར་བདའ་སྟེ་འགྱོ་མི་ཚུ་ལབ་རྩ་ཟོར་ལས་བསམ་རང་ཁ་ཐུག་འགྱོཝ་ད་ལམ་རག་རོག་བདའ་སྟེ་འགྱོ་དགོཔ་ཨིན་མས། ཏེ་ལམ་གྱི་གནས་སྟངས་སྐྱོ་སུ་སྦེ་ཡོདཔ་ལས་རྒྱུན་འགྲུལ་འཐབ་ད་ལུ་དུས་ཚོད་ཐེབས་དགོཔ་མ་ཚད་སྣུམ་འཁོར་ཚུ་ཡང་མེདཔ་བཏང་དོ་ཡོདཔ་ཨིན་མས། དེ་གུ་ལམ་འདི་རྩི་ནག་མ་བཏང་པར་ཡོདཔ་ལས་གནམ་བྱཱར་གྱི་སྐབས་ཐལཝ་དང་འདམ་པ་ཁོ་ཁོ་སྦེ་ཡོདཔ་མ་ཚད་ཧོ་ཀ་ཚུ་ཡང་ཐོན་དོ་ཡོདཔ་ཨིན་མས། ཏེ་ཀི་ལོ་མི་ཊར་24་འབད་མི་ལམ་འདི་གིས་བསམ་གྲུབ་ཆོས་གླིང་དྲུང་ཁག་འདི་བསམ་རང་རྒེད་འོག་དང་ཆ་མཐུནམ་ཨིན་མས། बर्खामा अब गाडीहरू अब भित्र मार्शल नानीहरू लगाएको छ। ལམ་འདི་གནས་སྟངས་སྐྱོ་དྲགས་སྦེ་ཡོད། ང་བཅས་ཨ་ལུ་ཚུ་མར་ཤལ་སློབ་གྲྭ་ནང་དཔེ་ཆ་ལྟ་དོ་ཡོད་རུང་ལམ་ལེགས་ཤོམ་མེདཔ་ལས་ཁོང་ཆ་ཁྱབ་ཕྱད་པར་ལྷོད་མི་ཚུགས་པས། ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་ལམ་འདི་ནཱ་ཏེ་ར་རྩི་ནག་བཏང་རན། अब सक्यो, अब लगान चाहिँ राम्रो हुन्थ्यो। ཁག་ཆེ་བ་ལ་ལ་འོང་ད། ལམ་ངམ་སུ་ཧེ་ནི། རྩི་ནག་མ་བཏངམ་ལས་ཕར་ཚུར་འགྱོ་མི་ང་བཅས་བཟུམ་ཚུ་ལཱ་ཁག་བཏངམ་མས། གནམ་བྱཱར་ཨ་ལུ་ཚུ་སློབ་གྲྭ་ནང་སྐྱེལ་བར་ཡང་འགྱོ་མ་ཚུགས་པའི་ཁར་གློ་བུར་གྱི་གནས་སྟངས་རེ་ཐོནམ་ད་གནམ་མེད་ས་མེད་ལཱ་ཁག་བཏངམ་མས། ད་རེས་བསམ་གྲུབ་ཆོས་གླིང་ལུ་ལྷོད་ལྷོད་དུས་ཡུན་ཆུ་ཚོད་2་དེ་ཅིག་ར་འགོརཝ་མས། ཏེ་རྩི་ནག་བཏང་ད་པ་ཅིན་དུས་ཡུན་སྐར་མ་30་དེ་ཅིག་ལས་མི་འགོར། 30 minutes optur bhanga sekpela ni. Misri ka nangkara gari ba. ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་སྟབས་བདེ་ཏོག་ཏོ་འོང་། སྣུམ་འཁོར་ཚུ་ཡང་མེདཔ་མི་ཐོན་ནི་ཨིནམ་མ་ཚད་ཕར་ཚུར་འགྱོཝ་ད་ཡང་འཇམ་ཏོང་ཏོ་འོང་། བདེ་ཏོག་ཏོ་སོང་བག་པོ་ནི་སྟབས་བདེ་ཏོག་ཏོ་ཧེ་ལ་ཞུན་ཆ་ལགས། གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུའི་སྐབས་ལུ་གསུང་གྲོས་གནང་ནུག། ཏེ་བསམ་རང་རྒཔོ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་སུ་སྦེ་ཡོད་མི་དེ་གིས་ཉིན་ལྟར་བཞིན་དུ་རྒྱུན་འགྲུལ་འཐབ་མི་ཚུ་སྟབས་མི་བདེ་བའི་ཁར་ས་ག་དང་རྡོག་མ་བཙོང་མི་ཚུ་ལཱ་ཁག་བཏང་དོ་ཡོདཔ་ལས་དཔལ་འབྱོར་གོང་འཕེལ་ལུ་ཡང་ཐོ་ཕོག་དོ་ཟེར་ཨིན་མས། ཧེ་མ་གནམ་ལོ་2013་ནང་རུང་ལགས་JSB་ཟེར་ཧེ་མ་CDCL་གིས་འགོ་བཙུགས་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་བཅུ་ཕྲག་དེ་ཅིག་ཡར་སོང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་བཙུགས་གནང་ད་ནི་འདི་རིན་ར་རིན་ཆི་ནུག་ཟེར། ད་ཤུལ་ལས་ད་དོ་རུང་དེ་བཟུམ་སྦེ་གི་བཙུགས་གནང་མ་བཏང་པ་ཅིན་དོ་རུང་JSB་བཙུགས་ཏེ་གཞུང་ལུ་ད་དེ་བཟུམ་སྦེ་སྟབས་མ་བདེཝ་ཐོན་ནི་མས་ཟེར། ད་ཁེ་ཕན་ལུ་བལྟ་སྟེ་གི་སྦེ་ང་བཅས་ནཱ་ལུ་གྲོས་གཞི་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་གིས་བཀོད་མི་ནང་ལམ་ལྷག་ལུས་འདི་རྩི་ནག་བཏང་དགོ་པའི་སྐོར་ལས་ཁོང་ཆ་ཁྱབ་ཀྱིས་ཧེ་མའི་ལོ་གསུམ་གྱི་རིང་ལུ་གྲོས་འཆར་བཀོད་བཀོད་ས་ཡོད་ཟེར་ཨིན་མས། ཨིན་རུང་མ་དངུལ་ལང་མ་ཚུགསཔ་ལས་བརྟེན་ཏེ་གྲོས་འཆར་འདི་ངོས་ལེན་གནང་མ་བཏུབ་ཟེར་བཤད་ཅི། ད་རུང་ཡིག་ཚང་གིས་འབད་བ་ཅིན་ཧེ་མའི་ལོ་ཚུ་ནང་ལམ་འདི་བདའ་སྟེ་སྣུམ་འཁོར་ཆེ་བ་རྒྱུན་འགྲུལ་འཐབ་མི་ཡར་སེང་འགྱོ་སྟེ་ཡོདཔ་ལས་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་ཏེ་ཡོད་ཟེར་ཨིན་མས། ཏེ་ཡིག་ཚང་དེ་གིས་ལོ་ལྔ་འཆར་གཞི་13པའི་ནང་ལུ་ཡང་ལམ་འདི་རྩི་ནག་བཏང་ནི་གི་གྲོས་འཆར་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ད་རེས་འཛམ་གླིང་ནད་པའི་ཉེན་སྲུང་གི་ཉིནམ་བརྩི་སྲུང་འབདཝ་དང་བསྟུན་ཏེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཡི་སི་མུ་ལེ་ཤཱན་བེསཌ་ཊེ་ནིང་ལྟེ་བ་གིས་འགོ་དང་པ་སྨན་གཡོགམ་ཚུ་དང་ཏེ་སློབ་ཕྲུག་ཚུ་གི་དོན་ལུ་ཧའི་ཕི་ཌེ་ལི་ཊི་སི་མུ་ལེ་ཊར་ཟེར་མི་སྨན་བཅོས་འབད་ཐངས་ཚུ་འགྲེམས་སྟོན་འབད་ཡོདཔ་ཨིན། ཧའི་ཕི་ཌེ་ལི་ཊི་སི་མུ་ལེ་ཊར་ཟེར་མི་འདི་ཡང་མིའི་གཟུགས་ཀྱི་དཔེ་ཅིག་ཨིནམ་ད་ཏེ་འདི་གིས་སྦྱོང་བརྡར་འབད་མི་ཆ་ཁྱབ་ནདཔ་ཚུ་ལུ་གནོདཔ་ག་ནི་ཡང་མེད་པར་སྦྱང་བ་འབད་དེ་རིག་རྩལ་ཡར་དྲག་བཏང་ཚུགསཔ་ཨིན་མས། ཐིམ་ཕུག་ལུ་ཡོད་པའི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་སི་མུ་ལེ་ཤཱན་བེསཌ་ཊེ་ནིང་ལྟེ་བ་འདི་ན་ཧིང་སྒོ་ཕྱེ་ཡོདཔ་ཨིན། ཏེ་ལྟེ་བ་འདི་གིས་གསོ་བའི་ལཱ་འབད་མི་ཚུ་ལུ་གློ་བུར་གྱི་གནས་སྟངས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་དང་སེམས་ཤུགས་བྱིན་དོ་ཡོདཔ་ད་དེ་གིས་ནད་པའི་ཉེན་སྲུང་ཡར་དྲག་བཏང་ཚུགསཔ་མ་ཚད་སྤུས་ཚད་ལྡན་པའི་གསོ་བའི་ཞབས་ཏོག་ཡང་བྱིན་ཚུགསཔ་ཨིན་མས། འཛམ་གླིང་ནད་པའི་ཉེན་སྲུང་གི་ཉིནམ་དང་འབྲེལ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལས་སྡེ་ཚན་གཅིག་གིས་གློ་བུར་གནས་སྟངས་ཀྱི་མཐོང་སྣང་ཅིག་འགྲེམས་སྟོན་འབད་ཡི། སི་མུ་ལེ་ཤཱན་གྱི་ནང་ལས་འབད་བ་ཅིན་ཕར་ནདཔ་ངོ་མ་ལུ་འབད་དོ་བཟུམ་སྦེ་ར་ནཱ་ད་ལྟོ་འཕྲུལ་ཆས་ཀྱི་ཐོག་ལས་སྦེ་སྟོནམ་མས་པ་ལགས། ཨ་ནི་སྦེ་འབདཝ་ད་ལུ་སྔོན་མ་གི་འབད་མི་གི་ཉམས་མྱོང་དང་ཕྱདཔ་ད་ལུ་ད་ལྟོ་གི་འབད་མི་ཉམས་མྱོང་འདི་གིས་འདི་ང་བཅས་ར་ད་ལྟོ་ཕར་ནདཔ་ངོ་མ་ལུ་མ་འབད་དེ་གིས་འབད་ས་ཅིག་རུང་ཏེ་ནཱ་འབད་བའི་སྒང་ལུ་ངོ་མ་བཟུམ་སྦེ་ར་ཚོར་སྣང་ཅིག་ང་བཅས་ཀྱིས་བྱུང་ཚུགས་པས་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་སློབ་ཕྲུག་གི་རྒྱུད་ལུ་ཉམས་མྱོང་ཅིག་འབད་རུང་ཐེབས་ཅིག་མས་ལགས། ཨ་ནི་འདི་ཕར་ནདཔ་ངོ་མ་ལུ་འབད་དོ་བཟུམ་སྦེ་ར་ནཱ་ལུ་འབད་འབད་ཕར་འབདཝ་ད་འདི་ང་བཅས་ཀྱིས་འཇམ་ཏོང་ཏོ་སྦེ་འབད་ཚུགས་པས་ཟེར་ཞུ་ནི་ཨིན། སྦྱོང་བརྡར་འབད་བའི་སྐབས་ལུ་དེ་ལས་ག་ཅི་ཨ་ལུ་ཚུ་ལུ་དཔེ་ཆ་སྟོན་ཏེ་འབད་ས་ཅིག་རུང་ཨ་ནི་འབདཝ་ད་ལུ་ང་བཅས་ཀྱིས་དཔེ་ཆ་ཀི་དེབ་དང་ལྷབ་མི་དང་ཕར་ནདཔ་ལུ་ལག་ལེན་འཐབ་ད་ལུ་སྦུག་ན་ལུ་ཨ་ནི་ཅིག་འོང་མས་པ་ལགས། སི་མུ་ལེ་ཤཱན་ཟེར་ཨ་ནི་འབད་ནི་གི་དོན་ལས་འབད་ནཱ་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ཨིན་ལགས། སི་མུ་ལེ་ཤཱན་བེསཌ་ཊེ་ནིང་ལྟེ་བ་འདི་གིས་འབྲུག་སྲོག་སྐྱབས་ཟེར་མི་སློབ་སྦྱོང་ཡང་བརྩམས་ཡོདཔ་མ་ཚད་རྩ་གཞུང་དང་འབྲེལ་བའི་སི་མུ་ལེ་ཤཱན་ཤེས་ཡོན་གྱི་བརྟག་དཔྱད་ཁང་ཡང་བཟོ་ཡོདཔ་ཨིན་པས། ད་རུང་ལྟེ་བ་འདི་གི་དམིགས་གཏད་གཙོ་བོ་ནད་པའི་ཉེན་སྲུང་ལུ་བསྐྱེད་ཞིནམ་ལས་ཁྱད་རིག་གོང་འཕེལ་གྱི་ལཱ་ཚུ་འབདཝ་འབད་ས་ར་ཡོདཔ་ཨིན་མས། ཏེ་ལྟེ་བ་འདི་གིས་རྒྱལ་ཁབ་ནང་སྟབས་མ་བདེཝ་རེ་ཐོན་པའི་སྐབས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྒྱབ་སྐྱོར་འབད་ནིའི་དོན་ལུ་གློ་བུར་གྱི་སྨན་ཁང་ཅིག་སྦེ་ལཱ་འབད་ནིའི་དམིགས་ཡུལ་བསྐྱེདཔ་ཨིན་པས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་མཉམ་རུབ་ཚོགས་པ་གིས་ཁ་ཙ་རྒྱལ་ས་ལུ་སྦེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་གཉིས་གསལ་བསྒྲགས་འབད། ཏེ་འདེམས་ངོ་ཚུ་གིས་བསམ་གྲུབ་ལྗོངས་མཁར་དང་གཞལམ་སྒང་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། སྐྱེས་ལོ་53ལང་མི་ཀརྨ་ཤེས་རབ་སྟོབས་རྒྱས་ཀྱིས་བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་སྒོམ་དར་འདེམས་ཁོངས་ནང་ལས་འབྲུག་མཉམ་རུབ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་ཌེལ་ལི་ཡུ་ནི་ཝར་སི་ཊི་ལས་ཨིང་ལིཤ་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་རྒྱལ་གཞུང་འབྲུག་གི་འགག་སྡེ་ནང་ཕྱག་ཞུ་ཡོདཔ་མ་ཚད་གཞེས་ཧིང་ཚུན་ཚོད་བསམ་གྲུབ་ལྗོངས་མཁར་གྱི་ཁྲོམ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ནང་ལས་འབྲུག་མཉམ་རུབ་ཚོགས་པའི་འདེམས་ངོ་འདི་སྐྱེས་ལོ་35ལང་མི་ཚེ་རིང་ལྷུན་གྲུབ་ཨིན་མས། ཁོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཀམ་པིའུ་ཊར་སའིནསི་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ལོ་གཅིག་གི་རིང་ཁག་འབག་གི་ལས་འབད་སྦེ་ཕྱག་ཞུ་ཡོདཔ་མ་ཚད་དེ་གི་ཤུལ་ལས་གཡུས་ཁ་ལུ་སོ་ནམ་ཞིང་ལཱ་དང་ཚོང་ལཱ་ཚུ་འབད་དེ་སྡོད་ནུག། འབྲུག་རྒྱང་བསྒྲགས་ཀྱི་དོན་ལས་སྡེ་པའི་ཀ་པྲ་ཏན་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་གཅིག་ཞུ་གེ། སྒོ་ནོར་ལས་ཁུངས་ཀྱིས་ད་ལྟོ་ཚུན་ཚོད་ཉེན་ཁ་ཆེ་སུ་སྦེ་ཡོད་མི་ནོར་བརྒྱ་ཆ་60ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་བཀག་ནི་གི་སྨན་ཁབ་རྐྱབ་ཚར་ཏེ་ཡོདཔ་ཨིན་མས། རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ཀེ་བ་གི་ལཱ་འབད་མི་མི་སེར་མང་ཤོས་ཅིག་ར་དུས་ཅི་ཀེ་བ་བཙོང་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་འགོ་དང་པ་སྨན་ཡུམ་ཚུ་དང་སློབ་ཕྲུག་ཚུ་གི་དོན་ལུ་ཧའི་ཕི་ཌེ་ལི་ཊི་སི་མུ་ལེ་ཊར་ཟེར་མི་སྨན་བཅོས་འབད་ཐངས་ཚུ་འགྲེམས་སྟོན་འབད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལ་ལུ་ཅིག་ནང་ལུ་གློག་འགེབས་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་མཐའ་འཁོར་གནས་སྟངས་དང་ས་གཞིའི་འགྱུར་འགྲོས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ས་གནས་གཞུང་གི་དབང་འཛིན་ཚུ་གིས་ངོས་འཛིན་འབད་ཡོད་པའི་ས་གོ་ཚུ་ནང་རྐྱངམ་གཅིག་རང་སོའི་ཕྱགས་སྙིགས་ཚུ་བཀོ་ཆོག་ཟེར་མས། དེ་བཟུམ་སྦེ་ར་ཕྱགས་སྙིགས་ལས་བརྟེན་མི་དང་མཐའ་འཁོར་གནས་སྟངས་ལུ་གནོད་ཉེན་སྦོམ་ཡོདཔ་ཤེས་ཞིནམ་ལས་ཕྱགས་སྙིགས་ག་བཟུམ་འབད་རུང་བཀོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ངོས་འཛིན་འབད་ཡོད་པའི་ས་གོ་ལས་བརྒལ་གཞན་ཁར་ཕྱགས་སྙིགས་བཀོ་བ་ཅིན་ཁྲིམས་འགལ་ཨིནམ་ལས་འདི་དང་འབྲེལ་བའི་སྒྲིག་གཞི་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། དེ་འབདཝ་ལས་ང་བཅས་ར་འབྲུག་མི་ཨིན་པའི་ངོ་རྟགས་དང་ཁྱད་ཆོས་བཟང་པོ་ཚུ་གསལ་སྟོན་འབད་དེ་རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་སེལ་ཐབས་ལུ་མཉམ་འབྲེལ་འབད་གེ་ཟེར་ཞུ་བ་འབདཝ་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་གི་སྤྱི་ཚེས་21ལས་འགོ་བཙུགས་སྤང་སྦིས་ས་གི་ཕྱགས་སྙིགས་བླུགས་ས་གི་ས་གོ་འདི་ཤར་པ་རྒེད་འོག་བྱི་ཤི་ཁ་ས་གོ་ནང་ལུ་སྤོ་ནི་ཨིནམ་ད་ད་ལས་ཕར་རུལ་བཏུབ་པའི་གི་ཕྱགས་སྙིགས་དང་རུལ་མ་བཏུབ་པའི་གི་ཕྱགས་སྙིགས་ཚུ་སོ་སོ་སྦེ་བསྡུ་ནིའི་ལམ་ལུགས་ཚུ་ཡང་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་རང་སོའི་མཐའ་འཁོར་ཚུ་ཧིང་སངས་ས་སྦེ་བཞག་ཐབས་ལུ་མི་མང་ཡོངས་དང་ཚོང་ལས་བཙུགས་ཏེ་སློབ་གྲྭ་ཁག་དེ་ལས་འབྲེལ་ཡོད་ཡིག་ཚང་ཚུ་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཚུ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲུག་གི་ཕྱགས་སྙིགས་འཛིན་སྐྱོང་གི་ཁྲིམས་ལུགས་2012དང་2016ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེམ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྤྱི་མཐུན་ཕན་བདེ་ཚོགས་པ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཤར་ཕྱོགས་རྫོང་ཁག་ནང་ལས་ཕར་ཏེ་འདི་ནང་ལུ་ཏེ་རྫོང་ཁག་དྲུག་དེ་ཅིག་ཁར་ནང་ལུ་སོང་སྦེ་ཏེ་ང་བཅས་ར་སྤྱིར་བཏང་གཙོ་བོ་ར་ཏེ་ང་བཅས་ར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འདི་ནང་ལུ་མནོ་རྫས་དང་འབྲེལ་བའི་གི་ཆང་དང་འབྲེལ་བའི་གི་ཏེ་དེ་ལས་ང་བཅས་ར་སེམས་ཁམས་དང་འབྲེལ་བའི་གི་འདི་ཚུ་གུ་ཏེ་གཞི་བཞག་སྟེ་གི་སྦེ་ཏེ་ཁོང་གི་ཁ་ཐུག་ལས་སྦེ་འདི་ནང་ལུ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གི་སྦེ་ཏེ་ད་རིས་ནཱ་ལོག་སྟེ་གི་ཏེ་ནཱ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ང་བཅས་ར་སྤྱི་མཐུན་ཕན་བདེ་ཚོགས་པ་གི་ནང་ལས་སྐད་ཆ་མདོ་ཆེན་ཏེ་ཚེ་དབང་དང་དེ་ལས་ཏེ་ཨོ་རྒྱན་སྐལ་བཟང་ཏེ་ཁོ་ར་ལས་རིམ་འགོ་འདྲེན་པ་ཨིན་མས་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ཨ་ནི་བཟུམ་མའི་གི་ལགས་ད་གོ་བ་བརྡ་སྤྲོད་ཀྱི་ལས་རིམ་འགོ་འདྲེན་འཐབ་དགོ་མི་གི་དེའི་ནང་དོན་ནི་ལས་ཏེ་ང་བཅས་ར་ཤར་ཕྱོགས་རྫོང་ཁག་ནང་ལུ་འབད་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། དང་པ་ར་ང་ར་གིས་ག་ནི་མ་ཞུ་བའི་ཧེ་མ་ལུ་བཀའ་དྲིན་དགའ་ཚོར་ཅིག་ཕུལ་གེ་ལགས། ད་རིས་འབྲུག་རྒྱང་བསྒྲགས་ལས་ཁུངས་ཀྱིས་ང་བཅས་ལུ་ཏེ་ད་ད་རིས་ང་བཅས་ཀྱི་མྱོས་རྫས་ཀྱི་གོ་བ་བརྡ་སྤྲོད་ཀྱི་ཨ་ནི་སྐུལ་འདེད་ཀྱི་ལས་རིམ་འདི་གི་སྐོར་ལས་དུམ་གྲ་ཅིག་ང་ར་གིས་ནཱ་ལུ་བཅའ་མར་གཏོགས་ནི་ཐོབ་མི་འདི་ལུ་ལགས། ལགས། ད་ཤར་ཕྱོགས་ཀྱི་རྫོང་ཁག་ནང་ལུ་ང་བཅས་ཀྱི་ད་རིས་ཀྱི་གོ་བ་བརྡ་སྤྲོད་ཀྱི་སྐུལ་འདེད་ཀྱི་ལས་རིམ་འདི་ལགས། འདི་གི་ནང་ལས་ཏེ་ང་བཅས་ཀྱིས་ཏེ་ཕར་ཤར་ཕྱོགས་རྫོང་ཁག་འདི་ཚུ་ནང་ལུ་ག་ཅི་སྦེ་འབད་དགོཔ་སྨོ་ཟེར་བ་ཅིན་ལགས། ད་ག་ར་གིས་མཁྱེན་ས་ཨིན་ལགས། ང་བཅས་ར་ག་ཅི་ར་འབད་དེ་འབད་རུང་ཏེ་ད་ཁག་ཆེཝ་འདི་ང་བཅས་ར་གོ་བ་བརྡ་སྤྲོད་འདི་ཨིན་མས་པ་ལགས། གོ་བ་བརྡ་སྤྲོད་འདི་གོ་བ་བརྡ་སྤྲོད་ཟེརཝ་ད་ལུ་ལགས་ང་བཅས་ཀྱིས་ཏེ་ད་ཁོང་གིས་ཏེ་ད་ཆང་དང་མྱོས་རྫས་འདི་ཚུ་ནང་ལུ་མ་འགྱོ་བར་སྡོད་ནི་གི་ཆང་དང་མྱོས་རྫས་འདི་ཚུ་ནང་ལས་ཏེ་ད་ག་ཅི་སྨོ་ལགས། ཁོང་ར་གིས་ཁོང་ར་བཀག་ཐབས་འབད་ནི་གི་ལགས། སྔོན་འགོག་འབད་ནི་འདི་ཚུ་ཨིན་མས་པ་ལགས། ཨ་ནི་འདི་ཚུ་གི་ཡོན་ཏན་འདི་ཚུ་ཨིན་མས་པ་ལགས། ལགས། སོ་ཨ་ནི་འདི་ཚུ་ཕར་ལུ་ག་ཅི་སྦེ་ཕུལ་དགོཔ་སྨོ་ཟེར་བ་ཅིན་ཏེ་ད་ག་ར་གིས་མཁྱེན་ས་ཨིན། དང་པ་ར་ཤར་ཕྱོགས་རྫོང་ཁག་ལུ་ཏེ་གནམ་མེད་ས་མེད་ཅིག་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་འདི་ང་བཅས་ཀྱི་ད་རིས་ནཱ་གི་ལས་རིམ་བཟུམ་སྦེ་ལྷོད་མི་ཚུགས་པས་ལགས། ང་བཅས་ནཱ་ལས་རྒྱལ་ས་ལྟེ་བ་ལས་སྨོ་ཤིག་ལགས། ཨ་ཙི་ལམ་ཐག་གི་འབད་རུང་འདྲ། དེ་ལས་འདི་གི་ནང་ལས་ང་བཅས་ར་གི་ཏེ་ད་སྤྱིར་ཟད་འགྲོ་གི་དབང་དུ་བཏང་སྟེ་འབད་རུང་ཨ་ཙི་ཙི་ལམ་ཐག་རིང་མི་ནང་ལས་ཏེ་ད་ག་ར་གིས་ཨ་ཙི་ཙི་ཕར་ལྷོད་མ་ཚུགསཔ་འདི་ཨ་ཙི་ལཱ་ཁག་ཡོདཔ་ལས་བརྟེན་ཏེ་སྦེ་ཏེ་ད་རིས་ ལས་རིམ་འགོ་དང་པ་ཨིན་ལགས། ཏེ་ཨ་ནི་བཟུམ་མའི་གི་ལས་རིམ་ ཨིན་ལགས། ཏེ་འགོ་དང་པ་ཨིན་ལགས། ང་བཅས་ཀྱི་ཤར་ཕྱོགས་ཀྱི་ཏེ་ད་རྫོང་ཁག་དྲུག་ནང་ལུ་ཏེ་ད་རིས་ཀྱི་མ་པ་ཧེ་མ་ཆུང་ཀུ་རེ་ཆུང་ཀུ་རེ་ཕུལ། དེ་འབདཝ་ད་ད་རིས་བཟུམ་སྦེ་ང་བཅས་ཀྱི་ཏེ་ད་མི་གི་གྱངས་ཁ་ལས་འབད་རུང་སྨོ་ཤིག་ལགས། དེ་ལས་ང་བཅས་ཀྱིས་འབད་བའི་གི་སྐབས་ལུ་ཏེ་ད་འབད་ཐངས་ལས་འགོ་བཙུགས་ཏེ་སྦེ་ཏེ་ད་ད་རིས་ཀྱི་ལས་རིམ་འདི་ཏེ་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལས་རིམ་འགོ་འདྲེན་པ་ལུ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ཏེ་དེ་བཟུམ་མའི་གི་ཏེ་ལས་རིམ་འདི་ཚུ་ཏེ་ཤར་ཕྱོགས་རྫོང་ཁག་ནང་ལས་ཕར་ཏེ་ང་བཅས་ར་ཏེ་མྱོས་རྫས་དང་འབྲེལ་བའི་གི་གོ་བ་བརྡ་སྤྲོད་ཆང་དང་འབྲེལ་བའི་གི་སེམས་ཁམས་དང་འབྲེལ་བའི་གི་ཏེ་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་ཏེ་འགྱོ་འབདཝ་ད་ལུ་ཏེ་ད་རིས་རྫོང་ཁག་ནང་ལས་ཕར་ཁོང་མི་སེར་འདི་ཚུ་གཅིག་ཁར་ལུ་ཏེ་ཕྱད་དེ་ནང་ལུ་ཏེ་འབྲེལ་བ་རེ་འཐབ། ཏེ་ཨ་ནི་སྦེ་བལྟཝ་ད་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ཁོང་མི་འདི་ཚུ་གི་ཁ་ཐུག་ལས་ད་དེ་བཟུམ་སྦེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཁོང་འབད་སར་ལྷོད་ནུག་ག་མ་ལྷོད་པས་ག། ད་རིས་ནཱ་བུ་ཏེ་འདི་ནང་ལུ་ཏེ་ས་གོ་ནང་ལུ་ལྷོད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་བྱིན་སྦེ་འབདཝ་ད་ལུ་ད་འདི་ནང་ལུ་འགྱུར་བཅོས་ཅིག་ཡང་ཏེ་ག་ཅི་བཟུམ་ཅིག་ཏེ་མཐོང་ནི་བཟུམ་ཅིག་ཚོར་མས་ག། ཨ་ནི་ཅིག་ལགས། ལགས་སོ་ལགས། ད་ད་རིས་དང་པ་ར་འབྲུག་རྒྱང་བསྒྲགས་ཀྱིས་ཏེ་གོ་སྐབས་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་ཏེ་ཚོགས་པ་དང་ཏེ་ལྷག་པར་དུ་ང་ར་གིས་ད་རིས་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ང་བཅས་ཀྱི་ཤར་ཕྱོགས་རྫོང་ཁག་ལྔ་ནང་ལུ་ཏེ་ད་རིས་ང་བཅས་ཀྱི་ལས་རིམ་ད་ཀེམ་པེན་ཟེར་ཞུཝ་མས། ལགས། ད་Yes We Care ཟེར་ང་བཅས་ར་གི་བརྗོད་དོན་འདི་བཞག་སྟེ་གིས་སྦེ་ཏེ་ང་བཅས་ར་གི་རྫོང་ཁག་ནང་ཞུ་འགྱོ་ཅིག་འབད་བ་ཅིན་ཏེ་ལགས་སོ་ང་བཅས་ཕྱག་ཞུ་གེ་ཟེར་བའི་གི་ཏེ་བརྗོད་དོན་བཟུམ་ཅིག་ཨིན་མས། ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ཀྱི་ཤར་ཕྱོགས་རྫོང་ཁག་ལྔ་ནང་ལུ་ཏེ་ང་བཅས་ཀྱིས་ཏེ་ད་རྐང་བཙུགས་ཏེ་གིས་སྦེ་ཏེ་ང་བཅས་ཀྱི་ལས་རིམ་ཁག་གསུམ་ཡོད་དེ་གིས་སྦེ་ཕུལ་བའི་གི་ནམ་དུས་འདི་ནང་ལུ་དང་པམ་འདི་ང་བཅས་ར་གི་ཏེ་ལཱ་འབད་སའི་གི་ས་ཁོངས་གཞུང་གཡོགཔ་འདི་ཚུ་ཨིན་པས། ཕྱག་ཞུ་སའི་གི་ཏེ་འདི་ཚུ་ནང་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྟེ་གིས་སྦེ་ཕུལ། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་དང་འབྲེལ་བའི་གི་ཨིན་པས། དེ་ཡང་ང་བཅས་ཀྱིས་ད་ན་གཞོན་ཨ་ལུ་སློབ་ཕྲུག་ཆ་ཁྱབ་ལུ་ཏེ་ང་བཅས་ཀྱིས་ལས་རིམ་བཟོ་སྟེ་གིས་སྦེ་ཕུལ། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱིས་སྤྱིར་བཏང་ད་མི་སྡེ་ནང་ལུ་བཞུགས་མི་གི་ཚོང་རྐྱབ་མི་གི་དེ་ལས་ང་བཅས་ཁྲིམས་སྲུང་དེ་དང་དེ་དང་འདྲཝ་སྦེ་ང་བཅས་བསྟན་སྲུང་དེ་དང་འདྲཝ་སྦེ་ང་བཅས་ར་གི་ཆང་དང་སྨྱོ་རྫས་ཏེ་ལག་ལེན་འཐབ་སྟེ་གིས་སྦེ་ད་ལྟོ་ཡང་ཏེ་ཁོང་བཅད་མ་ཚུགས་པར་ཏེ་ལང་ཤོར་ཐོན་ཏེ་ཡོད་མི་ཆ་ཁྱབ་ཅིག་ཁར་ལུ་ཏེ་ང་བཅས་མང་ཆེ་སུ་ཅིག་སྦེ་འབྲེལ་བ་འཐབ་ཅི་ཟེར་ཞུ་ནི་ལགས། ད་འདི་འབྲེལ་བ་འཐབ་པའི་གི་ནམ་དུས་འདི་ནང་ལུ་ཏེ་ཅིག་ད་རིས་ང་བཅས་ཀྱིས་ཤེས་རྟོགས་ག་ཅི་བྱུང་ཡི་ཟེར་བ་ཅིན་ད་ཤར་ཕྱོགས་རྫོང་ཁག་ནང་ལུ་ཏེ་ང་བཅས་ཀྱི་ལས་རིམ་ཐེངས་དང་པ་མེན་ཟེར་ཞུ་ནི་ལགས། ཧེ་མ་སྔོན་ལོ་2017དེ་ཅིག་ཁར་ལུ་ཏེ་ཚར་གཅིག་ང་བཅས་ར་གི་ད་ཆང་སྨྱོ་རྫས་སེམས་ཁམས་ཀྱི་ཏེ་ལང་ཤོར་ཐོན་པ་ཅིན་ད་ ད་ཨ་ནི་ག་བཟུམ་ཅིག་ཨིན་ན་ཟེར་བའི་གི་ད་Science of Addiction ཨིན་པས་པ་ལགས། ད་ཌི་ཟིས་ཀོན་སེཔཊ་ཟེར་ཞུཝ་མས། ད་ཨ་ནི་འདི་ང་བཅས་ཀྱིས་གོ་བརྡ་སྤེལ་ཏེ་གིས་སྦེ་ཏེ་ཚར་གཅིག་ཏེ་ང་བཅས་བཅར་ཡི་ཟེར་ཞུ་ནི་ལགས། ཏེ་ད་རེས་ཀྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ང་བཅས་ར་གི་ད་ཆང་དང་སྨྱོ་རྫས་ཀྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་རུཊ་ཀོཛ་ཨི་ཤུ་ཨིན་པས་པ་ལགས། ད་ཨ་ནི་གི་ཆུ་ཚན་ཅིག་འབག་སྟེ་གིས་སྦེ་ཏེ་ད་རེས་ང་བཅས་ཀྱི་Adverse Childhood Experiences ཟེར་ད་ཨ་ནི་གི་ང་བཅས་ཀྱི་ཆུ་ཚན་ཅིག་འབག་སྟེ་གིས་སྦེ་ཏེ་ད་རེས་ཁོང་ལུ་ཕུལ་བའི་གི་སྐབས་སུ་ལུ་ཏེ་གནམ་མེད་ས་མེད་ད་ང་བཅས་ཀྱིས་ངོས་ལེན་ཐོབ་ཅི་ཟེར་ཞུ་ནི་ལགས། ཏེ་ད་རེས་ཤར་ཕྱོགས་རྫོང་ཁག་ནང་ལུ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ཡོངས་གྲགས་འདུག་ག་ཟེར་བ་ཅིན་མིན་ནུག་ཟེར་ཞུ་ནི་ལགས། ཏེ་ཡང་ཁོང་ར་གིས་ད་སློབ་ཕྲུག་ཨ་ལུ་ཆ་ཁྱབ་ལུ་ང་བཅས་དྲི་བ་བཀོད་དེ་གིས་སྦེ་བལྟ་བའི་གི་ནམ་དུས་འདི་ནང་ལུ་ཏེ་ལོ་གཅིག་ནང་ལུ་ཏེ་འདི་བཟུམ་གྱི་ལས་རིམ་མ་ཐོབ་པས་ཟེར་ཞུ་ནི་ལགས། ཏེ་ཐེངས་ད་གཅིག་ཡང་མ་ཐོབ་པས་ཟེར། ཨ་ནི་འབདཝ་ད་ལུ་ཏེ་ད་རེས་ཁོང་ཆ་ཁྱབ་ཀྱི་ཏེ་བསམ་འཆར་འདི་ཚུ་ང་བཅས་ཀྱིས་བསྡུ་ལེན་འབད་འབདཝ་སྐབས་སུ་ལུ་ཏེ་ཨ་ནི་ལས་རིམ་འདི་གིས་སྦེ་ད་ང་བཅས་ར་གིས་དཔྱེ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་རེས་ང་བཅས་ར་གིས་ཆང་ལག་ལེན་འཐབ་མི་འབད་དེ་འབད་ས་ཅི་རུང་འདྲ་སྨྱོ་རྫས་ལག་ལེན་འཐབ་མི་འབད་དེ་འབད་ས་ཅི་རུང་འདྲ་ད་ཨ་ནི་ཆ་ཁྱབ་འདི་ཏེ་ག་གིས་བཟོཝ་སྨོ་ཟེར་བ་ཅིན་ཏེ་ཆ་རོགས་ཀྱིས་བཟོཝ་མེན་པས་ཟེར་ཞུ་ནི་ལགས། ཏེ་ང་བཅས་ར་གི་ད་ཁྱིམ་ས་གི་ཨ་ལུ་གིས་སྦེ་བཟོཝ་མེན་པས་ཟེར་ཞུ་ནི་ལགས། ད་བྱུང་ས་གི་གཞི་རྒྱུ་རྐྱེན་ངོ་མ་འདི་ག་ཏེ་ལས་བྱུངམ་སྨོ་ཟེར་བ་ཅིན་ཏེ་བཟའ་ཚང་ནང་ལས་བྱུངམ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་ད་ཨ་ནི་གི་བརྗོད་དོན་གྱི་ཐོག་ལུ་སྦེ་ཏེ་ད་རེས་ང་བཅས་ཀྱིས་ཆོས་ཚན་ཨ་ནི་འབག་སྟེ་གིས་འགྱོ་བའི་སྒང་ལས་ཏེ་ངོས་ལེན་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ད་རེས་ཕར་ཤར་ཕྱོགས་རྫོང་ཁག་ནང་ལས་ཕར་གནས་སྟངས་ཅིག་ག་དེ་སྦེ་འདུག་ལགས། དེ་ནང་ལུ་ཏེ་ཆང་ལུ་ལོངས་སྤྱོད་མི་འབད་རུང་འདྲ་ཏེ་སྨྱོ་རྫས་ལུ་ལོངས་སྤྱོད་མི་འབད་རུང་འདྲ་སེམས་ཁམས་དང་འབྲེལ་བའི་གི་ཏེ་ནད་འབད་རུང་འདྲ་ད་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཤར་ཕྱོགས་རྫོང་ཁག་ལས་འབད་བ་ལས་བརྟེན་ཏེ་གིས་སྦེ་ཆུང་ཀུ་སྦེ་ཏེ་སྡོད་པའི་གི་ནམ་དུས་ལུ་ཏེ་ང་བཅས་ར་གི་ཏེ་ལུགས་སྲོལ་བཟུམ་ཅིག་སྨོ་ལགས། ད་འདི་ནང་ལུ་ཆང་རེ་ང་བཅས་ར་ཕམ་གྱི་སྤུན་ཆ་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཆང་རེ་བྱིན། ཏེ་ལ་ལུ་ཏེ་ང་བཅས་ར་ཏེ་ཨ་ལུ་ཆུང་ཀུ་སྦེ་སྡོད་པའི་གི་ནམ་དུས་ལས་ཏེ་ནང་ལུ་ཆང་འདི་ཚུ་འཐུང་བའི་གི་ད་གནས་སྟངས་གུ་ཡོད་པའི་འབདཝ་ད་ལུ་དེ་ལས་བརྟེན་ཏེ་ཡང་ཏེ་དེ་བཟུམ་མའི་གི་གནས་སྟངས་ལུ་ད་རེས་ཏེ་ཨ་ནི་བཟུམ་མའི་གི་ཉེན་ཁ་ཅིག་མིན་འདུག་ག་ཟེར། ད་རེས་གནས་སྟངས་ཅིག་ག་དེ་སྦེ་འདུག་ལགས་ཤར་ཕྱོགས་རྫོང་ཁག་ནང་ལས། ད་ད་རེས་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ཁར་ལུ་བལྟ་དོ་ཅིག་འབད་བ་ཅིན་འདི་གི་དཀའ་ངལ་ཆ་ཁྱབ་ཚབས་ཆེན་སྦེ་ར་འདུག་ཟེར་ཞུ་ནི་ལགས། ཏེ་ད་རེས་ང་བཅས་ར་གི་སྤྱིར་བཏང་ད་རེས་ང་བཅས་ཀྱི་ད་ཀེམ་པེན་འབད་ས་གི་ས་གོ་ཤར་ཕྱོགས་རྫོང་ཁག་ལྔ་ནང་ལུ་བལྟ་དོ་ཅིག་འབད་བ་ཅིན་ཏེ་འདི་ནང་ལུ་ཡང་མེདཔ་མེན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ཆང་ལོངས་སྤྱོད་མི་ལོངས་སྤྱོད་མི་སྦེ་ར་འདུག་ཟེར་ཞུ་ནི་ལགས། སྨྱོ་རྫས་ལག་ལེན་འཐབ་མི་ལག་ལེན་འཐབ་མི་སྦེ་ར་འདུག་ལགས། ཏེ་འདི་དཀའ་ངལ་འདི་སེམས་ཁམས་ཀྱི་དཀའ་ངལ་ཨིན་པས། འདི་ཏེ་ལེ་ཤ་སྦེ་ར་བྱོན་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཅིག་ད་འདི་ཚུ་ད་ང་བཅས་ར་གི་མངའ་གསོལ་ལམ་ལུགས་ལས་བརྟེན་ཏེ་གིས་སྦེ་ཏེ་ཆང་འདི་ཏེ་ཨིན་ནི་འདི་ཨིན་པས་ལགས། ཤར་ཕྱོགས་རྫོང་ཁག་ནང་ལུ་ཏེ་ང་བཅས་ར་གི་དཔྱེ་ཅིག་ང་བཅས་ར་གི་མོང་སྒར་གྱི་ད་ཕར་ལུ་ཏེ་ང་བཅས་ར་གི་མི་སེར་ཆ་ཁྱབ་ཅིག་ཁར་ལུ་ང་བཅས་གྲོས་བསྟུན་ཅིག་འབད་སྦེ་བལྟ་བའི་གི་ནམ་དུས་འདི་ནང་ལུ་ཏེ་ད་རེས་ང་བཅས་ཤར་ཕྱོགས་རྫོང་ཁག་ནང་ལུ་ཏེ་རྫོང་ཁག་ལྔ་འདུག་ལགས། ཏེ་མོང་སྒར་འདི་བཟུམ་ཅིག་འབད་བ་ཅིན་ང་བཅས་རྒྱལ་ས་ལྟེ་བ་བཟུམ་སྦེ་ཆ་བཞགཔ་མས་ལགས། ད་མི་རློབས་ཀྱི་རྒྱ་ཚད་ལས་འབད་རུང་བལྟ་སྟེ་གིས་འབད་ས་ཅིག་རུང་གནམ་མེད་ས་མེད་འབོར་ཆེ་ཏོག་ཏོ་འདུག་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ང་བཅས་ར་གི་ད་སར་བི་སེས་ཨིན་པས་ཞབས་ཏོག་ཨིན་པས་པ། ད་ཨ་ནི་ཞབས་ཏོག་འདི་ཚུ་མཇལ་བལྟ་དོ་ཅིག་འབད་བ་ཅིན་ཏེ་ཤར་ཕྱོགས་ལུང་པ་ལུ་ང་བཅས་ར་གི་ད་ཀུན་སྤྱོད་བསྐྱར་གསོ་ལྟེ་བ་རི་ཧེ་བི་ལི་ཊེ་ཤཱན་གྱི་ཏེ་ཞབས་ཏོག་ཅིག་ར་མིན་འདུག། ད་ང་བཅས་ར་གི་ཆང་གིས་མི་བསད་མི་གི་ནང་ལུ་རྒྱལ་ཁབ་ནང་ལུ་ཡོངས་གྲགས་ཐོན་ཏེ་གིས་སྦེ་ཡོད་ལགས། ཨིན་ཏེ་གིས་འབད་ས་ཅིག་རུང་ང་བཅས་ཤར་ཕྱོགས་རྫོང་ཁག་ནང་ལུ་མཇལ་བལྟ་དོ་ཅིག་འབད་བ་ཅིན་ཏེ་མོང་སྒར་རྫོང་ཁག་འདི་ང་བཅས་ར་གིས་དེ་སྦེ་མཇལཝ་ད་ལུ་ཏེ་མི་བསད་མི་གི་ནང་ལུ་རྫོང་ཁག་20་ནང་ལས་ཏེ་རྫོང་ཁག་མཐོ་ཤོས་གཉིས་པམ་འདི་མོང་སྒར་རྫོང་ཁག་ཨིན་པས་ཟེར་ཞུ་ནི། དགོཔ་ངེས་ཏིག་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ག་ར་གིས་ཏེ་ད་རེས་ཀྱི་དུས་འདི་ཏེ་ཨ་ནེམ་ཅིག་སྦེ་ཏེ་ད་ཆང་ལོངས་སྤྱོད་མི་གིས་ལོངས་སྤྱོད། སྨྱོ་རྫས་བཟའ་མི་གིས་བཟའ། ཏེ་སེམས་ཁམས་ཀྱི་ནད་གཞི་ཐོབ་མི་གིས་ཐོབ། དེ་སྦེ་ར་འགྱོ་དོ་བ་ལགས། ད་ཨ་ནི་འབདཝ་ད་ལུ་ད་མ་འོངས་པ་གི་དོན་ལུ་ཏེ་ང་བཅས་ར་གིས་འདི་ཚུ་ད་མར་ཕབ་རྐྱབ་དགོཔ་འདྲཝ་ཅིག་འབད་བ་ཅིན་འདི་བཀག་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་ང་བཅས་ཀྱིས་ད་ཡང་ལས་ཡང་དུ་མ་ཕུལཝ་འདྲཝ་ཅིག་འབད་བ་ཅིན་ད་ཨ་ནི་གི་འདི་ཏེ་མར་ཕབ་འགྱོ་ནི་མེན་པར་ལོ་ལྟར་བཞིན་དུ་ང་བཅས་ཀྱི་མི་གི་ཚེ་སྲོག་ཏེ་མི་གི་སེམས་ཁམས་ཏེ་ག་ཅི་གི་ཐད་ལས་ཀྱི་འབད་དེ་གི་འབད་ས་ཅིག་རུང་ཏེ་གནམ་མེད་ས་མེད་ཏེ་ཡར་ལྟབ་འགྱོ་ནི་གི་ཏེ་གོ་སྐབས་འདི་ཚུ་ཏེ་ང་བཅས་ཀྱིས་མཇལ་ཡི་ཟེར་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལོག་སྟེ་ནཱ་ཏེ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ཀྱིས་ལོགས་ཅིག་ཁ་ལས་བལྟ་བ་ཅིན་ད་རིས་ང་བཅས་ར་ནཱ་ཏེ་བཅུད་ལྡན་ཕན་བདེ་ཚོགས་པ་གི་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་འདི་ནང་ལུ་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ད་རིས་འབད་ས་ཤར་ཕྱོགས་རྫོང་ཁག་ནང་ལུ་ཏེ་འབདཝ་ཨིན་མས། སྤྱིར་བཏང་ང་བཅས་ར་ཏེ་རྒྱལ་ས་ལྟེ་བ་ནང་ལུ་ཏེ་ཡིག་ཚང་འདི་ནཱ་ཐིམ་ཕུག་ལས་སྦེ་ཨིན་མས། ནཱ་ལས་ཡང་ནཱ་བུ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འདི་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་དེ་སྦེ་ར་མཛད་དོ་ཟེར་ཞུ་ནི་ཨིན་ལགས། ཏེ་ལོགས་ཅིག་ཁ་ལས་བལྟ་བ་ཅིན་ད་རིས་ནངས་པ་ང་བཅས་ར་གི་ན་གཞོན་འདི་ཚུ་ད་ང་བཅས་ར་ཏེ་སྨྱོ་རྫས་འདི་ཚུ་ལོངས་སྤྱོད་མི་འདི་ཏེ་མང་སུ་མང་སུ་ཅིག་ཐོན། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་མང་སུ་མང་སུ་འབད་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་ཅིག་ཡར་སོ་ཡི་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་ཅིག་ག་ཏེ་ལས་བྱུངམ་མས་ལགས། ག་ཅི་ལས་བརྟེན་ཏེ་གིས་ད་ཨ་ནི་བཟུམ་མའི་གི་ཏེ་དཀའ་ངལ་ཅིག་ཐོན་དོ་ག་ཟེར་ད་ཨ་ནི་ཅིག་ཞུ་གེ་ལགས། ད་ང་བཅས་ར་གི་གནམ་ལོ་2024 གཉིས་ནང་ལུ་བཟུམ་ཅིག་འབད་བ་ཅིན་ཏེ་སྨྱོ་རྫས་ལས་བརྟེན་པའི་གི་འདི་ནང་ལུ་ཏེ་སྟབས་བདེཝ་མ་བདེཝ་ཐོན་མི་ང་བཅས་ར་གི་ཏེ་700ལྷག་ཙམ་ཅིག་འདུག་ལགས། ད་རེས་གནམ་ལོ་2023ནང་ལུ་བཟུམ་ཅིག་འབད་བ་ཅིན་ཏེ་1500དེ་ཅིག་དེ་ཡང་ད་ལྟོ་ཚུན་ཚོད་ཀྱི་བར་ན་ལུ་ཨིན་པས་ལགས། ལོ་མཇུག་མ་བསྡུ་ལགས། ཨ་ནི་འབདཝ་ད་ལུ་ཏེ་འདི་ནང་ལུ་ལོག་ལྡབ་ཀྱིས་སྦེ་ཡར་སེང་འགྱོ་སྟེ་གིས་སྦེ་ཏེ་སྨྱོ་རྫས་ལག་ལེན་འཐབ་མི་འདི་དེ་སྦེ་འགྱོ་ནུག་ལགས། ཏེ་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཚ་གྱང་ཆེ་བའི་གི་རྒྱལ་ཁབ་ལུ་སྤྱིར་བཏང་ཚ་གྱང་ཅིག་འབག་དགོཔ་ཏེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དཀའ་ངལ་ཅིག་ག་ཏེ་ལས་བྱུངམ་མས་ལགས། ག་ཅི་ལས་བརྟེན་ཏེ་ཨ་ནི་བཟུམ་བྱུངམ་སྨོ་ལགས། ལགས། ལགས། ད་ད་རེས་ཚོགས་པ་གིས་ང་བཅས་ཀྱི་སྐུལ་བསྒྲགས་ཀྱི་ལས་རིམ་འདི་ལགས། གོ་བ་བརྡ་སྤྲོད་ཀྱི་སྐུལ་བསྒྲགས་ཀྱི་ལས་རིམ་འདི་ང་བཅས་ཕར་ཤར་ཕྱོགས་རྫོང་ཁག་ལུ་འབད། ཏེ་ཕར་ལུ་རྐྱངམ་ཅིག་མེན། ཏེ་ད་ནཱ་ག་ར་གིས་མཁྱེན་ལགས། ང་བཅས་ར་རྫོང་ཁག་ག་ར་ནང་ལུ་ཁྱབ་ཚུགས་ཚུགས་ང་བཅས་ཀྱིས་ཁྱབ་དོ་ཟེར་ཞུ་དོ་ལགས། ཨིན་རུང་ད་རེས་ཚོགས་པ་འདི་ང་བཅས་ཆུང་ཀུ་ཅིག་ཨིན་ལགས། ད་མི་རློབས་འབད་རུང་ལཱ་འབད་མི་འབད་རུང་ང་བཅས་ཀྱི་གཞུང་མིན་ཚོགས་པ་ཆུང་ཀུ་ཅིག་སྦེ། ཏེ་ད་ང་བཅས་ཀྱི་ད་ང་བཅས་ར་གི་ཁེ་ཀོ་དང་བསྟུན་བསྟུནམ་གྱི་ཕྱག་འདི་ང་བཅས་ཀྱིས་ཞུ་དོ། འདི་ནང་ལུ་སྨན་བཅོས་ཀྱི་ལས་རིམ་འབད་རུང་འདྲ་སྨོ་ཤིག་ལགས། དེ་ལས་ཏེ་དེ་བཟུམ་སྦེ་ར་ང་བཅས་ར་སློབ་སྟོན་གྱི་ལས་རིམ་འདི་ཚུ་ཏེ་དེ་བཟུམ་སྦེ་ར་ད་རེས་འབད་བ་ཅིན་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་དེ་སྦེ་ཕུལ་ཕུལ་ས་ར་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་བཙུགས་པའི་གི་སྐབས་ལུ་ལགས། ད་ང་བཅས་ཀྱིས་ད་རེས་ཨ་ཙི་ཚ་ངེས་ཐོན་ཚུགས་ས་ཅིག་ད་རེས་ཨ་ཙི་ཟད་འགྲོ་ཡང་མངམ་དང་མི་ཡང་ཨ་ཙི་ང་བཅས་ར་མང་ཆེ་ཤོས་ཅིག་སྦེ་འབད་དགོ་མི་འདི་ག་ཅི་སྨོ། ད་ག་ར་གིས་མཁྱེན། ཏེ་ད་སྨྱོ་རྫས་ཀྱི་དཀའ་ངལ་འདི་ཏེ་ད་ད་རེས་ཨ་ཙི་མངམ་སྦེ་བྱུང་དོ་བཟུམ་སྦེ་ཚོརཝ་མས་པ་ལགས། ཏེ་དེ་སྦེ་མེན་ཟེར་ཞུ་ནི། ད་ཧེ་མ་ལས་ར་དཀའ་ངལ་འདི་སྨོ་ཤིག་ལགས། ད་རེས་ད་ང་བཅས་ར་གི་རྒྱང་མཐོང་དེ་ལས་གདོང་དེབ་དེ་ལས་ཕེསི་བུཀ་འདི་ཚུ་ནང་ལུ་དེ་ལས་ང་བཅས་ར་གི་ཏེ་མི་སྡེ་ནང་ལུ་ག་ར་གིས་ཏེ་ད་མཁྱེན་ཚར་ཡི་ལགས། པུ་ལིསི་གིས་མི་འཛིན་བཟུང་འབད་དེ་མཐོ་ཤོས་ཅིག་དུས་ཅི་གི་ཟླ་ངོ་དྲུག་གི་ནང་འཁོད་ནང་ལུ་མི་1500བྱུང་ཡི་ཟེར་མི་ཅིག་སྨོ་ཤིག་ལགས། སོ་ཨ་ནི་ལས་བརྟེན་ཏེ་སྦེ་མི་ག་ར་རྣམ་རྟོག་ལངས། དེ་ལས་གནམ་མེད་ས་མེད་དཀའ་ངལ་འདི་དུས་ཅི་ར་མངམ་ཐོནམ་འདྲས་ཟེར་ཏེ་དེ་སྦེ་བསམ་འཆར་བཞེས་མི་འདུག། ཏེ་དེ་སྦེ་མེན། ཏེ་དཀའ་ངལ་འདི་ཧེ་མ་ལས་ཡོད་ཟེར་ང་བཅས་ཀྱིས་ཤེས་ལགས། ཨིན་རུང་ཡང་ད་རེས་རུང་པུ་ལིསི་གིས་ལགས་ད་ཕྱག་ལཱ་ཨ་ཙི་ཐེབས་སྦེ་ར་ཏེ་འདི་ནང་ཁེ་ཀོ་བཙུགས་ཏེ་སྦེ་འབད་བའི་གི་སྐབས་ལུ་ཏེ་ད་ཁོང་གི་འབྲས་བུ་བཟུམ་ཅིག་མས་པ་ལགས། ཏེ་ད་མི་མངམ་སྦེ་ཨ་ནི་སྦེ་ཏེ་འཛིན་བཟུང་འབད་ད་ནུག་ལགས། ད་ག་ར་གིས་མཁྱེན་ས་ཨིན། ན་ཧིང་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐབས་ལུ་ལགས། 2022ཀྱི་མི་དབང་མངའ་ཞབས་མཆོག་གིས་མ་བཏུབ་བཏུབ་སྦེ་གསུངས་ཡི་ལགས། སྨྱོ་རྫས་འདི་ག་ཅི་སྦེ་མ་བཏུབ་ཨིན་ན་སྨོ་ཤིག་ལགས། ད་འདི་ག་དེ་སྦེ་སེལ་དགོཔ་ཨིན་ན། ག་གིས་སེལ་དགོཔ་ཨིན་ན། ཏེ་ཧིང་སངས་ས་སྦེ་ཏེ་ཞབས་ཀྱིས་ན་ཧིང་གསུངས། ཏེ་གསུངས་མི་གི་ཚད་ལས་ར་ཏེ་རུང་པུ་ལིསི་གིས་ཏེ་ད་རེས་གནམ་མེད་ས་མེད་ང་ར་གིས་ཨ་ནི་སྦེ་བལྟཝ་ད་ལུ་ག་གིས་དེ་སྦེ་ཕྱག་ལཱ་མཛད་ས་མ་མཐོང་ལགས། དེ་སྦེ་པུ་ལིསི་གིས་ཁེ་ཀོ་བཏོན་དོ་བཟུམ་སྦེ་ཏེ་ང་བཅས་ག་ར་གིས་ཁེ་ཀོ་བཏོན་དགོཔ་འདི་ཁག་ཆེ་བས་ལགས། སོ་ཨ་ནི་འབདཝ་ད་པུ་ལིསི་གིས་ལོགས་ཅིག་ཁ་ཐུག་ལས་ཁོང་གིས་འདི་ཁྲིམས་ཀྱི་ཁ་ཐུག་ལས་ཁོང་གིས་འདི་འཛིན་བཟུང་སྦེ་ཁྲིམས་བཏང་སྟེ་འབད་བཞག་འདི་ཚུ་ཁོང་གིས་འགྱུར་བཅོས་ཨ་ནི་མར་ཕབ་རྐྱབ་ནི་མས་པ་ལགས། སོ་ཨ་ནི་དང་བསྟུན་བསྟུནམ་གྱི་ད་སེམས་ཁམས་ཀྱི་དཀའ་ངལ་དེ་ལས་ང་བཅས་ར་ནང་ན་ལུ་སློབ་སྟོན་གྱི་ཁོག་ལས་སྨན་བཅོས་ཀྱི་ཐོག་ལས་གོ་བ་བརྡ་སྤྲོད་ཀྱི་ཐོག་ལས་ཏེ་ང་བཅས་ག་ར་གི་འགན་ཁུར་ཁོང་པུ་ལིསི་དང་འདྲན་འདྲ་སྦེ་འབག་ཚུགས་པ་ཅིན་ཏེ་རྒྱལ་ཁབ་ཀྱི་དཀའ་ངལ་འདི་ཏེ་ང་གིས་འབད་བ་ཅིན་ཐད་རི་བ་རི་མར་ཕབ་ཚུགས་ཟེར། ཏེ་ད་རེས་རུང་པུ་ལིསི་གིས་གནམ་མེད་ས་མེད་ཕྱག་ལཱ་མཛད་དེ་ཏེ་གནམ་མེད་ས་མེད་ལེགས་ཤོམ་ཨིན་མས། ཨིན་རུང་ཏེ་ང་ར་གི་བསམ་འཆར་ཨིན་ལགས། ཏེ་རྒྱལ་སྤྱི་གི་གནས་སྟངས་ནང་བལྟ་སྟེ་འབད་རུང་ཏེ་ཁྲིམས་གུ་རྐྱངམ་ཅིག་གཞི་བཞག་སྟེ་སྦེ་ཁྲིམས་ཀྱིས་རྐྱངམ་ཅིག་འཛིན་བཟུང་འབད་ཁྲིམས་ཀྱིས་རྐྱངམ་ཅིག་མར་ཕབ་ན་གཞོན་དང་འབྲེལ་བའི་གི་དཀའ་ངལ་སྨྱོ་རྫས་དང་འབྲེལ་བའི་དཀའ་ངལ་འདི་ཚུ་མར་ཕབ་སྟེ་གི་འདི་ཏེ་འདི་འབད་ཚུགས་པའི་གི་དཔྱེ་ག་ཏེ་མིན་འདུག་ལགས། སོ་ཨ་ནི་འབདཝ་ད་ཏེ་ཁྲིམས་ཁག་ཆེ། ཁྲིམས་ཀྱི་ཁ་ཐུག་ལས་ཁོང་གིས་འབད་བའི་གི་ཞོར་ཁ་ལུ་ང་བཅས་ར་ཏེ་ད་གོ་བ་བརྡ་སྤྲོད་སྤེལ་མི་གི་ལོགས་ཅིག་ཁ་ཐུག་ལས་གོ་བ་བརྡ་སྤྲོད་སྤེལ། སློབ་སྟོན་ཕུལ་མི་གི་ལོགས་ཅིག་ཁ་ཐུག་ལས་སློབ་སྟོན་ཕུལ། དེ་ལས་ང་བཅས་ར་སྲིད་བཟོ་མི་གིས་སྲིད་ཀྱི་ཐོག་ལས་ཏེ་ད་མར་ཕབ་རྐྱབ་ནི་གི་ལས་རིམ་འདི་ཚུ་ཕྱག་ལཱ་ཁྲིག། ཏེ་ཕམ་གིས་རང་གི་ཨ་ལུ་འདི་ཚུ་ག་དེ་སྦེ་སྐྱོང་བཞགཔ་ཨིན་ན་སྟངས་འཛིན་ག་དེ་སྦེ་འབད་ན་ཨ་ནི་འགན་ཁུར་འདི་ག་ར་ང་བཅས་ཀྱིས་འདྲ་མཉམ་སྦེ་འབག་ཚུགས་པ་ཅིན་ཏེ་ང་གིས་འབད་བ་ཅིན་ཏེ་དཀའ་ངལ་འདི་སེལ་ཚུགས་ར་ཚུགས་ཟེར་མནོཝ་མས་ལགས། ཏེ་ད་ང་བཅས་ཀྱི་ཏེ་མི་སྡེ་ནང་ཨ་ཙི་རེ་ཐོན་སྦེ་འབད་ཟེར་ཨ་ནི་སྦེ་འབདཝ་ཨིན། ཏེ་ང་བཅས་ར་གི་ཁེ་ཀོ་དང་བསྟུན་བསྟུནམ་གྱི་འབདཝ་ཨིན། ཏེ་ད་ཕྲང་སྟེ་ར་ཞུ་བ་ཅིན་ཏེ་ག་ར་ལུ་ཁྱབ་ཚུགས་ཅི་ག་ཟེར་བ་ཅིན་ག་ར་ལུ་ཁྱབ་ཚུགས་པར་ལཱ་ཁག་བྱུང་། དུས་ཚོད་ཀྱིས་མི་ལང་པས་མི་གིས་མི་ལང་པས་སྨོ་ཤིག་ལགས། སོ་དེ་འབདཝ་ལས་བརྟེན་ཏེ་ད་རེས་ཀྱི་ང་བཅས་ཀྱི་སྐུལ་བསྒྲགས་ནང་བརྗོད་དོན་གཅིག་འདི་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ང་བཅས་ཏེ་དཀའ་ངལ་སེལ་དགོ་པ་ཅིན་ཏེ་ཨིན་ཅི་མིན་ཅི་འགན་ཁུར་ག་ར་གིས་འབག་དགོ། ཨ་ལུ་ཕམ་གྱིས་འབག་དགོ། གཞུང་གཡོག་རྐྱབ་མི་འདི་ཚུ་གིས་འབག་དགོ། སྲིད་བཟོ་མི་འདི་ཚུ་གིས་འབག་དགོ། ང་བཅས་ར་འགོ་དཔོན་འདི་ཚུ་གིས་འདི་ནང་ལུ་ང་བཅས་ཀྱིས་ཏེ་ད་ཏེ་འགན་ཁུར་འདི་འབག་ར་འབག་དགོ། ཏེ་འདི་འབགཔ་ད་ལུ་ཡང་འགྱོ་ཚུགས་ཅིག་སྦེ་ར་འབག་དགོ། དུས་ཚོད་ལས་འབག་དགོ་ཟེར་ལགས། དཀའ་ངལ་འདི་གནམ་མེད་ས་མེད་ཚབས་ཆེན་འདུག་སྟེ། ཨ་ནི་གནམ་མེད་ས་མེད་ཁག་ཆེ་ཆེ་ཤོས་ཅིག་མཐོང་ཡི་ལགས། ཏེ་ད་རེས་ནངས་པ་གི་བརྗོད་དོན་ཡང་Yes We Care ཟེར་འདི་ནང་ལུ་ལགས། ཏེ་ང་བཅས་ཀྱིས་ག་ར་གིས་འདི་ནང་ལུ་ཆ་བཞག་སྟེ་གིས་སྦེ་རྒྱབ་སྐྱོར་འདི་ཚུ་འབད་དགོ་པས་ལགས། དང་པ་ཕམ་འདི་ཚུ་གི་ཁ་ཐུག་ལས་འབད་དགོ་པས། གཉིས་པ་སློབ་དཔོན་འདི་ཚུ་གི་ཁ་ཐུག་ལས་འབད་དགོ་པས། གསུམ་པ་སྲིད་བྱུས་བཟོ་མི་འདི་ཚུ་གི་ཁ་ཐུག་ལས་འབད་དགོ་པས། བཞི་པ་མི་སྡེ་གི་ཁ་ཐུག་ལས་འབད་རུང་འདི་ཚུ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་མཛད་དགོཔ་སྨོ་ལགས། ད་ང་བཅས་ཀྱིས་ ཏེ་ད་རེས་གནས་སྟངས་ཅིག་བལྟ་བ་ཅིན་ཏེ་ང་བཅས་ར་གི་མང་ཤོས་ཅིག་ན་གཞོན་འདི་ཚུ་ད་རེས་ཏེ་མ་པ་ཅིག་ལས་བལྟ་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་འབྲུག་གི་འགག་སྡེ་གི་ཁ་ཐུག་ལས་ད་རེས་མ་བཏུབ་བཏུབ་སྦེ་ཕྱག་ལཱ་མཛད་མི་ཨིནམ་ལས་བརྟེན་ཏེ་གིས་སྦེ་ཏེ་ཡང་ཅིན་ཏེ་ང་བཅས་ར་གི་ད་རེས་ཏེ་ཚད་གཞི་འདི་ཡར་ཡར་འགྱོ་སྟེ་མི་འཛིན་བཟུང་འབད་མི་སྨྱོ་རྫས་ལག་ལེན་འཐབ་མི་འདི་ཚུ་ཐོབ་མི་འདི་དེ་སྦེ་འོང་ག་ཡང་མི་ཤེས་ལགས། ཨིན་རུང་འདི་ནང་ལུ་སྤྱིར་བཏང་རྒྱབ་སྐྱོར་འདི་ཚུ་མི་སྡེ་གི་ཁ་ཐུག་ལས་འབད་རུང་འདྲ་ཏེ་ད་རེས་ཆང་འཐུང་མི་ཅིག་ཨིན་རུང་སྨྱོ་རྫས་ལག་ལེན་འཐབ་མི་ཅིག་འབད་དེ་འབད་རུང་རྒྱབ་སྐྱོར་ཅིག་ག་དེ་སྦེ་འབད་དགོ་ག་ཨ་ནི་ཅིག་གསུང་གནང་བ་ཅིན། ལགས། ད་ང་ར་གིས་འབད་བ་ཅིན་ད་ཕྲང་སྟེ་ར་ཞུ་བ་ཅིན་དང་པ་ར་ཏེ་སྲིད་ལས་འགོ་བཙུགས་ཏེ་མི་བཏུབ་པས་ཟེར་ལགས། སྲིད་བྱུས་ལས་འགོ་བཙུགས་ཏེ་ལགས། ད་ག་ར་གིས་མཁྱེན་ས་ཨིན། ཏེ་ད་རེས་ང་བཅས་ར་ཆང་གི་གནས་སྟངས་ནང་འབད་རུང་ཏེ་ད་ང་བཅས་ར་ཆང་དང་སྨྱོ་རྫས་མར་བཀག་ཐབས་འབད་ནི་གི་ལགས། ཏེ་ཨ་ནི་གི་སྲིད་བྱུས་ག་ནི་མ་མཐོང་། ང་ར་གིས་མ་མཇལ། ཏེ་ཧེ་མ་ཨ་ཙི་རེ་འདུག་རུང་ཨལ་ཀོ་ཧོལ་གྱི་རེ་གུ་ལེ་ཤཱན་འདི་ཚུ་ཨ་ཙི་རེ་འདུག་ལགས། ཏེ་ཨ་ནི་འདི་ཚུ་ཡང་ཏེ་ད་རེས་ནངས་པ་ལྟ་རྟོག་འབད་མི་ག་ཡོད་ག་སྨོ་ཤིག་ལགས། ག་གིས་བདག་འཛིན་འབད་དེ་འདི་སྦེ་ད་ཏེ་ཕྱག་ཞུ་དོ་ག་ཏེ་ད་ང་བཅས་ཀྱིས་མི་མཐོང་མས་ཟེར་ཞུ་ནི། དེ་འབདཝ་ད་ཁྱབ་ཆེ་བ་ཅིག་ག་ཅི་མཐོང་མས་ཟེར་བ་ཅིན་ཆང་བཙོང་མི་མཐོང་མས་སྨོ་ཤིག་ལགས། ཁྱབ་ཆེ་བ་ཅིག་ག་ཅི་མཐོང་ཟེར་བ་ཅིན་ཏེ་རུང་གཞུང་གིས་ར་ཆང་བཏང་འབད་བ་ཅིན་ཏེ་ད་ང་བཅས་ཏེ་ད་འཐུང་མི་འདི་ཕྱག་ཞུ་དགོ་ཟེར་ཨ་ནི་སྦེ་གི་ར་དེ་ལས་སླབ་སྟེ་ཨ་ནི་སྦེ་ལེ་ཤ་ཐོན་ཡི། ཏེ་ད་མ་པ་ང་ར་གི་ལོ་རྒྱུས་འདི་ཅིག་འདི་ང་བཅས་ར་འདི་བཀག་ཐབས་ཀྱི་དོན་ལུ་ཨིན་ཅི་མིན་ཅི་ད་རེས་སྲིད་ལེགས་ཤོམ་ཅིག་དགོ་པས་ལགས། ད་ང་གིས་སྨྱོ་རྫས་ཀྱི་སྐོར་ལས་ཞུ་བ་ཅིན་ད་རེས་རྒྱལ་ཁབ་ནང་ལུ་སྨྱོ་རྫས་ཀྱི་ནེ་ཤ་ནཱལ་ལེ་ཝེལ་གྱི་སི་ཊེ་ཊི་ཇི་ཅིག་ག་ནི་ཡང་མིན་འདུག་ལགས། ནེ་ཤ་ནཱལ་ལེ་ཝེལ་གྱི་ཨེཀ་ཤཱན་ཡང་ག་ནི་ཡང་མིན་འདུག། དེ་ལས་ང་བཅས་ར་སྨོ་ཤིག་ལགས། ཏེ་འདི་མེདཔ་ལས་བརྟེན་ཏེ་སྦེ་ཏེ་ད་ག་ར་གིས་མཁྱེན་ས་ཨིན། ཏེ་དཀའ་ངལ་བྱུང་ས་ཏེ་ད་མང་ཆེ་བ་ཅིག་འདི་ལས་བརྟེན་ཏེ་སྦེ་ད་ཨམ་འདི་ར་མེད་པའི་སྒང་ལས་ཏེ་ང་བཅས་ར་གི་ལཱ་འབད་མི་འདི་ཚུ་གིས་འབད་མི་ཤེས་པས་སྨོ་ཤིག་ལགས། སོ་ཨ་ནི་འབདཝ་ད་ད་ཅིག་འདི་སྲིད་འདི་དང་གཅིག་ཁར་ང་ལུ་འདི་ཏེ་ང་ར་གི་ཚོར་བ་ཨིན། མི་རང་ཁྱིམ་གྱི་ལགས། ད་ཚོགས་པ་ནང་ལཱ་འབད་ལོ་15ཧ་སི་ལགས། ལི་ཌར་ཤིབ་འདི་ཁག་ཆེ་ཟེར་ལགས། ལི་ཌར་ཤིབ་འདི་སྨོ་ཤིག་ལགས། གཞུང་གི་ཡིག་ཚང་ག་སྨོ་ལགས། ང་བཅས་སྨྱོ་རྫས་ཀྱི་དཀའ་ངལ་སེལ་མི་ཨ་ནི་གིས་འོང་སྟེ་སྦེ་ཏེ་ང་བཅས་ག་ར་ལུ་ཏེ་ཁྱེད་ཀྱིས་ལཱ་ག་ཅི་འབད་དོ་ཟེར་མི་ཅིག། ད་འབདན་དུས་ཚོད་རན་ཅིག་ང་བཅས་གཅིག་ཁར་སྦེ་འབད་དགོ་པས། ཁྱེད་ཀྱིས་ལཱ་འབད་དགོཔ་འདི་ཨིན། ཁྱེད་ཀྱིས་འདི་འབད་ཤིག། ད་ང་བཅས་ཁ་ཐུག་ལས་འདི་འབད་གེ་ཟེར་མི་ཧིང་སངས་ས་སྦེ་ཏེ་ཨ་ནི་བཟུམ་གྱི་ང་བཅས་ར་ཅིག་འབད་བ་ཅིན་ཏེ་ད་ག་ཅི་སྨོ་ལགས། ཨ་ནི་ཀོ་ལེ་བོ་རེ་ཤཱན་འདི་ཚུ་ཨིན་མས་པ་ལགས། ད་ཀོན་སར་ཊེཌ་ཨེ་ཕོརཊ་འདི་ཚུ་ཨིན་པས་ལགས། ཨ་ནི་འདི་ཚུ་གྲོས་བསྟུན་འདི་ཚུ་འབད་ལགས། འོང་ལགས། ཏེ་ད་གྲོས་བསྟུན་འདི་ཨིན་པས། ཀོན་སཱལ་ཊེ་ཤཱན་འདི་ཚུ་ཡང་གནམ་མེད་ས་མེད་ཁག་ཆེ། མ་པ་བློ་གི་བཅུད་འདི་ང་བཅས་སྨོ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་སྒྲིང་སྒྲི་སྦེ་འོང་དགོ་པ་ཅིན་སྲིད་དེ་ལས་ཅིག་འདི་ལི་ཌར་ཤིབ་འདུག་ལགས། ཅིག་འདི་ད་རེས་ཡོད་མི་གི་སྲིད་འདི་ཚུ་ཡང་ང་བཅས་ར་ལོག་སྟེ་ར་ཏེ་རི་བིའུ་འབད་དགོཔ་འདི་ཚུ་ཡང་ང་གིས་གནམ་མེད་ས་མེད་མཇལ་འོང་མས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ར་གི་ང་གིས་དཔྱེ་སྦེ་ཞུ་གེ་ལགས། སྨྱོ་རྫས་ཀྱི་ཏེ་ཁྲིམས་འདི་འོང་ཡི་ལགས། སྨྱོ་རྫས་ཁྲིམས་ཀྱི་མ་པ་ངོ་མ་བརྗོད་དོན་ངོ་མ་ག་ཅི་སྨོ་ཁོ་གི་དམིགས་ཡུལ་ངོ་མ་ག་ཅི་སྨོ་ཟེར་བ་ཅིན་སྨྱོ་རྫས་ཀྱི་ཁྲིམས་འདི་འོང་ཞིནམ་ལས་ང་བཅས་སྨྱོ་རྫས་ཀྱི་དཀའ་ངལ་འདི་མར་མར་ཕབ། དེ་ལས་ན་གཞོན་དང་ན་ཆུང་འདི་ཚུ་གི་དཀའ་ངལ་འདི་ཚུ་ཡང་མར་མར་ཕབ་ནི་གི་ཨིན་པས་ལགས། དེ་འབདཝ་ད་ད་རེས་ཀྱི་སྨྱོ་རྫས་ཀྱི་ཁྲིམས་2015འམ་འདི་འོང་མི་གི་སྐབས་ལུ་ཏེ་སྨྱོ་རྫས་ཀྱི་ཁྲིམས་ཀྱིས་འདི་མར་མར་ཕབ་ནི་མེན་པར་ཧེང་སྐལ་ང་བཅས་ར་གི་མི་ཡར་སྟོང་ཕྲག་སྟོང་ཕྲག་སྦེ་ཡར་ལྕམ་སྒང་གི་ཇེལ་ནང་ལས་ཕར་སྨོ་ཤིག་ལགས། དེ་ལས་འདི་བཟུམ་སྦེ་ར་ཕར་ཤར་ཕྱོགས་ལུང་པ་གི་ང་བཅས་ར་ཁྲིམས་འབག་མི་རྒྱ་སེ་འདུག། ཏེ་ཨ་ནི་འབད་སྒང་ལས་ཏེ་འདི་གིས་ང་གིས་འབད་བ་ཅིན་ཏེ་ཨ་ནི་ཁྲིམས་འདི་གིས་ཏེ་ཁོ་ར་གི་དམིགས་ཡུལ་འདི་འགྲུབ་མ་ཚུགས་པ་ཅིན་ཏེ་ཨ་ནི་ཁྲིམས་འདི་མ་བཏུབ་མེན་ན། ཡང་ཅིན་འདི་བརྗེ་སོར་དང་ཡང་ཅིན་འདི་ནང་ལུ་ང་བཅས་ཀྱི་ཨ་ནི་རི་ཕོརམ་འདི་ཚུ་ཏེ་ད་འབད་དགོཔ་གི་དུས་ཚོད་མ་རན་ག་ཟེར་གྱི་ཏེ་ཨ་ནི་ཅིག་ཡོད་ཟེར་ཞུ་ནི། ཏེ་མ་པ་ད་རེས་ཚོགས་པ་གི་ཁ་ཐུག་ལས་ང་ར་གིས་དུམ་གྲ་ཅིག་ཏེ་ཞུ་རྒྱུ་ཨིན། ཏེ་ཨིན་རུང་ཏེ་ཨ་ནི་གནས་སྟངས་འདི་ར་ཨ་ཙི་ཀོམ་པི་ལེགསི་འདུག་པ་ལགས། གནས་སྟངས་འདི་ར་ཨ་ཙི་ལྕུག་དྲགས་འདུག་སྨོ་ཤིག་ལགས། ཐབས་ལམ་འདི་ང་བཅས་ཀྱིས་ཏེ་འདི་དང་བསྟུན་བསྟུན་གྱིས་འོང་དགོ་པས་པ་ལགས། སོ་ཨ་ནི་འབདཝ་ད་ང་བཅས་རྐྱངམ་གཅིག་གིས་འབད་མི་ཚུགས། པོ་ལིསི་རྐྱངམ་གཅིག་གིས་འབད་མི་ཚུགས་ལགས། ཏེ་གཞུང་རྐྱངམ་གཅིག་གིས་འབད་མི་ཚུགས། ད་ག་ར་ཏེ་མཉམ་རུབ་ཀྱི་ཐོག་ལས་སྦེ་འོང་དགོཔ་ཁག་ཆེ། ཏེ་འདི་ནང་ལུ་ང་བཅས་ལུ་དགོཔ་འདི་ག་ཅི་སྨོ། ཏེ་གཞུང་གི་ཨིན་རུང་འདྲ་ག་གི་ཨིན་རུང་འདྲ་ཏེ་ལི་ཌར་ཤིབ་ལེགས་ཤོམ་ཅིག་ཏེ་འདི་དང་བསྟུན་བསྟུན་གྱི་སྲིད་ཀྱི་ཐོག་ལས་དེ་ལས་ཏེ་ད་ལས་རིམ་འདི་ཚུ་འདྲཝ་མ་འདྲཝ་འདི་ཚུ་དེ་ལས་ག་ར་ཏེ་ང་བཅས་ཀྱི་མང་ཆེ་བ་ཅིག་ཨ་རྟག་ར་འདུག་ལགས། ཧེ་མ་ལས་འདུག་ལགས། སོ་ཨ་ནི་འདི་ཚུ་ཡང་ང་བཅས་ཀྱིས་ལོག་ལྟ་རྟོག་འབད་ཞིབ་དཔྱད་འབད་བཏུབ་མ་བཏུབ་འདི་ཚུ་བལྟ། དེ་ལས་ཏེ་ད་ང་བཅས་ཀྱིས་ཨ་ནི་ལས་རིམ་འདི་ཚུ་ཨ་ནི་སྦེ་འགོ་བརྩམ་ཚུགས་པ་ཅིན་ཟེར་གྱི་རེ་བ་ཨིན་ལགས། ཅིག་ད་ལྟོ་དེ་སྦེ་ར་ང་གིས་འོ་ནཱ་ལུ་དུམ་གྲ་ཅིག་འོང་ལགས། ད་འཕྲོ་མཐུད་དེ་ཅིག་ནཱ་ལུ་ཞུ་དགོ་པས་ལགས། ཏེ་ནཱ་གིས་འབད་རུང་ད་ང་བཅས་ར་གཞུང་གི་ཁ་ཐུག་ལས་ད་རེས་སྲིད་བྱུས་ལམ་ལུགས་གུ་བཀལ་ཏེ་གིས་སྦེ་ད་ང་བཅས་ར་ཕྱག་ལཱ་ག་ཅི་མཛད་དེ་འབད་དེ་འབད་རུང་སྲིད་བྱུས་ལམ་ལུགས་གུ་བཀལ་ཏེ་གིས་སྦེ་ར་འབད་དགོ་པས་ལགས། དེ་ལས་བརྟེན་མི་གི་ཏེ་ང་བཅས་ར་གིས་ཏེ་ལེགས་བཅོས་འབད་དགོ་པས་ཨིན་མས་པ་ལགས། ཨིནམ་ད་ལུ་ད་རེས་ཅིག་བལྟ་བ་ཅིན་ད་ལྟོ་ནཱ་ཏེ་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་ར་གི་ཆང་འདི་ཚུ་སྔོན་མ་འབད་བ་ཅིན་ཏེ་གཟའ་ལྷགཔ་གི་ཚེ་བཙོང་ནི་མེད། ད་རེས་འབད་བའི་སྒང་ལས་ཆང་འདི་ཚུ་ཡང་བཙོང་ཆོགཔ་སྦེ་བཟོ། དེ་ལས་ང་བཅས་ར་ཏམ་ཁུ་འདི་ཚུ་ཡང་ལོག་སྟེ་ར་ད་ཚོང་ཁང་ག་ཏེ་ལས་འབད་རུང་ང་བཅས་ར་གིས་ཐོབ་ཆོག་ཆོག་སྦེ་འབདཝ་ད་ལུ་དེ་གིས་ཡང་ ཏེ་གནས་པ་ཅིག་ད་རིས་ནཱ་བུ་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་སྦེ་ལོགས་ཅིག་ཁ་ལས་འདི་ནང་ལུ་དེ་སྦེ་མཛད་སྦེ་འབདཝ་ད་ལུ་སྲིད་བྱུས་ལམ་ལུགས་ཀྱི་ཐད་ཁར་འབདཝ་ད་ནཱ་གིས་འབད་ར་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ལགས་སོ་ལགས། ད་ད་ལྟོ་མདོ་ཆེན་གྱིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་སྲིད་བྱུས་དང་ཏེ་ང་བཅས་ར་གི་ཨིན་ཊར་ཝེན་ཤཱན་འདི་ཚུ་མེདཔ་མེན་ཟེར་ཞུ་ནི་ལགས། ལགས། ཏེ་ང་བཅས་ར་རྒྱལ་ཁབ་ནང་ཡོད་ཟེར་ཞུ་ནི་ལགས། ད་འདི་ཡོད་ཟེར་ཞུཝ་ད་ལུ་ད་ང་བཅས་ཀྱི་ད་ལོ་ལྔ་དེ་ཅིག་གི་ང་བཅས་ཀྱི་ཌེ་ཊཱས་དང་ནམ་བར་འདི་ཚུ་བལྟ་བ་ཅིན་ལགས། ལགས། ད་འདི་སྲིད་བྱུས་འདི་ཚུ་གིས་ཁེ་ཕན་ཅིག་བྱུང་ཡི། འདི་ཚུ་གིས་ད་ཆང་དང་སྨྱོ་རྫས་མར་ཕབ་ཡར་སོང་ཡི་ཟེར་མི་ཅིག་མེད་པ་ལགས། ལགས། ད་རིས་ཚུན་ཚོད་ང་བཅས་ར་གི་ལོ་ལྔ་དེ་དེ་ཅིག་བལྟ་སྟེ་གིས་འབདཝ་ད་ལུ་ཏེ་མར་ཕབ་འགྱོ་དོ་འགྱོ་འགྱོ་གི་རྩ་དང་པོ་ལས་ར་མེད་ལགས། ལགས། ལོ་ལྟར་བཞིན་དུ་ཡར་ཏེ་ཡར་སེང་སྟེ་གིས་སྦེ་ར་ཡོད་པ་ལགས། ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་གིས་ད་སྲིད་བྱུས་དང་ད་ལྟོ་ཡོད་མི་གི་ཏེ་ང་བཅས་ར་གི་ཨིན་ཊར་ཝེན་ཤཱན་འདི་ཚུ་གིས་ཁེ་ཕན་ཅིག་མེད་པ་ཅིན་འདི་ད་ཐབས་ཤེས་གསོ་དགོ་པའི་གི་དོན་ཁ་ལྷོདཔ་མས་པ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ང་བཅས་ཀྱིས་མར་ད་ཤར་ཕྱོགས་རྫོང་ཁག་ནང་ལུ་ཏེ་ང་བཅས་ཀྱིས་ལས་རིམ་ཁག་116་དེ་ཅིག་ཕུལ་ཡི་ལགས་སེ་ཤཱན། ཏེ་འདི་དང་འདྲཝ་སྦེ་ང་བཅས་ཀྱི་མི་སྟོང་ཕྲག་ཁལ་ལྷགཔ་སྦེ་ཆོད་ཡི་ལགས། ལགས། ད་ཨ་ནི་ཆོད་པའི་གི་ནམ་དུས་འདི་ནང་ལུ་ང་བཅས་ཀྱིས་ཅིག་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ཁོང་གིས་ད་རིས་ང་བཅས་དྲི་བ་དྲིས་ལན་འབད་ཁོང་གི་བསམ་འཆར་འདི་ཚུ་ཉན་ད་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་འདི་ཚུ་མེདཔ་མེན་པས། ཨིནམ་ད་ལུ་ད་འདི་ཚུ་ང་བཅས་ར་གིས་ད་ལོག་སྟེ་ར་ད་འགྱོ་མ་བཏུབ་པ་ཅིན་ཏེ་ཐབས་ཤེས་སྲིད་བྱུས་འབད་རུང་གསོ་དགོ་པས། ཐབས་ཤེས་འབད་རུང་གསོ་དགོ་པས། ད་ང་བཅས་ར་གི་སེམས་ཁམས་འཁྲུག་རྫས་དང་གཟེར་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ཚུ་མཇལ་ད་དེ་སྦེ་2015ཅན་མ་ཏེ་འཕྲི་སྣོན་འདི་2018ནང་འབད་ནུག་པ་ལགས། ལགས། ད་ཨ་ནི་འདི་ཚུ་ནང་མཇལ་ལྟཝ་འདྲཝ་ཅིག་འབད་བ་ཅིན་ཏེ་ད་རིས་རོགས་སབ་ལའི་རི་ཌག་ཤཱན་གྱི་ཧོང་ཏོ་ལས་མཇལ་བ་ཅིན་ཏེ་རོགས་འབད་དེ་ལགས་ཁྲིམས་སྲུངཔ་གིས། ལགས། ཏེ་ང་བཅས་ཁྲིམས་སྲུངཔ་དང་འབྲེལ་བ་ཡང་འདྲི་ད་ཡི་ཟེར་ཞུ་ནི་ལགས། ལགས། ཏེ་ཁོང་གིས་ག་ཅི་སླབ་མས་ཟེར་བ་ཅིན་ད་རིས་ཁོང་གིས་ཨ་ནེམ་ཅིག་རྩ་མ་འགྲིགཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ན་གཞོན་གྱངས་ཁ་ཆེཝ་ཅིག་ལས་མེད། ད་ཨ་ནི་ན་གཞོན་ག་ར་ཏེ་སྨྱོ་རྫས་ནང་ཐོན་ནི་ཨིན་པས་ཟེར། ཁོང་གིས་ཨ་ནེམ་ཅིག་རྩ་འགྲིག་མི་འདི་གིས་ཏེ་ད་རིས་ཨེམ་ཅིག་ཏེ་བཟུང་བཞག་སྟེ་གིས་སྦེ་ཡོད་ཟེར་ཁོང་གིས་ང་བཅས་ལུ་ཨ་ནི་སྦེ་ཏེ་སླབ་ཅི་ཟེར་ཞུ་ནི་ལགས། ཏེ་ལགས། ང་བཅས་ཀྱིས་མནོ་བསམ་ལེགས་ཤོམ་སྦེ་བཏང་ལྟ་བ་ཅིན་འདི་ཨིན་པས་ཟེར་ཞུ་ནི་ལགས། ཏེ་ཁྲིམས་སྲུངཔ་གིས་ཨ་ནེམ་ཅིག་མ་འབད་བ་ཅིན་ལགས། ན་གཞོན་ག་ར་འགྱོ་ནི་མས་པ་ལགས། ཏེ་ང་བཅས་ནཱ་ཌི་མཱནཌ་རི་ཌག་ཤཱན་ནང་ལུ་ང་བཅས་ཀྱིས་མཇལ་ལྟཝ་འདྲཝ་ཅིག་འབད་བ་ཅིན་ཏེ་ད་རིས་ཏེ་ཡོད་ནི་འདི་ཡོད་ལགས། ལངམ་སྦེ་མེད་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཚུ་ང་བཅས་ག་ར་གིས་ཏེ་ད་ཅི་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་སྲིད་བྱུས་དང་འདི་ཚུ་མེདཔ་མེན། ད་ཨ་ནི་ཡོད་མི་ཆ་ཁྱབ་ང་བཅས་ཀྱིས་ལེགས་ཤོམ་བཟོ་དགོཔ་འདི་ཁག་ཆེ་ལགས། ཟེར། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ལོག་དྲི་བ་འཕྲོ་མཐུད་དེ་ཅིག་ནཱ་ཞུ་དགོ་པས་ལགས། ད་རིས་ང་བཅས་ར་གི་ད་སྨྱོ་རྫས་ཀྱི་རིགས་འདི་ཚུ་ག་དེ་སྦེ་ང་བཅས་ར་རྒྱལ་ཁབ་ནང་ལུ་ག་དེམ་ཅིག་འགེགས་སྲུང་ནང་ལས་ཕར་ཏེ་འདི་ནང་ལུ་དབྱེ་ཞིབ་འབད་དེ་གིས་འབད་དེ་འབད་ཞུ་རུང་ཉིནམ་གཅིག་བ་ཉིནམ་གཅིག་ཏེ་ད་རིས་སྙན་ཞུ་རེ་ཐོན་ནཱ་ལས་ཕར་གནས་ཚུལ་རེ་ཐོན་འབདཝ་ད་ལུ་ཏེ་ང་བཅས་ར་གི་སྨྱོ་རྫས་འདི་ཚུ་མང་སུ་མང་སུ་ཅིག་སྦེ་མཐོངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་བྱུངམ་སྨོ་ལགས། དེ་ལས་ཅིག་ང་བཅས་ར་གི་ཏེ་སྨྱོ་རྫས་འདི་ཚུ་གི་རིགས་དང་རིགས་ལས་འབད་བ་ཅིན་ད་ཀེ་ཧང་འདི་མས་པ་ལགས། ད་རིས་ང་བཅས་ར་རྒྱལ་ཁབ་ནང་ལུ་འདི་ཁྱབ་ཆེཝ་སྦེ་ར་འདུག་ལགས། འདི་ཚུ་ཡང་ག་དེ་སྦེ་བཀག་ཐབས་ཅིག་འབད་ནི་ཨིན་ན། ཏེ་མི་རེ་རེ་བཞིན་དུ་ང་བཅས་ར་གིས་འགྱོ་སྦེ་འདི་ནང་ལུ་ལྟ་རྟོག་འབད་ནི་གི་འོས་འབབ་ཅིག་ག་དེ་སྦེ་མིན་འདུག་ལགས། མི་འདི་ཚུ་གི་རང་དབང་འདུག་ལགས། ཁོ་ར་ག་དེ་སྦེ་འགྱོ་ཏེ་ང་བཅས་ར་ནཱ་ཁྱབ་ཆེཝ་སྦེ་ཡོད་པའི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ནཱ་བུ་གི་ཁ་ཐུག་ལས་ཏེ་འདི་ནང་ལུ་ཕྱག་ལཱ་མཛད་སྦེ་འབདཝ་ད་ལུ་ལགས། ལགས། ད་རིས་རྒྱལ་ཁབ་ནང་ཏེ་སྨྱོ་རྫས་ཀྱི་དཀའ་ངལ་འདི་ད་སེལ་བའི་གི་ཏེ་ད་ག་ར་རང་རང་སོའི་འགན་ཁུར་འབག་པའི་གི་ཚུལ་ཨིན་པས་པ། ལགས། སོ་པུ་ལིསི་གིས་འབད་མི་ཅིག་ང་བཅས་ཀྱི་དེ་བཟུམ་སྦེ་ར་འབྲེལ་བ་ཡོད་པའི་གི་ཡིག་ཚང་འདི་ཚུ་གི་ཁ་ཐུག་ལས་འབད་དོ་འོང་། དེ་འབདཝ་ད་ང་བཅས་གཅིག་གཅིག་དེ་སྦེ་ཏེ་ད་ལཱ་འབད་ནི་གི་ཏེ་ང་བཅས་ཀྱིས་ཁོང་དང་གཅིག་ཁར་ཁ་སླབ། དེ་ལས་ང་བཅས་ལས་རིམ་འཆར་གཞི་ནང་གཅིག་གཅིག་ཨ་ནི་སྦེ་ཕར་དང་ཚུར་འབད་ནི་མེད་ལགས། ལགས། རང་རང་སོ་ཡར་སོ་ཡི་པ་ལགས། ལགས། སོ་ཨ་ནི་ནང་ང་གིས་དཀའ་ངལ་སྦོམ་ཅིག་ག་ཅི་མཇལ་ཡི་ཟེར་བ་ཅིན་ལགས། ད་ཉེན་ཁ་ཅིག་འདི་ལགས། ད་རིས་པུ་ལིསི་གིས་ག་ཅི་ར་ལགས་ཁྲིམས་སྲུང་གིས་ག་ཅི་ར་ཁོང་མར་རྒྱ་གར་ལས་འོང་མི་གི་འདི་ང་བཅས་ཏེ་ག་ཏེ་ནཱ་གི་དྲི་བ་ལུ་ཐད་ཀར་དུ་ང་གིས་ལན་ཞུ་བ་ཅིན་ལགས། ལགས། ཁོང་མར་ལས་ཡར་ནཱ་འོང་མི་འདི་ག་ཅི་སྨོ་ཌི་མཱནཌ་འདུག་པ་ལགས། ང་བཅས་ལགས། བཟའ་མི་མངམ་འདུག་པ་ལགས། ཨ་ནི་འབད་སྒང་ལས་ཏེ་ཏི་རུ་སྤྲོད་ཚུགས་མི་འདུག། ལགས། ཏེ་ཏི་རུ་མངམ་ཡོད་པའི་སྒང་ལས་ཏེ་འདི་ནང་ལུ་མི་གིས་ཏེ་ཉེན་ཁ་འབག་སྟེ་སྦེ་ཏེ་ད་ལཱ་འབད་མི་འཇའ་ཟེར་འདུག་ལགས། སོ་ཨ་ནི་འབདཝ་ད་ད་ད་རིས་པུ་ལིསི་གིས་མར་ལས་ཡར་འོང་མི་གི་སྨྱོ་རྫས་ད་སི་པེ་ཛམ་པྲོག་སི་ཨིན་ལོ་རེ་ལིཕ་ཨིན་ལོ་མ་པ་ཨིན་ནི་ཕར་མ་སི་ཊུ་ཊི་ཀལ་ལགས། ཌྲགསི་འདི་ཚུ་ར་ཨིན་པས་ལགས་མང་ཆེ་བ་ཅིག། སོ་ཨ་ནི་འདི་ཚུ་བཀག་ཐབས་འབད་བའི་གི་སྐབས་ལུ་ད་ང་བཅས་ཀྱིས་ག་ཅི་མཁྱེན་དགོ་ཟེར་བ་ཅིན་ལགས། ད་ཨ་ནི་ནང་ན་ཡོད་པའི་གི་སྨྱོ་རྫས་ནཱ་གིས་གསུངས་དོ་བཟུམ་སྦེ་ཀེ་ན་འདི་ཚུ་ལགས། ཆང་འདི་ཚུ་ད་མར་ལས་ག་ཅི་ར་འོང་མི་འདི་ཚུ་ག་ཅི་ར་ བཀག་དམ་འབད་བའི་སྒང་ལས། བཀག་དམ་འབད་བའི་སྒང་ལས་ད་ནང་ན་ཡོད་མི་ནང་ན་དགོ་མི་འདི་ལུ་ཨིན་ཅི་མིན་ཅི་དགོ་ར་དགོ་པ་ལགས་སྨྱོ་རྫས། ལགས། སྨོ་ཤིག་ལགས། ལགས། ཨ་ནི་འབད་བའི་སྒང་ལས་ཁོང་གིས་སི་པེ་ཛམ་པྲོག་སི་མ་ཐོབ་པ་ཅིན་ཡང་ང་བཅས་ར་ནང་ན་ལས་ཐོབ་མི་འཇམ་ཏོང་ཏོ་ཐོབ་མི་གང་ཟག་ཨིན་ན་ལགས། ཆང་ཨིན་ན་ཨ་ནི་གྱངས་ཁ་འདི་ཡར་འགྱོ་ནི་གི་ཉེན་ཁ་སྨོ་ཤིག་ལགས། ལགས། སོ་ཨ་ནི་བཟུམ་སྦེ་དེ་མེན་པ་ཅིན་མ་གི་ཌྲགསི་འདི་ར་དགོ་པ་ཅིན་ཏེ་རུང་མར་ལས་ཡར་བཀག་དམ་འབད་བའི་སྒང་ལས་ཉུང་སུ་ཅིག་ལས་བརྒལ་ནཱ་མི་འོང་མས། དེ་སྒང་ལས་ཁོང་གིས་ཧེ་མ་ཏི་རུ་350འབད་མི་ད་རིས་ང་བཅས་ར་གིས་གོ་དོ་བཟུམ་འབད་བ་ཅིན་སི་པེ་ཛམ་པྲོག་སི་ཨ་ནི་སི་ཊི་རིཔ་ཅིག་ལགས། ཏི་རུ་སྟོང་ཕྲག་རེ་ཡར་སོ་ཡི་ལོ་ལགས། ལགས། ད་ང་གིས་ཟུར་ཁར་དགོ་ར་དགོ་པས། ང་ཟ་ར་ཟ་དགོ་པས། འདི་ཉིནམ་ཅིག་ཨིན་པས་སྨོ་ཤིག་ལགས། ལགས། ད་ཨ་ནི་གཟའ་འཁོར་པའི་སྒང་ལས་ངེའི་ནང་ལུ་ད་ཧེ་མ་འབད་བ་ཅིན་300་རེ་འབདཝ་ད་འབད་ཚུགས་པས། ད་རེས་སྟོང་ཕྲག་རེ་འབད་སྒང་ལས་འབད་མི་ཚུགས། ད་ཨ་ནི་གི་སྐབས་ལུ་ཏེ་ཨར་ཀུན་མངམ་ཐོན་ནི་གི་སྨོ་ཤིག་ལགས། ཏེ་ཅིག་ཅིག་ཏི་རུ་དགོ་ནི་གི་དོན་ལུ་ཏེ་མགུ་སྐོར་རྐྱབ་ནི་གི་དཀའ་ངལ་འདི་ཚུ་ཨ་ནི་བཟུམ་འདི་ཚུ་ཡར་མི་འགྱོ་ག་ཟེར་གི་ཏེ་ཚ་གྱང་འདི་ཚུ། ལགས། གནམ་མེད་ས་མེད་བཀའ་དྲིན་ཆེ། ད་དུས་ཚོད་གང་མིན་འདུག། ནཱ་ལུ་འགྱོ་བ་ཅིན་ཅིག་ལོག་སྟེ་ར་ཞུ་གེ་ལགས། ཏེ་ད་རེས་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ད་ནཱ་ལས་ཕར་ཡུན་བརྟན་གྱི་ཐོག་ལས་སྦེ་འདི་ཚུ་ག་དེ་སྦེ་ཏེ་མཛད་ནི་ཨིན་ན། དེ་ལས་ད་རེས་མ་དངུལ་འདི་ཚུ་ག་དེ་སྦེ་གནང་འདུག་ག། དུས་ཡུན་སྐར་མ་1་ཕུལ་གེ་ལགས། དུས་ཚོད་གནམ་མེད་ས་མེད་ཅིག་མིན་འདུག། ལགས་ལགས། ཏེ་བཀའ་དྲིན་ཆེ་ཞུ་ནི་ལགས། ད་ཧེ་མ་ཚོགས་པ་གིས་ཏེ་ཀུན་སྤྱོད་བསྐྱར་གསོ་ལྟེ་བ་མ་ཀུན་སྤྱོད་བསྐྱར་གསོ་ལྟེ་བ་འདི་ཧེ་མ་སྦེ་འགོ་བཙུགས་ནུག་ལགས། ཏེ་ང་བཅས་ར་གི་གོ་བ་བརྡ་སྤྲོད་ཀྱི་འདི་ཤུལ་ལས་སྦེ་འགོ་བཙུགས་ནུག་པ་ལགས། ཏེ་ཅིག་འདི་ནང་ལུ་ཉམས་མྱོང་ཅིག་ག་ཅི་བྱུང་ཡི་ཟེར་བ་ཅིན་ཏེ་ང་བཅས་ར་གི་ཨ་ནི་ད་ཆུ་རྫིང་ནང་ལུ་ནི་ཉ་འདི་ག་དེམ་ཅིག་ར་བཏོན་ཏེ་འབད་ཟེར་རུང་བཟོ་ནི་ཟེར་མིན་འདུག་པ་ལགས། ད་ཨ་ནི་གི་བཀག་ཅིག་ག་ཏེ་ཨིན་ན་བལྟ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་2017་ལས་ཏེ་ད་རེས་ཚུན་ཚོད་ང་བཅས་ཀྱིས་རྒྱུན་མ་ཆད་པར་ཏེ་ལས་རིམ་འདི་འཕྲོ་མཐུད་དེ་གིས་སྦེ་ར་ང་བཅས་རྫོང་ཁག་ཐེམ་ཐེ་ཁ་ནང་ལས་མར་བཅར་ཏེ་གིས་སྦེ་ཏེ་ང་བཅས་ལས་རིམ་འདི་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་རུང་ར་ད་རེས་ང་བཅས་ཤར་ཕྱོགས་རྫོང་ཁག་མཇུག་བསྡུ་སྟེ་གིས་སྦེ་ཏེ་ད་རུང་ར་ང་བཅས་མར་ལྷོ་ཕྱོགས་རྫོང་ཁག་ནང་ལས་མར་ཏེ་ང་བཅས་ཀྱིས་ད་རུང་ལས་རིམ་ཕུལ་ནི་གི་ཏེ་ལས་རིམ་འདི་ཚུ་སྒྲིག་སྟེ་གིས་སྦེ་ཡོད། ད་ཨ་ནི་ལས་རིམ་ཕུལ་བའི་གི་སྐབས་སུ་ལུ་ཏེ་ང་བཅས་ཀྱིས་ད་དང་པ་འདི་ར་ཏེ་ད་རེས་ཀྱི་བརྗོད་དོན་འདི་འཁྲིལ་ཏེ་འཁྲིལ་ཏེ་གིས་སྦེ་ཏེ་ང་བཅས་ག་ར་གིས་ད་སྤྱིར་བཏང་ད་ཨ་ནི་གི་དཀའ་ངལ་ཆ་ཁྱབ་སེལ་དགོཔ་འདྲཝ་ཅིག་འབད་བ་ཅིན་དང་པམ་འདི་ང་བཅས་བཟའ་ཚང་ནང་ལས་འགོ་བཙུགས་གེ་ཟེར་ལགས། བཟའ་ཚང་ནང་ལས་འགོ་བཙུགསཔ་འདྲཝ་ཅིག་འབད་བ་ཅིན་རང་གི་བུ་གཞི་འདི་ཚུ་གཅེས་སྐྱོང་ལེགས་ཤོམ་འབད་དཔ་འདྲཝ་ཅིག་འབད་བ་ཅིན་འདི་དཀའ་ངལ་འབྱུང་དགོཔ་མ་ད་པུ་ལས་ར་མེད་ཟེར་ཞུ་ནི་ལགས། ད་ཨ་ནི་ཅིག་ཏེ་ད་རེས་ལས་རིམ་དང་འབྲེལ་ཏེ་གིས་སྦེ་ཏེ་ང་ར་གིས་གོ་སྐབས་ཅིག་ལེན་ཏེ་གིས་ཕུལ་ཡི་ཟེར་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རེས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རེས་ང་བཅས་ར་ཏེ་སྤྱི་མཐུན་ཕན་བདེ་ཚོགས་པ་གི་འགོ་འདྲེན་གྱི་ཐོག་ལས་སྦེ་འདི་ནང་ལུ་ཏེ་ང་བཅས་ར་མི་སྡེ་ནང་ལས་ཕར་ཏེ་ད་རེས་བཟུམ་ཅིག་འབད་བ་ཅིན་ཤར་ཕྱོགས་རྫོང་ཁག་ནང་ལས་ཕར་ཏེ་འགྱོ་སྟེ་གིས་སྦེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་མནོ་རྫས་དང་འབྲེལ་བའི་གི་སེམས་ཁམས་དང་འབྲེལ་བའི་གི་དེ་ལས་ཆང་དང་འབྲེལ་བའི་གི་ད་འདི་ནང་ལུ་ཏེ་ལོངས་སྤྱོད་མི་འདི་ཚུ་གི་དོན་ལས་ཁོང་གི་ཁ་ཐུག་ལས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལཝ་ཨིན་མས་ཟེར་ཞུ་ནི་ལགས། ཅིག་ད་ལྟོ་ནཱ་ཏེ་སློབ་དཔོན་ཨོ་རྒྱན་གྱིས་གསུངས་དོ་བཟུམ་ཨིན་མས་ཨིན་ལགས། ད་འདི་ནང་ལུ་གཙོ་བོ་ར་ང་བཅས་ར་འགོ་དང་པ་ར་ང་བཅས་ར་བཟའ་ཚང་གི་ནང་ལས་ཏེ་འདི་ནང་ལུ་ཏེ་གཅིག་གིས་གཅིག་འདི་ནང་ལུ་ཏེ་ང་བཅས་ར་བདག་འཛིན་འབད་ནི་ཨིན་རུང་རང་གི་ཨ་ལུ་འདི་ཚུ་འབད་རུང་འདི་ནང་ལུ་བསླབ་སྟོན་འབད་ནི་ཨིན་རུང་འདི་ཚུ་འབད་དགོཔ་འདི་ཏེ་ག་ནི་བ་ཁག་ཆེ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011་ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1་དང་ཟླཝ་4་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར། Kuzuzangpo, welcome to BBS News. I'm Sonam Pem. Our top stories. Over 60% of vulnerable animals vaccinated against lumpy skin disease. Farmers face difficulties in selling potatoes amid low price. And Khesar Gyalpo University conducts simulation training to enhance patient safety. And now the details. In the nationwide effort to vaccinate animals against lumpy skin disease, the Department of Livestock has vaccinated more than 60% of the susceptible animals so far. Of the nearly 295,000 animals at risk in the country, the team has vaccinated over 193,000. More than 250 officials consisting of veterinarians, livestock production officers, and laboratory technicians are engaged in the campaign. The teams have covered 186 gewogs as of yesterday. To reach the country's most remote and inaccessible areas, the teams have been enduring several days of walk through terrains, including steep hills and dense forests, among others, to ensure every cattle and yak herd receives the immunization. The team vaccinated the highest number of animals with nearly 19,000 in Trashigang, followed by Samtse and Wangdue Phodrang. The highest number of deaths was recorded in Thimphu with 678 cattle and yaks dead, followed by Tsirang and Paro with 238 and 237 respectively. The department is targeting to complete the vaccination campaign by the end of this month. In the highland areas, they have been traveling day and night through the rugged terrains, crossing huge rivers and crossing the swamps, vastness of swamps that they had to reach to each and every herd. So in the lower regions, our colleagues have been confronting the monsoon rain and as well as scorching sun, but they have not been deterred by all these challenges. He added that should the country face a shortage of dairy produce due to the outbreak, the department is prepared to import from other countries. For now, we are not concerned about the shortage of dairy produce in the country. Should there be any event where the dairy products are not sufficient in the country, the Department of Livestock and Ministry of Agriculture would devise strategies, and among them, importing the products from other countries would be one of the options. The government procured more than 338,000 doses of lumpy skin disease vaccines worth 20.5 million ngultrum from Turkey last month. Since the first outbreak from Samtse in January, the viral disease among cattle and yaks has killed more than 2,000 and affected around 17,000 animals across the country. For Karma Wangdi, this is Sonam Yuden for BBS News. And to discuss more on the story, I am now joined by Doctor Nima Gyalson, the veterinary officer from Tsirang la. Hello la. Hello, ma'am. Welcome la. So, starting off with my first question la, why did it take so long to obtain the vaccine la, especially when the livestock in the country have been affected annually and the vaccine was available? Thank you, ma'am. Actually, lumpy skin disease did not got outbreak in the country annually la. It got outbreak in Sarpang and Samtse, I supposed 2, 3 years back la. But the virulence of the virus was not so strong enough like present, due to which Department of Livestock had contained the infection la. There was delay in procuring vaccine. Absolutely right la. Because first thing is that the disease is exotic and the disease wasn't there in the country la. Secondly, effective vaccines weren't available in the region and sourcing them was very difficult. Thirdly, identifying suppliers and sourcing vaccines took time as we had to consider certain factors such as existing inventory, vaccine formulation, vaccine affordability, and logistic feasibility of the vaccine la, ma'am. However, the Ministry of Agriculture and Livestock and Department of Livestock did their best to source the vaccine within the shortest possible time la, ma'am. Yes la. So what measures are being taken to ensure that all vulnerable animals in the country receive the vaccination, especially in areas where access is difficult? Before we initiate the vaccination, we planned very well la. We knew that there will be lots of unforeseen difficulties ahead of us la. With support from the public, local government, Dzongkhag, and Department of Livestock, we managed to cover all the animals in the nook and corners of the country la. So the main challenges that we are facing just now is inaccessibility la, due to the road blockage. However, we are doing our level best to cover all the animals la, especially cattle in the Dzongkhag and in the nation as a whole la, ma'am. Yes, yes la. So in the context of the lumpy skin disease, can you explain what natural immunity means for animals that have recovered from the disease and how it differs from vaccines-induced immunity la? Yes, ma'am. Vaccine-induced immunity is due to the injection of the lumpy skin disease virus that is incapacitated to cause infection but induce immunity generation la. These are almost same, but only difference is that the virus that is administered into the body field strain in case of infection and live attenuated in case of vaccination. There can also be differences in the duration of immunity, usually longer in infection-induced immunity, ma'am. Yes. Yes, ma'am. So, are there any additional measures or strategies in place to prevent the further spread of the disease while the vaccination campaign is underway? Okay, ma'am. During the campaign, when the vaccination is underway, we create awareness to the public, and we restrict the movement of the animals, yes, especially infected animals. And we also do the symptomatic treatment to reduce the potential source of infection. Yes. Yes, la. So coming to my last question, can you provide more information about the vaccination process itself, like, including the dosage, the administration method, and any potential side effects? Yes, ma'am. Actually, our vaccine is Lumpyvac, la, ma'am. Yes. Lumpyvac, which comes in, the dose of the vaccine is 50 dose per vial. When we inject into the animal, we inject 2 ml subcut. Yes. And especially in the neck region, ma'am. And if I tell you about the potential side effect, there isn't any major potential side effect, la, ma'am. However, there can be, like, transient hyperthermia, transient drop in milk production, and appearance of LSD lesion like over the body. But that could be easily differentiated from the lumpy skin disease signs and symptoms, ma'am. Yes. Yes, la. Thank you so much for joining us, la. Thank you, ma'am. Yes. So moving on, about an acre of paddy fields owned by two households have been destroyed by elephants at Jaritham village of Ugyen Gewog in Samtse. According to the affected villagers, the incident occurred in the wee hours of this morning. Villagers said that paddy fields were ready for harvest. The village Tshogpa said that a similar elephant intrusion was reported last year as well. Farmers in most potato-growing districts in the western parts of the country are facing challenges in selling their produce this season. They say low price at the auction yard in Phuentsholing, which has led to a lack of local buyers, is affecting the sale of the tuber this time around. At Genu Gewog in Thimphu, because of the dire situation in the villages, the matter was also brought up in the recent Dzongkhag Tshogdu. Genu Gewog in Thimphu is one of the areas in the country where potato cultivation is a main source of income. However, this year, prices have fallen to an all-time low. We did not face this problem even during the lockdown, as buyers come to buy the potatoes in the villages and we could sell them for 1,400 to 1,500 ngultrum per sack. But this year, no one came here to buy them. Moreover, even when we took the harvest to the Thimphu town, firstly, there is not enough space to sell our produce, and also we only get a maximum of 900 ngultrum per sack now. The potato business is very bad this year. The villagers are disheartened because of this. It has been over a month since we harvested the potatoes, and they are now becoming greenish and some have even rotted. The situation has prompted villagers to seek help from the government, urging authorities to provide assistance in selling their potatoes. At the recent Dzongkhag Tshogdu, local leaders raised the concern in the session. Three Chiwogs in Genu Gewog heavily rely on the sale of potato for their livelihoods, and up till now, we have never faced this kind of issue. Since we are unable to sell the potatoes in the market, we have to bring them back. It is convenient for those owning trucks to transport the potatoes, but the ones without are facing difficulties with more expenses and transportation charges. The Dzongkhag Tshogdu resolved to inform the government about the matter. Similarly, the situation is no different in Haa, Paro, Chukha and Bumthang. Some farmers have started packing their harvest, while others have kept them stacked up in fields. The price of potatoes used to be around 25 to 30 ngultrum per kilogram, but now the price has fallen to 13 to 15 ngultrum. We have harvested the potatoes and now the stock potatoes are rotting. Farmers here are going through a very difficult time. We are also unable to repay the loans to the banks. ལོན་བཏང་མ་ཚུགསཔ་སྐྱོ་བོ་སྦོམ་མེད་སྦེ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་དོ། The price is not good in FCB auction yard in Phuentsholing. The local buyers are also not giving good prices. We have no idea where to sell the potatoes. They are now starting to sprout. ཧཱ་རྫོང་ཁག་གི་ཡོད་ན་མེན་ན་ལོ་ཐོག་ལོ་གཅིག་གི་ཏེ་ལོ་ཐོག་འདི་ཡོད་ན་མེན་ན་ཨ་ནི་ཨིན། Potato is the main cash crop of farmers in Haa. During the pandemic, FCB officials came to our village and facilitated the sale of potatoes, but now this arrangement is no longer there. Moreover, there are no local buyers as well, so the potatoes are getting damaged in the backyards. ཏེ་ཉོ་མི་མིན་འདུག། ཏེ་ད་ག་གིས་ར་མེན་པར་ཏེ་ཨ་ནི་སྦེ་ཞིང་གི་ཚི་ནང་ཕར་རུལ་རུལ་སར་སྡོད་ཡོད་ཟེར། Usually, the FCB used to run announcements informing farmers about the market situation. However, this time there are no such announcements made. There are no buyers at all now. Meanwhile, the Food Corporation of Bhutan said the potato auctions are going on as usual. FCB's CEO said a quintal of potatoes is sold at 2,000 to 2,100 ngultrum at the auction yard. The agriculture minister said the ministry has yet to receive any information regarding the issue. This is Deki Lhazom for BBS News. Commuters in Samdrup Jongkhar are urging the authorities concerned to blacktop the 9-kilometer stretch between Lapsozor and Samrang Gewog. Residents have to negotiate potholes and muddy stretches currently. The road, which is a secondary national highway, was constructed in 2013. However, only about 15 kilometers of it was blacktopped. After crossing Lapsozor, commuters traveling to Samrang Gewog have to take a bumpy ride. The deteriorating road condition has resulted in increased travel time, vehicle damage, and safety hazards for motorists. The absence of a blacktop surface has made the road prone to dust, mud, and potholes, especially during the monsoon season. The 24-kilometer road connects Samdrup Chholing Dungkhag to Samrang Gewog. गाडीहरू अब हामी त मार्शल नानीहरू लगाएको छ। The road is in bad condition. Our children are studying in Marshall, and because of this bad road condition, we are not able to go and meet them as often as we want to. If the road is blacktop, it will benefit us for sure. It is high time that the road should be blacktopped now. भत्किनेहरू सबै पहिला भत्किएर अब सक्यो। ཁག་ཆེ་ཡོད་ལ་ལ་འོང་ད། ལམ་ངམ་སུ་ཧེ་ནི། Without blacktop, it is very difficult for commuters like us. During summer, we are not able to drop off our children to school, and in emergencies, we face many problems. Currently, it takes around 2 hours to reach Samdrup Chholing. If the road gets blacktopped, it would take only 30 minutes. 30 minutes optru phang ga sek pilani. Misri ga nang kara, gari ba tang ma hamni. If the road is blacktop, it will be convenient for us. There will be no vehicle damages and people will be able to travel with ease. Bagbuni tabde tu to fila shunchal. The issue was also discussed in the recent Dzongkhag Tshogdu. Samrang Gup says the poor road condition not only affects daily travels but also hampers economic growth, especially for farmers who depend on the sale of ginger and areca nut. When the road was built in 2013, it was laid with GSB. Since then, it has been around 10 years now. It is high time to blacktop it. If the condition continues to be like this for a few more years, it will have to be laid with GSB again, which would incur more expenditure for the government. That's why I raised the issue. The Department of Surface Transport's office in Samdrup Jongkhar said that they have been proposing to blacktop the remaining road for the past 3 years. However, due to the budget constraints, the proposal was not accepted. The office also said that the road condition has worsened over the years with the increase in the number of heavy vehicles using the road. The office has again proposed the blacktopping of the road in 13th Five-Year Plan. For Kinley Wangchuk in Samdrup Jongkhar, this is Sonam Yuden for BBS News. For the first time, the Center for Simulation-Based Training at the Khesar Gyalpo University of Medical Sciences of Bhutan demonstrated a high-fidelity simulator to the nursing staff and students today, coinciding with World Patient Safety Day. High fidelity simulators are lifelike mannequins that react physiologically as if they were alive. They are used to recreate real-life situations and provide learners with an opportunity to practice and refine clinical skills without the risk of patient harm. The Center for Simulation-Based Training was opened at the Khesar Gyalpo University of Medical Sciences of Bhutan in Thimphu last year. The center encourages health professionals to achieve a high level of competences in managing emergency situations, thereby improving patient safety and quality medical care. As part of World Patient Safety Day, a team from Khesar Gyalpo University demonstrated an emergency procedure scenario. We learn with this type of technologies, so-called simulation-based training. We get to feel like as if it is as real with the real patient. So it gives more confidence to the trainees like me and my colleagues and my friends to get more experience, and they can easily perform the tasks to the real patient very easily and in a more expert way. The demonstration we had today was a scenario that was derived from an ICU setting in the hospital where there was a crisis in the ICU. We created that scenario in our center, in our simulation center, where we taught the student how that complicated situation is tackled. This area is a place where the student learn how to tackle this complicated situation in the hospital. The Center for Simulation-Based Training has also developed a Druk Sokchop Bhutan Lifesavers courses, an enhanced simulation laboratory for curriculum-based simulation education. The center aims to become an emergency hospital to support the National Referral Hospital in times of national crisis. For Karma Wangdi, this is Kipchu for BBS News. The Druk Nyamrup Tshogpa has declared two more candidates. They were revealed yesterday in the capital. The candidates will represent the party from constituencies in Samdrup Jongkhar and Zhemgang. 53-year-old Karma Sherab Topgyal is the party's candidate from Dewathang Gomdar constituency in Samdrup Jongkhar. He holds a Bachelor of Arts in English from the Delhi University in India. Before joining the party, he served in the Royal Bhutan Police. He also worked as the Thrompen for Samdrup Jongkhar until 2021. Likewise, Tshering Lhendup is the party's candidate for the Panbang constituency in Zhemgang. The 35-year-old holds a Bachelor of Science in Computer Science from Sherubtse College. Prior to joining politics, he served as a contract teacher for a year and has been living in his village doing business and farming. For Devika Pradhan, this is Sonam Yuden for BBS News. A reminder of our top stories. Over 60% of vulnerable animals vaccinated against lumpy skin disease. Farmers face difficulties in selling potatoes amid low price. And Khesar Gyalpo University conducts simulation training to enhance patient safety. In weather forecast from the National Center for Hydrology and Meteorology, partly cloudy weather with isolated light rain is expected over the country during the next 3 days. Thunderstorms with lightning are likely over isolated places of the country during the same period. And that's all from the newsroom. Stay informed with the news updates on our website, bbs.bt, and social media accounts. Thank you for joining us. Take care and goodbye. Department of Environment and Climate Change, Ministry of Energy and Natural Resources notifies the general public to dispose of your waste only in the waste drop-off designated areas identified by the local government authorities. Please refrain from disposing any kind of waste, including after offering, into the water bodies, as it will lead to irreversible consequences to the environment and human health. The disposal of the waste directly into the environment other than at the designated places will be in contravention with the Waste Prevention and Management Regulation 2012. The department requests the general public to refrain from committing such acts, and if found, serious actions will be taken as per the relevant environmental laws. They solicit cooperation from general public to protect our environment and stay zero waste at all times. Make my waste my responsibility and truly live Bhutanese core values. The Dzongkhag administration in Paro informs that they are relocating Pangbisa landfill to new landfill at Jijikha sanitary landfill in Shaba Gewog from 21st of September 2023 onwards. Additionally, the waste segregation at source as dry from wet shall be enforced. Therefore, the Paro Dzongkhag administration requests business firms, institutions and schools and offices to extend full cooperation in sustaining Paro as clean and green. Non-compliance shall be dealt in accordance with Waste Prevention and Management Act 2009, Waste Prevention and Management Regulation 2012 and Regulation 2016. Your waste, your responsibility. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2024 shall begin from the 1st of October till the 31st of December 2023. Therefore, all the individuals concerned are requested to pay the above premium to their respective gewog or thromdes within the stipulated time frame without fail. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of Nga Lu Sun Chi Ta, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her honor. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. Be with Channel 3, learn something. Kuzuzangpo and welcome to our weekly news magazine program, Bhutan This Week. I'm Kipchu. These are our top stories from the past 7 days. Lingka Karma Palace announces the birth of a royal baby girl. His Majesty the King confers red scarf and grants promotion to RBA, RBP and RBG officers. It gives us immense joy to once again inform the nation that a healthy baby girl has been born to Their Majesties, the Druk Gyalpo and Gyaltsuen. The princess was born last Saturday, coinciding with the 25th day of the 7th month of the female water rabbit year in Lingka Karma Palace, Thimphu. The newborn princess is the third child and first daughter of Their Majesties. Their Majesties have thanked the medical team of dedicated doctors and nurses and Zhung Trasa for all the prayers conducted and to everyone for their well wishes. BBS joins the nation in offering Tashi Delek to Their Majesties and all Bhutanese on this happy occasion. Following the news of the birth of our royal baby girl, His Holiness the Je Khenpo, the Prime Minister, along with other ministers and senior government officials, offered prayers and butter lamps to celebrate the occasion at the Queenery of Tashichhodzong on Saturday afternoon. Similar prayers and butter lamps are being offered across the country to celebrate and mark the auspicious royal childbirth. His Holiness the Je Khenpo administered the public empowerment of Buddha Amitabha at Tashichhodzong in Thimphu on Monday. According to the central monastic body, this is the first time that the empowerment is being bestowed by His Holiness. The blessing was administered following the conclusion of the 3-day nationwide Kurim held to honor the birth of Her Royal Highness the Princess. The ceremony was attended by thousands of devotees. At the ceremony, His Holiness the Je Khenpo donated 10 million ngultrum as fund for the improvement of the facilities for the monks living in retirement after the age of 65. His Holiness also granted a kasho to hand over the Foothill Medicinal Recreational Park in Sarpang to Gelephu Thromde. The 5-acre land was offered to His Holiness by an elderly couple. The government provided 60 million ngultrum to develop the park. ང་བཅས་ར་གྲྭ་ཚང་ནང་ལུ་ཏེ་ད་རྒན་རྒས་ཆ་ཁྱབ་ཏེ་ལོ་རྒས་པའི་སྒང་ལས་ཏེ་བདག་འཛིན་འཐབ་མི་མིན་ནུག་བལྟ་མི་མིན་ནུག། དེ་གི་མཐུན་རྐྱེན་འདི་ཐེབས་ཅིག་སྦེ་ར་ཏེ་གྲྭ་ཚང་གིས་ཆ་རོགས་མཛད་དགོ་པས་ཟེར་ཏེ་ཨ་ནི་གི་མ་རྩ་བཞི། Since the elderly monks do not have anyone looking after them, His Holiness granted the fund for their well-being. རྒན་རྒས་ཚུ་གི་དོན་ལུ་མ་དངུལ་གཞི་བཙུགས་ཏེ་འབུམ་100 ཅིག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་སྒང་དགེ་ལེགས་ཕུག་ལུ་ཏེ་ཁོང་རྒན་རྒས་གཉིས་འབད་མི་ཅིག་གིས་ཏེ་ཁོང་ར་ཚོགས་བསགས་སྒྲིབ་སྦྱང་སྦེ་སྐྱབས་རྗེ་ Similarly, the 5-acre land that was offered by an elderly couple to His Holiness was developed into a medicinal garden for the benefit of all Bhutanese. Though the country has many doctors and experts, traditional medicine can supplement the efforts made by the health professionals. Therefore, with the help and support rendered by the government, His Holiness has gifted the medicinal garden to the Gelephu Thromde. མར་ལུ་ཏེ་སྨན་གྱི་ལྡུམ་ར་ཅིག་བཟོ་སྦེ་སྦེ་ཡོད་མི་འདི་ཏེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་ཏེ་སྦེ་གནང་ཡི་ཟེར་ཞུ་ནི་ལགས། His Majesty the King conferred a red scarf to Karma Yonten and granted promotions to 17 officers from the RBA, RBP and RBG on Tuesday. His Majesty also granted Dhar to the Gup of Nahi Gewog and appointed a new Zimpen Homa. Dasho Karma Yonten is the head of the Office of Performance Management at His Majesty's Secretariat. Prior to his current appointment, he was the CEO of Druk Holding and Investments. His Majesty the King, as the Supreme Commander-in-Chief of the Armed Forces, granted promotions to 10 officers of the Royal Bhutan Army, one officer of the Royal Bodyguards, and six officers of the Royal Bhutan Police. The officers were promoted from the rank of Lieutenant Colonel to the rank of Colonel. Kaka, who was serving as the Chief Administrative Officer of His Majesty's Secretariat, was appointed Zimpen Woma. Prior to his deputation to His Majesty's Secretariat, he was working as Deputy Chief Planning Officer at the Gross National Happiness Commission. Kinley Gyalsey, the newly elected Gup of Nahi Gewog in Wangdue Phodrang, received Dhar from His Majesty the King at the Tashichhodzong today. Kinley Gyalsey was elected Gup of Nahi Gewog in a by-election conducted on July 17 this year to fill a post vacated by the resignation of the incumbent Gup. In recognition of the importance of local government for the welfare of the people, His Majesty the King personally grants Dhar to Gups. Kipchu, BBS News. Cervical cancer is a preventable cancer. However, cervical cancer is the most frequent cancer among women in the country. In a collective effort to eliminate cervical cancer by 2030, a two-day international cancer symposium was held in the capital recently. Her Majesty the Queen Mother Tshering Pem Wangchuck graced the inaugural session last Sunday. Addressing the gathering, Her Majesty the Queen Mother said that cervical cancer is a preventable disease. Her Majesty added that there should be a collective determination to ensure women live free of cervical cancer. In Bhutan, cervical cancer ranks as the fourth leading cause of death among women aged 15 to 44. The story is not different globally. According to the United Nations Fund for Population Activities, about 350,000 women died globally from cervical cancer in 2020. The annual number of new cervical cancer cases is projected to reach around 700,000 by 2030. As a response to these concerns, Bhutan made a commitment to eliminate cervical cancer by 2030, 4 years ago. To meet the commitment, the country adopted comprehensive strategies such as nationwide screening initiatives, HPV vaccinations, and treatment follow-ups. This is historic because it was also during this period in 2020, Bhutan introduced HPV vaccine for boys. So adopting a gender neutral approach to vaccination. Bhutan already have 97% coverage of HPV vaccine for boys and girls, so which is probably one of the highest. We are the only middle income country in the world where we have introduced HPV vaccines for boys as well. To achieve the goal of eliminating cervical cancer, the International Cancer Symposium brought together experts, healthcare professionals, policymakers, researchers, community leaders, and patients. This is a disease that no woman should suffer and that not a single woman should die of. You know, so that is our commitment. And by 2030, we are very serious. We will achieve this, and we will invite every year such symposium and more representation from the international world now to see how we can collectively work towards it. The symposium highlighted the need for every individual to work together in achieving this goal, since it is not just women's disease. We have to educate our people, not just women. The women gets the disease, but men are equally involved. We are partners in this. And therefore, I think together we must look at how we can prevent this disease. Bhutan's journey in combating cervical cancer and the ongoing efforts to eliminate the disease by 2030. At the symposium, Her Majesty the Queen Mother launched a book titled Bhutan's Journey Towards Elimination of Cervical Cancer. The book highlights Bhutan's progress in its battle to eliminate cervical cancer. With additional information from Singye Dema, Devika Pradhan for BBS News. The Attorney General Lungten Topjor has been removed from office with immediate effect. According to a news release from the Prime Minister's office, the decision was based on the findings and recommendations of an independent committee constituted according to the Office of the Attorney General Act. The independent committee formed on 23rd of August to determine the involvement of the Attorney General in a drug-related case and subsequent reversal of judgment at High Court Bench 1. The report was submitted to Prime Minister Dr. Lotay Tshering last Friday. According to the Prime Minister, institutions like the OAG are the bodies that serve as pillars of justice entrusted to safeguard the rule of law and uphold the rights of the citizens. The news release further quoted the Prime Minister saying, "Any compromise on integrity undermines the noble purpose and therefore leaves no room for consideration." To enhance the well-being and financial security of Bhutanese workers employed in the Middle East, the Department of Employment and Entrepreneurship is taking various steps. One of the measures is to revise the minimum basic salary threshold for Bhutanese who will be recruited through the Overseas Employment Program in the Middle East from next year. The revision will increase the basic salary threshold to 40,000 ngultrum. However, this does not mean a pay hike for the Bhutanese workers currently working in the Middle East. This decision marks a raise from the previous minimum basic salary threshold of 30,000 ngultrum, which has been in effect since its revision in 2018. The move comes as a response to findings from the department's Monitoring Survey Report 2023 and feedback received from overseas employees. The department also said that the decision was made because of the global inflationary pressures witnessed in the aftermath of COVID-19 pandemic, which has affected the cost of living in various parts of the world, including the Middle Eastern countries. The Department of Employment and Entrepreneurship said that they communicated this directive to registered Bhutanese overseas employment agents, emphasizing the importance of ensuring the employers in the Middle Eastern countries to adhere to this revised salary threshold for Bhutanese workers. They said that the new minimum basic salary threshold will apply exclusively to vacancies received for employment in the Middle Eastern countries from January next year. The aim is to provide greater financial security and job satisfaction to Bhutanese citizens working abroad. According to data compiled by the department, nearly 7,000 Bhutanese overseas workers have been engaged in various occupations across the Middle Eastern countries until the fiscal year 2022-2023. Presently, approximately 2,500 Bhutanese workers are actively employed in countries such as Kuwait, Qatar, UAE, and Oman. Karma Samten Wangda for BBS News. The project Dantak will outsource most of its projects to Bhutanese contractors for a period of 1 year. A memorandum of understanding was signed between the Construction Association of Bhutan and the project Dantak last Saturday. The president of the association said the MOU will help increase chances for small contractors to get more projects. The MOU will allow Bhutanese contractors to execute infrastructure projects under Project Dantak in Bhutan. The MOU also establishes a proper framework to execute projects under Project Dantak. It also aims to facilitate mutual advantage in knowledge transfer, ensure adherence to standardized procedures, enhance occupational health and safety measures, and promote timely and quality execution of projects. As per the MOU, the contractors will now, whether we are in the small category, medium or large, will be given the preference, and Dantak has agreed to outsource most of their project works to Bhutanese contractors. And this, at this time of our economy, where we really need an uplift, is like a breath of fresh air for the contractors. Today, Bhutan has more than 3,000 contractors. Contractors BBS talked to say the MOU presents more project opportunities for them. ད་ལྟོ་ཚུན་ཚོད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ལམ། So far, about 90% of road widening and renovation works were done by Dantak. If we start implementing as per what was signed in the MOU, contractors will also get Dantak project and not only rely on government projects. We will not face problem of not having work. ཏེ་ང་བཅས་ཨ་ནི་དན་ཏག་ལས་འགུལ་ཁ་ཐུག་ལས་ང་བཅས་ལུ་ལཱ་ཏེ་ཤོ་མཉམ་སྦེ་བགོ་བཤའ་རྐྱབ་གནང་ནི་ཨིན་པས། ང་བཅས་འབྲུག་གཞུང་གིས་ཧེ་མ་ལས་ར་ང་བཅས་ལུ་གནམ་མེད་ས་མེད་ཁག་འབག་འདི་ཚུ་The Bhutanese government do give us work, but there are too many contractors, which is why the work available is insufficient. Now Dantak will give us this opportunity to work. ཁག་འབག་འདི་ཚུ་ལུ་གོ་སྐབས་གནང་ནི་མེད་པ་ལགས་ལཱ་འདི་ཚུ། Project Dantak has agreed to outsource even small works for, like maintenance or construction of works that are small in magnitude and in terms of amount, they have agreed to outsource these works. So our chances as contractors for small contractors have increased manifold for them to acquire works. As per the MOU, the agreement will be in effect for a year unless it is terminated by mutual agreement. The association also hosted the fifth Bhutan Construction Expo starting yesterday. 96 exhibitors comprising manufacturers, distributors and suppliers are showcasing their products. Samten Dolkar, BBS News. Drawing inspiration from the country's rich biodiversity, local textile designers and weavers will be producing Bhutanese textiles with designs of birds, butterflies and other animal species and plants that are native to Bhutan. It is a part of a larger project inspired by birds and butterflies of Bhutan that intends to showcase Bhutanese textiles in a unique way. The textiles will be put on display at a grand fashion show in Thimphu later this year. Towards this end, the designers and weavers from the East attended a 10-day training at Khoma in Lhuentse, which ended recently. It is for the first time that these local weavers in the East are weaving textiles inspired purely by Bhutanese wildlife and plant species. Collaborating with the designers, their designs include intricate patterns of the national butterfly, Ludlow's Bhutan swallowtail, elephant, and other animals and plants, including some of the endangered species. And they are weaving the textiles using natural dye made using locally available materials. Natural dye ལབ་མི་འདི་ཚུ་ཏེ་ཧ་ཅང་ I have only heard about natural dyeing and I have never tried it. This is a new experience for me. There are other weavers in Khoma who are unaware about natural dyeing, and from the things I learned in the training, I will be able to impart what I know. I now know how to incorporate various designs when I weave. I have been weaving for a long time, but earlier we used to buy the dyes. But now we know that we can use the dyes that we find in our village, such as from onion and walnut covers. This will benefit us a lot as we do not have to buy it. I have seen many tourists come to Khoma, and this will be an opportunity to attract more tourists. When we incorporate designs inspired by the endangered species into our kiras, the tourists will be attracted to our pieces, which might help in marketing. We would not have known how to incorporate those designs in kiras had the designers not taught us. This was a new knowledge for us. ཌི་ཛའིན་གྱི་ཨ་ནི་བཟུམ་སྟོན་བྱིན། ཁོང་གིས་ཏེ་མོ་འགྱོ་ཅིག་ང་བཅས་ཀྱིས་ཏེ་ག་དེ་སྦེ་བཙུགས་ན་ཤེས་མི་ཤེས་ནི་མས། The designers came up with these creative design ideas. As part of the 10-day training, the designers and weavers also participated in a fashion show at Khoma. My collection is called The Metamorphosis. I was initially inspired by the butterflies. I do love butterflies for their colors and also the intricate patterns. And just like the concept itself, I wanted to focus on the stages of changes. So the underlying meaning behind my collection will be the butterfly effect. So this is the collection, one of the collection I tried with the weavers in Khoma. And for the motif, this is the inspiration from the butterflies. So my muse is the swallowtail butterflies. Our theme is like Bhutan biodiversity la. So I'm probably working on forest theme la, which includes floral fantasy of Bhutan. Since I'm working on biodiversity, which is forest, I have included my designs in green fabric, which is base. So I have included Sanghi Shamu and cypress, willow tree. The project is a collaboration between the Royal Textile Academy and the Department of Tourism, Global Environment Facilities Eco-Tourism Project of the Department of Tourism is funding the project. Following the training, the Inspired by Birds and Butterflies of Bhutan project is now preparing for the upcoming fashion show in November, which will be held at the Royal Textile Academy. It will feature a range of garments and textiles for both locals and tourists to enjoy. This is Deki Lhazom for BBS News. And that is all we have in this week's edition of Bhutan This Week. Until next time, this is Kipchu saying goodbye. The Department of Environment and Climate Change, Ministry of Energy and Natural Resources notifies the general public to dispose of your waste only in the waste drop-off designated areas identified by the local government authorities. Please refrain from disposing any kind of waste, including after offering, into the water bodies, as it will lead to irreversible consequences to the environment and human health. The disposal of the waste directly into the environment other than at the designated places will be in contravention with the Waste Prevention and Management Regulation 2012. The department requests the general public to refrain from committing such acts, and if found, serious actions will be taken as per the relevant environmental laws. They solicit cooperation from general public to protect our environment and stay zero waste at all times. Make my waste my responsibility and truly live Bhutanese core values. The Dzongkhag administration in Paro informs that they are relocating Pangbisa landfill to new landfill at Jijikha sanitary landfill in Shaba Gewog from 21st of September 2023 onwards. Additionally, the waste segregation at source as dry from wet shall be enforced. Therefore, the Paro Dzongkhag administration requests business firms, institutions and schools and offices to extend full cooperation in sustaining Paro as clean and green. Non-compliance shall be dealt in accordance with Waste Prevention and Management Act 2009, Waste Prevention and Management Regulation 2012 and Regulation 2016. Your waste, your responsibility. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2024 shall begin from the 1st of October till the 31st of December 2023. Therefore, all the individuals concerned are requested to pay the above premium to their respective gewog or thromdes within the stipulated time frame without fail. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅིག་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will, and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, welcome to BBS News. I'm Sonam Pem. Our top stories. Over 60% of vulnerable animals vaccinated against lumpy skin disease. Farmers face difficulties in selling potatoes amid low price. And Khesar Gyalpo University conducts simulation training to enhance patient safety. And now the details. In the nationwide effort to vaccinate animals against lumpy skin disease, the Department of Livestock has vaccinated more than 60% of the susceptible animals so far. Of the nearly 295,000 animals at risk in the country, the team has vaccinated over 193,000. More than 250 officials consisting of veterinarians, livestock production officers, and laboratory technicians are engaged in the campaign. The teams have covered 186 gewogs as of yesterday. To reach the country's most remote and inaccessible areas, the teams have been enduring several days of walk through terrains, including steep hills and dense forests, among others, to ensure every cattle and yak herd receives the immunization. The team vaccinated the highest number of animals with nearly 19,000 in Trashigang, followed by Samtse and Wangdue Phodrang. The highest number of deaths was recorded in Thimphu with 678 cattle and yaks dead, followed by Tsirang and Paro with 238 and 237 respectively. The department is targeting to complete the vaccination campaign by the end of this month. In the highland areas, they have been traveling day and night through the rugged terrains, crossing huge rivers and crossing the swamps, vastness of swamps that they had to reach to each and every herd. So in the lower regions, our colleagues have been confronting the monsoon rain and as well as scorching sun, but they have not been deterred by all these challenges. He added that should the country face a shortage of dairy produce due to the outbreak, the department is prepared to import from other countries. For now, we are not concerned about the shortage of dairy produce in the country. Should there be any event where the dairy products are not sufficient in the country, the Department of Livestock and Ministry of Agriculture would devise strategies, and among them, importing the products from other countries would be one of the options. The government procured more than 338,000 doses of lumpy skin disease vaccines worth 20.5 million ngultrum from Turkey last month. Since the first outbreak from Samtse in January, the viral disease among cattle and yaks has killed more than 2,000 and affected around 17,000 animals across the country. For Karma Wangdi, this is Sonam Yuden for BBS News. And to discuss more on the story, I am now joined by Doctor Nima Gyalson, the veterinary officer from Tsirang la. Hello la. Hello, ma'am. Welcome la. So, starting off with my first question la, why did it take so long to obtain the vaccine la, especially when the livestock in the country have been affected annually and the vaccine was available? Thank you, ma'am. Actually, lumpy skin disease did not got outbreak in the country annually la. It got outbreak in Sarpang and Samtse, I supposed 2, 3 years back la. But the virulence of the virus was not so strong enough like present, due to which Department of Livestock had contained the infection la. There was delay in procuring vaccine. Absolutely right la. Because first thing is that the disease is exotic and the disease wasn't there in the country la. Secondly, effective vaccines weren't available in the region and sourcing them was very difficult. Thirdly, identifying suppliers and sourcing vaccines took time as we had to consider certain factors such as existing inventory, vaccine formulation, vaccine affordability, and logistic feasibility of the vaccine la, ma'am. However, the Ministry of Agriculture and Livestock and Department of Livestock did their best to source the vaccine within the shortest possible time la, ma'am. Yes la. So what measures are being taken to ensure that all vulnerable animals in the country receive the vaccination, especially in areas where access is difficult? Before we initiate the vaccination, we planned very well la. We knew that there will be lots of unforeseen difficulties ahead of us la. With support from the public, local government, Dzongkhag, and Department of Livestock, we managed to cover all the animals in the nook and corners of the country la. So the main challenges that we are facing just now is inaccessibility la, due to the road blockage. However, we are doing our level best to cover all the animals la, especially cattle in the Dzongkhag and in the nation as a whole la, ma'am. ལགས་ལགས་ལགས། So in the context of the lumpy skin disease, can you explain what natural immunity means for animals that have recovered from the disease and how it differs from vaccines induced immunity ལགས? ལགས་ma'am. Vaccine induced immunity is due to the injection of the lumpy skin disease virus that is incapacitated to cause infection but induce immunity generation ལགས། These are almost same, but only difference is that the virus that is administered into the body field strain in case of infection and live attenuated in case of vaccination. There can also be differences in the duration of immunity, usually longer in infection-induced immunity, ma'am. Yes. ལགས་ལགས། So, are there any additional measures or strategies in place to prevent the further spread of the disease while the vaccination campaign is underway? Okay ལགས, ma'am. During the campaign ལགས, when the vaccination is underway, we create awareness to the public, and we restrict the movement of the animals ལགས, yes, especially infected animals. And we also do the symptomatic treatment to reduce the potential source of infection ལགས. ལགས། ལགས་ལགས། So coming to my last question, can you provide more information about the vaccination process itself ལགས, including the dosage, the administration method, and any potential side effects? ལགས་ma'am. Actually, our vaccine is Lumpyvac ལགས་ma'am. Yes. Lumpyvac, which comes in, the dose of the vaccine is 50 dose per vial. When we inject into the animal, we inject 2 ml subcut. Yes. And especially in the neck region, ma'am. And if I tell you about the potential side effect, there isn't any major potential side effect ལགས་ma'am. However, there can be, yes, like transient hyperthermia, transient drop in milk production, and appearance of LSD lesion like over the body. But that could be easily differentiated from the lumpy skin disease signs and symptoms, ma'am. ལགས། ལགས་ལགས། Thank you so much for joining us ལགས. Thank you, ma'am. Yes. So moving on, about an acre of paddy fields owned by two households have been destroyed by elephants at Jaritham village of Ugyen Gewog in Samtse. According to the affected villagers, the incident occurred in the wee hours of this morning. Villagers said that paddy fields were ready for harvest. The village Tshogpa said that a similar elephant intrusion was reported last year as well. Farmers in most potato growing districts in the western parts of the country are facing challenges in selling their produce this season. They say low price at the auction yard in Phuentsholing, which has led to a lack of local buyers, is affecting the sale of the tuber this time around. At Gani Gewog in Thimphu, because of the dire situation in the villages, the matter was also brought up in the recent Dzongkhag Tshogdu. Gani Gewog in Thimphu is one of the areas in the country where potato cultivation is a main source of income. However, this year, prices have fallen to an all-time low. We did not face this problem even during the lockdown, as buyers come to buy the potatoes in the villages and we could sell them for 1,400 to 1,500 ngultrum per sack. But this year, no one came here to buy them. Moreover, even when we took the harvest to the Thimphu town, firstly, there is not enough space to sell our produce, and also we only get a maximum of 900 ngultrum per sack now. The potato business is very bad this year. The villagers are disheartened because of this. It has been over a month since we harvested the potatoes, and they are now becoming greenish and some have even rotted. The situation has prompted villagers to seek help from the government, urging authorities to provide assistance in selling their potatoes. At the recent Dzongkhag Tshogdu, local leaders raised the concern in the session. Three Chiwogs in Gani Gewog heavily rely on the sale of potato for their livelihoods, and up till now, we have never faced this kind of issue. Since we are unable to sell the potatoes in the market, we have to bring them back. It is convenient for those owning trucks to transport the potatoes, but the ones without are facing difficulties with more expenses and transportation charges. The Dzongkhag Tshogdu resolved to inform the government about the matter. Similarly, the situation is no different in Haa, Paro, Chukha and Bumthang. Some farmers have started packing their harvest, while others have kept them stacked up in fields. The price of potatoes used to be around 25 to 30 ngultrum per kilogram, but now the price has fallen to 13 to 15 ngultrum. We have harvested the potatoes and now the stock potatoes are rotting. Farmers here are going through a very difficult time. We are also unable to repay the loans to the banks. The price is not good in FCB auction yard in Phuentsholing. The local buyers are also not giving good prices. We have no idea where to sell the potatoes. They are now starting to sprout. ཧཱ་རྫོང་ཁག་གི་ཡོད་ན་མེན་ན་ལོ་ཐོག་ལོ་གཅིག་གི་ཏེ་ལོ་ཐོག་འདི་ཡོད་ན་མེན་ན་ཨ་ནི་ཨིན། Potato is the main cash crop of farmers in Haa. During the pandemic, FCB officials came to our village and facilitated the sale of potatoes, but now this arrangement is no longer there. Moreover, there are no local buyers as well, so the potatoes are getting damaged in the backyards. ཏེ་ཉོ་མི་མིན་འདུག། ཏེ་ད་ག་སྐྱེ་རུང་མེན་པར་ཏེ་ཨ་ནི་སྦེ་ཞིང་གི་ཚི་ནང་ཕར་རུལ་རུལ་སར་སྡོད་ཡོད་ཟེར། Usually, the FCB used to run announcements informing farmers about the market situation. However, this time there are no such announcements made. There are no buyers at all now. Meanwhile, the Food Corporation of Bhutan said the potato auctions are going on as usual. FCB's CEO said a quintal of potatoes is sold at 2,000 to 2,100 ngultrum at the auction yard. The agriculture minister said the ministry has yet to receive any information regarding the issue. This is Deki Lhazom for BBS News. Commuters in Samdrup Jongkhar are urging the authorities concerned to blacktop the 9-kilometer stretch between Lapsazor and Samrang Gewog. Residents have to negotiate potholes and muddy stretches currently. The road, which is a secondary national highway, was constructed in 2013. However, only about 15 kilometers of it was blacktopped. After crossing Lapsazor, commuters travelling to Samrang Gewog have to take a bumpy ride. The deteriorating road condition has resulted in increased travel time, vehicle damage, and safety hazards for motorists. The absence of a blacktop surface has made the road prone to dust, mud, and potholes, especially during the monsoon season. The 24-kilometer road connects Samdrup Chholing Dungkhag to Samrang Gewog. गाडीहरू अब हामी त मार्शल नानीहरू लगाएको छ। The road is in bad condition. Our children are studying in Marshall, and because of this bad road condition, we are not able to go and meet them as often as we want to. If the road is blacktop, it will benefit us for sure. It is high time that the road should be blacktopped now. भत्किनेहरू सबै पहिला भत्किएर अब सक्यो। Without blacktop, it is very difficult for commuters like us. During summer, we are not able to drop off our children to school, and in emergencies, we face many problems. Currently, it takes around 2 hours to reach Samdrup Chholing. If the road gets blacktopped, it would take only 30 minutes. 30 minutes optru phanga sekpilani. If the road is blacktop, it will be convenient for us. There will be no vehicle damages and people will be able to travel with ease. The issue was also discussed in the recent Dzongkhag Tshogdu. Samrang Gup says the poor road condition not only affects daily travels but also hampers economic growth, especially for farmers who depend on the sale of ginger and areca nut. When the road was built in 2013, it was laid with GSB. Since then, it has been around 10 years now. It is high time to blacktop it. If the condition continues to be like this for a few more years, it will have to be laid with GSB again, which would incur more expenditure for the government. That's why I raised the issue. The Department of Surface Transport's office in Samdrup Jongkhar said that they have been proposing to blacktop the remaining road for the past 3 years. However, due to the budget constraints, the proposal was not accepted. The office also said that the road condition has worsened over the years with the increase in the number of heavy vehicles using the road. The office has again proposed the blacktopping of the road in 13th Five-Year Plan. For Kinley Wangchuk in Samdrup Jongkhar, this is Sonam Yuden for BBS News. For the first time, the Center for Simulation-Based Training at the Khesar Gyalpo University of Medical Sciences of Bhutan demonstrated a high-fidelity simulator to the nursing staff and students today, coinciding with World Patient Safety Day. High-fidelity simulators are lifelike mannequins that react physiologically as if they were alive. They are used to recreate real-life situations and provide learners with an opportunity to practice and refine clinical skills without the risk of patient harm. The Center for Simulation-Based Training was opened at the Khesar Gyalpo University of Medical Sciences of Bhutan in Thimphu last year. The center encourages health professionals to achieve a high level of competences in managing emergency situations, thereby improving patient safety and quality medical care. As part of World Patient Safety Day, a team from Khesar Gyalpo University demonstrated an emergency procedure scenario. We learn with this type of technologies, so-called simulation-based training. We get to feel like as if it's real, with a real patient. So it gives more confidence to the trainees like me and my colleagues and my friends to get more experience, and they can easily perform the tasks to the real patient very easily and in a more expert way. The demonstration we had today was a scenario that was derived from an ICU setting in the hospital, where there was a crisis in the ICU. We created that scenario in our center, in our simulation center, where we taught the student how that complicated situation is tackled. This area is a place where the student learn how to tackle this complicated situation in the hospital. The Center for Simulation-Based Training has also developed a Druk Sokchop Bhutan Lifesavers courses, an enhanced simulation laboratory for curriculum-based simulation education. The center aims to become an emergency hospital to support the National Referral Hospital in times of national crisis. For Karma Wangdi, this is Kipchu for BBS News. The Druk Nyamrup Tshogpa has declared two more candidates. They were revealed yesterday in the capital. The candidates will represent the party from constituencies in Samdrup Jongkhar and Zhemgang. 53-year-old Karma Sherab Topgyal is the party's candidate from Dewathang Gomdar constituency in Samdrup Jongkhar. He holds a Bachelor of Arts in English from the Delhi University in India. Before joining the party, he served in the Royal Bhutan Police. He also worked as the Thrompen for Samdrup Jongkhar until 2021. Likewise, Tshering Lhendup is the party's candidate for the Panbang constituency in Zhemgang. The 35-year-old holds a Bachelor of Science in Computer Science from Sherubtse College. Prior to joining politics, he served as a contract teacher for a year and has been living in his village doing business and farming. For Devika Pradhan, this is Sonam Yuden for BBS News. A reminder of our top stories. Over 60% of vulnerable animals vaccinated against lumpy skin disease. Farmers face difficulties in selling potatoes amid low price. And Khesar Gyalpo University conducts simulation training to enhance patient safety. In weather forecast from the National Center for Hydrology and Meteorology, partly cloudy weather with isolated light rain is expected over the country during the next 3 days. Thunderstorms with lightning are likely over isolated places of the country during the same period. And that's all from the newsroom. Stay informed with the news updates on our website, bbs.bt, and social media accounts. Thank you for joining us. Take care and goodbye. the Department of Environment and Climate Change, Ministry of Energy and Natural Resources notifies the general public to dispose of your waste only in the waste drop-off designated areas identified by the local government authorities. Please refrain from disposing any kind of waste, including after offering, into the water bodies, as it will lead to irreversible consequences to the environment and human health. The disposal of the waste directly into the environment other than at the designated places will be in contravention with the Waste Prevention and Management Regulation 2012. The department requests the general public to refrain from committing such acts, and if found, serious actions will be taken as per the relevant environmental laws. They solicit cooperation from general public to protect our environment and stay zero waste at all times. Make my waste my responsibility and truly live Bhutanese core values. The Dzongkhag administration in Paro informs that they are relocating Pangbisa landfill to new landfill at Jijikha sanitary landfill in Shaba Gewog from 21st of September 2023 onwards. Additionally, the waste segregation at source as dry from wet shall be enforced. Therefore, the Paro Dzongkhag administration requests business firms, institutions and schools and offices to extend full cooperation in sustaining Paro as clean and green. Non-compliance shall be dealt in accordance with Waste Prevention and Management Act 2009, Waste Prevention and Management Regulation 2012 and Regulation 2016. Your waste, your responsibility. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2024 shall begin from the 1st of October till the 31st of December 2023. Therefore, all the individuals concerned are requested to pay the above premium to their respective gewog or thromdes within the stipulated time frame without fail. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tibet Tours last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅིག་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. Be with Channel 3, learn something. Kuzuzangpo and welcome to our weekly news magazine program, Bhutan This Week. I'm Kipchu. These are our top stories from the past 7 days. Lingkana Palace announces the birth of a royal baby girl. His Majesty the King confers a red scarf and grants promotion to RBA, RBP and RBG officers. It gives us immense joy to once again inform the nation that a healthy baby girl has been born to Their Majesties, the Druk Gyalpo and Gyaltsuen. The princess was born last Saturday, coinciding with the 25th day of the 7th month of the female water rabbit year in Lingkana Palace, Thimphu. The newborn princess is the third child and first daughter of Their Majesties. Their Majesties have thanked the medical team of dedicated doctors and nurses and Zhung Trakshak for all the prayers conducted and to everyone for their well wishes. BBS joins the nation in offering Tashi Delek to Their Majesties and all Bhutanese on this happy occasion. Following the news of the birth of our royal baby girl, His Holiness the Je Khenpo, the Prime Minister, along with other ministers and senior government officials, offered prayers and butter lamps to celebrate the occasion at the Queenry of Tashichhodzong on Saturday afternoon. Similar prayers and butter lamps are being offered across the country to celebrate and mark the auspicious royal childbirth. His Holiness the Je Khenpo administered the public empowerment of Buddha Amitabha at Tashichhodzong in Thimphu on Monday. According to the Central Monastic Body, this is the first time that the empowerment is being bestowed by His Holiness. The blessing was administered following the conclusion of the 3-day nationwide Kurim held to honor the birth of Her Royal Highness the Princess. The ceremony was attended by thousands of devotees. At the ceremony, His Holiness the Je Khenpo donated 10 million ngultrum as fund for the improvement of the facilities for the monks living in retirement up to the age of 65. His Holiness also granted a kasho to hand over the Foothill Medicinal Recreational Park in Sarpang to Gelephu Thromde. The 5-acre land was offered to His Holiness by an elderly couple. The government provided 60 million ngultrum to develop the park. ང་བཅས་ར་གྲྭ་ས་ནང་ལུ་ཏེ་ད་རྒན་རྒས་ཆ་ཁྱབ་ཏེ་ལོ་རྒས་པའི་སྒང་ལས་ཏེ་བདག་འཛིན་འཐབ་མི་མིན་ནུག་བལྟ་མི་མིན་ནུག། དེ་གི་མཐུན་རྐྱེན་འདི་ཐེབས་ཅིག་སྦེ་ར་ཏེ་གྲྭ་ས་གིས་ཆ་རོགས་མཛད་དགོ་པས་ཟེར་ཏེ་ཨ་ནི་གི་མ་རྩ་བཞི། Since the elderly monks do not have anyone looking after them, His Holiness granted a fund for their well-being. རྒན་རྒས་ཚུ་གི་དོན་ལུ་མ་དངུལ་གཞི་བཙུགས་ཏེ་འབུམ་100་ཅིག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་སྒང་དགེ་ལེགས་ཕུག་ལུ་ཏེ་ཁོང་རྒན་རྒས་གཉིས་འབད་མི་ཅིག་གིས་ཏེ་ཁོང་ར་སྲོག་རྩ་སྒྲིབ་སྦྱང་སྦེ་སྐྱབས་རྗེ་རྡོ་རྗེ་འཆང་ Similarly, the 5-acre land that was offered by an elderly couple to His Holiness was developed into a medicinal garden for the benefit of all Bhutanese. Though the country has many doctors and experts, traditional medicine can supplement the efforts made by the health professionals. Therefore, with the help and support rendered by the government, His Holiness has gifted the medicinal garden to the Gelephu Thromde. མར་ལུ་ཏེ་སྨན་གྱི་ལྡུམ་ར་ཅིག་བཟོ་སྦེ་སྦེ་ཡོད་མི་འདི་ཏེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་ཏེ་སྦེ་གནང་ཡི་ཟེར་ཞུ་ནི་ལགས། His Majesty the King conferred a red scarf to Karma Yonten and granted promotions to 17 officers from the RBA, RBP and RBG on Tuesday. His Majesty also granted Dhar to the Gup of Nahi Gewog and appointed a new Zimpen Homa. Dasho Karma Yonten is the head of the Office of Performance Management at His Majesty's Secretariat. Prior to his current appointment, he was the CEO of Druk Holding and Investments. His Majesty the King, as the Supreme Commander-in-Chief of the Armed Forces, granted promotions to 10 officers of the Royal Bhutan Army, one officer of the Royal Bodyguards, and six officers of the Royal Bhutan Police. The officers were promoted from the rank of Lieutenant Colonel to the rank of Colonel. Kaka, who was serving as the Chief Administrative Officer of His Majesty's Secretariat, was appointed Zimpen Woma. Prior to his deputation to His Majesty's Secretariat, he was working as Deputy Chief Planning Officer at the Gross National Happiness Commission. Kinley Gyalsey, the newly elected Gup of Nahi Gewog in Wangdue Phodrang, received Dhar from His Majesty the King at the Tashichhoedzo today. Kinley Gyalsey was elected Gup of Nahi Gewog in a by-election conducted on July 17 this year to fill a post vacated by the resignation of the incumbent Gup. In recognition of the importance of local government for the welfare of the people, His Majesty the King personally grants Dhar to Gups. Kipchu, BBS News. Cervical cancer is a preventable cancer. However, cervical cancer is the most frequent cancer among women in the country. In a collective effort to eliminate cervical cancer by 2030, a two-day international cancer symposium was held in the capital recently. Her Majesty the Queen Mother Tshering Pem Wangchuck graced the inaugural session last Sunday. Addressing the gathering, Her Majesty the Queen Mother said that cervical cancer is a preventable disease. Her Majesty added that there should be a collective determination to ensure women live free of cervical cancer. In Bhutan, cervical cancer ranks as the fourth leading cause of death among women aged 15 to 44. The story is not different globally. According to the United Nations Fund for Population Activities, about 350,000 women died globally from cervical cancer in 2020. The annual number of new cervical cancer cases is projected to reach around 700,000 by 2030. As a response to these concerns, Bhutan made a commitment to eliminate cervical cancer by 2030, 4 years ago. To meet the commitment, the country adopted comprehensive strategies such as nationwide screening initiatives, HPV vaccinations, and treatment follow-ups. This is historic because it was also during this period in 2020, Bhutan introduced HPV vaccine for boys. So adopting a gender neutral approach to vaccination. Bhutan already have 97% coverage of HPV vaccine for boys and girls, so which is probably one of the highest. We are the only middle income country in the world where we have introduced HPV vaccines for boys as well. To achieve the goal of eliminating cervical cancer, the International Cancer Symposium brought together experts, healthcare professionals, policymakers, researchers, community leaders, and patients. This is a disease that no woman should suffer and that not a single woman should die of. You know, so that is our commitment. And by 2030, we are very serious. We will achieve this, and we will invite every year such symposium and more representation from the international world now to see how we can collectively work towards it. The symposium highlighted the need for every individual to work together in achieving this goal, since it is not just women's disease. We have to educate our people. not just women. The women gets the disease, but men are equally involved. We are partners in this. And therefore, I think together we must look at how we can prevent this disease. Bhutan's journey in combating cervical cancer and the ongoing efforts to eliminate the disease in 2030. At the symposium, Her Majesty the Queen Mother launched a book titled Bhutan's Journey Towards Elimination of Cervical Cancer. The book highlights Bhutan's progress in its battle to eliminate cervical cancer. With additional information from Singye Dema, Devika Pradhan for BBS News. The Attorney General Lungten Topjor has been removed from office with immediate effect. According to a news release from the Prime Minister's office, the decision was based on the findings and recommendations of an independent committee constituted according to the Office of the Attorney General Act. The independent committee formed on 23rd of August to determine the involvement of the Attorney General in a drug-related case and subsequent reversal of judgment at High Court Bench 1. The report was submitted to Prime Minister Dr. Lotay Tshering last Friday. According to the Prime Minister, institutions like the OAG are the bodies that serve as pillars of justice entrusted to safeguard the rule of law and uphold the rights of the citizens. The news release further quoted the Prime Minister saying, "Any compromise on integrity undermines the noble purpose and therefore leaves no room for consideration." To enhance the well-being and financial security of Bhutanese workers employed in the Middle East, the Department of Employment and Entrepreneurship is taking various steps. One of the measures is to revise the minimum basic salary threshold for Bhutanese who will be recruited through the Overseas Employment Program in the Middle East from next year. The revision will increase the basic salary threshold to 40,000 ngultrum. However, this does not mean a pay hike for the Bhutanese workers currently working in the Middle East. This decision marks a raise from the previous minimum basic salary threshold of 30,000 ngultrum, which has been in effect since its revision in 2018. The move comes as a response to findings from the department's Monitoring Survey Report 2023 and feedback received from overseas employees. The department also said that the decision was made because of the global inflationary pressures witnessed in the aftermath of COVID-19 pandemic, which has affected the cost of living in various parts of the world, including the Middle Eastern countries. The Department of Employment and Entrepreneurship said that they communicated this directive to registered Bhutanese overseas employment agents, emphasizing the importance of ensuring the employers in the Middle Eastern countries to adhere to this revised salary threshold for Bhutanese workers. They said that the new minimum basic salary threshold will apply exclusively to vacancies received for employment in the Middle Eastern countries from January next year. The aim is to provide greater financial security and job satisfaction to Bhutanese citizens working abroad. According to data compiled by the department, nearly 7,000 Bhutanese overseas workers have been engaged in various occupations across the Middle Eastern countries until the fiscal year 2022-2023. Presently, approximately 2,500 Bhutanese workers are actively employed in countries such as Kuwait, Qatar, UAE, and Oman. Karma Samten Wangda for BBS News. The project Dantak will outsource most of its projects to Bhutanese contractors for a period of 1 year. A memorandum of understanding was signed between the Construction Association of Bhutan and the project Dantak last Saturday. The president of the association said the MOU will help increase chances for small contractors to get more projects. The MOU will allow Bhutanese contractors to execute infrastructure projects under Project Dantak in Bhutan. The MOU also establishes a proper framework to execute projects under Project Dantak. It also aims to facilitate mutual advantage in knowledge transfer, ensure adherence to standardized procedures, enhance occupational health and safety measures, and promote timely and quality execution of projects. As per the MOU, the contractors will now, whether we are in the small category, medium or large, will be given the preference, and Dantak has agreed to outsource most of their project works to Bhutanese contractors. And this, at this time of our economy, where we really need an uplift, is like a breath of fresh air for the contractors. Today, Bhutan has more than 3,000 contractors. Contractors BBS talked to say the MOU presents more project opportunities for them. ད་ལྟོ་ཚུན་ཚོད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ལམ་ So far, about 90% of road widening and renovation works were done by Dantak. If we start implementing as per what was signed in the MOU, contractors will also get Dantak project and not only rely on government projects. We will not face problem of not having work. ཏེ་ང་བཅས་ཨ་ནི་དན་ཏག་ལས་འགུལ་ཁ་ཐུག་ལས་ང་བཅས་ལུ་ལཱ་ཏེ་ཤོ་མཉམ་སྦེ་བགོ་བཤའ་རྐྱབ་གནང་ནི་ཨིན་པས། ང་བཅས་འབྲུག་གཞུང་གིས་ཧེ་མ་ལས་ར་ང་བཅས་ལུ་གནམ་མེད་ས་མེད་ཁག་འབག་འདི་ The Bhutanese government do give us work, but there are too many contractors, which is why the work available is insufficient. Now Dantak will give us this opportunity to work. ཁག་འབག་འདི་ཚུ་ལུ་གོ་སྐབས་གནང་ནི་མེད་པ་ལགས་ལཱ་འདི་ཚུ། Project Dantak has agreed to outsource even small works like maintenance or construction of works that are small in magnitude and in terms of amount, they have agreed to outsource these works. So our chances as contractors for small contractors have increased manifold for them to acquire works. As per the MOU, the agreement will be in effect for a year unless it is terminated by mutual agreement. The association also hosted the fifth Bhutan Construction Expo starting yesterday. 96 exhibitors comprising manufacturers, distributors and suppliers are showcasing their products. Samten Dolkar, BBS News. Drawing inspiration from the country's rich biodiversity, local textile designers and weavers will be producing Bhutanese textiles with designs of birds, butterflies and other animal species and plants that are native to Bhutan. It is a part of a larger project inspired by birds and butterflies of Bhutan that intends to showcase Bhutanese textiles in a unique way. The textiles will be put on display at a grand fashion show in Thimphu later this year. Towards this end, the designers and weavers from the East attended a 10-day training at Khoma in Lhuentse, which ended recently. It is for the first time that these local weavers in the East are weaving textiles inspired purely by Bhutanese wildlife and plant species. Collaborating with the designers, their designs include intricate patterns of the national butterfly, Ludlow's Bhutan swallowtail, elephant, and other animals and plants, including some of the endangered species. And they are weaving the textiles using natural dye made using locally available materials. Natural dye སླབ་མི་འདི་ཚུ་ཏེ་ཧ་ཅང་ I have only heard about natural dyeing and I have never tried it. This is a new experience for me. There are other weavers in Khoma who are unaware about natural dyeing, and from the things I learned in the training, I will be able to impart what I know. I now know how to incorporate various designs when I weave. I have been weaving for a long time, but earlier we used to buy the dyes. But now we know that we can use the dyes that we find in our village, such as from onion and walnut covers. This will benefit us a lot as we do not have to buy it. ལྟ་བཤལ་པ་འདི་ཚུ་ཏེ་མང་ཤོས་ར་ཁོ་མ་ནང་ལུ་བྱོན་མས་པ་ཁོང་། ཨ་ནི་འབདཝ་ད་ལུ་ཁོང་ལྟ་བཤལ་པ་ཡང་ཤུགས་སྦེ་ར་ང་བཅས་ནཱ་ལུ་ I have seen many tourists come to Khoma, and this will be an opportunity to attract more tourists. When we incorporate designs inspired by the endangered species into our kiras, the tourists will be attracted to our pieces, which might help in marketing. We would not have known how to incorporate those designs in kiras had the designers not taught us. This was a new knowledge for us. ཌི་ཛའིན་གྱི་ཨ་ནི་བཟུམ་སྟོན་བྱིན། ཁོང་གིས་ཏེ་མ་འགྱོ་བ་ཅིན་ང་བཅས་ཏེ་ག་དེ་སྦེ་བཙུགས་ན་ཤེས་མི་ཤེས་ནི་མས། The designers came up with these creative design ideas. As part of the 10-day training, the designers and weavers also participated in a fashion show at Khoma. My collection is called The Metamorphosis. I was initially inspired by the butterflies. I do love butterflies for their colors and also the intricate patterns. And just like the concept itself, I wanted to focus on the stages of changes. So the underlying meaning behind my collection will be the butterfly effect. So this is the collection, one of the collection I tried with the weavers in Khoma. And for the motif, this is the inspiration from the butterflies. So my muse is the swallowtail butterflies. Our theme is like Bhutan biodiversity la. So I'm probably working on forest theme la, which includes floral fantasy of Bhutan. Since I'm working on biodiversity, which is forest, I have included my designs in green fabric, which is base. So I have included Sanghi Shamu and cypress, willow tree. The project is a collaboration between the Royal Textile Academy and the Department of Tourism. Global Environment Facilities Eco-Tourism Project of the Department of Tourism is funding the project. Following the training, the Inspired by Birds and Butterflies of Bhutan project is now preparing for the upcoming fashion show in November, which will be held at the Royal Textile Academy. It will feature a range of garments and textiles for both locals and tourists to enjoy. This is Deki Lhazom for BBS News. And that is all we have in this week's edition of Bhutan This Week. Until next time, this is Kipchu saying goodbye. The Department of Environment and Climate Change, Ministry of Energy and Natural Resources notifies the general public to dispose of your waste only in the waste drop-off designated areas identified by the local government authorities. Please refrain from disposing any kind of waste, including after offering, into the water bodies, as it will lead to irreversible consequences to the environment and human health. The disposal of the waste directly into the environment other than at the designated places will be in contravention with the Waste Prevention and Management Regulation 2012. The department requests the general public to refrain from committing such acts, and if found, serious actions will be taken as per the relevant environmental laws. They solicit cooperation from general public to protect our environment and stay zero waste at all times. Make my waste my responsibility and truly live Bhutanese core values. The Dzongkhag administration in Paro informs that they are relocating Pangbisa landfill to new landfill at Jijikha sanitary landfill in Shaba Gewog from 21st of September 2023 onwards. Additionally, the waste segregation at source as dry from wet shall be enforced. Therefore, the Paro Dzongkhag administration requests business firms, institutions and schools and offices to extend full cooperation in sustaining Paro as clean and green. Non-compliance shall be dealt in accordance with Waste Prevention and Management Act 2009, Waste Prevention and Management Regulation 2012 and Regulation 2016. Your waste, your responsibility. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2024 shall begin from the 1st of October till the 31st of December 2023. Therefore, all the individuals concerned are requested to pay the above premium to their respective gewog or thromdes within the stipulated time frame without fail. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅིག་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. BBS Channel 3, learn something. ཚེ་རིང་།